ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་རྒྱལ་སྤྱི་ནང་ལུ་ལྟ་བཤལ་པའི་ས་གོ་ཡུལ་འདི་དེ་ཅིག་སྦེ་བརྩི་མི་འདི་ཡང་ཉེན་ཁ་ཡོདཔ་ཨིན་མས། ཏེ་ལྟ་བཤལ་དང་འབྲེལ་བའི་སྲིད་བྱུས་ཚུ་འཕྲལ་འཕྲལ་ར་སོང་མི་འདི་གིས་རྒྱལ་ཁབ་ནང་ལྟ་བཤལ་པའི་འོང་ནི་དང་འདོད་བསྐྱེད་མི་འདི་ཡང་མར་བབས་སོང་ཡོདཔ་ཨིན་མས། ཏེ་འབྲུག་གི་ལྟ་བཤལ་ལས་སྡེ་ཚོགས་པ་དང་འཁྲིལ་བ་ཅིན་ཏེ་ཕྱི་རྒྱལ་གྱི་ལྟ་བཤལ་ལས་སྡེ་ཚུ་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་གི་བློ་འདོད་མི་བསྐྱེད་པས་ཟེར་ཨིན་མས། ན་ཧིང་སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་ཞིནམ་ལས་ལྟ་བཤལཔ་ཚུ་ཡང་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་ཚུར་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ལྟ་བཤལཔ་ཚུ་འབྲུག་ལུ་འོང་ནི་གི་ལས་འགུལ་འདི་ཟླཝ་དྲུག་དང་ལ་ལུ་ཅིག་གིས་ལོ་གཉིས་དེ་ཅིག་གི་ཧེ་མ་ལས་བརྩམ་དོ་ཡོདཔ་ལས་སྲིད་བྱུས་ཚུ་འཕྲལ་འཕྲལ་ར་སོང་མི་འདི་གིས་ལྟ་བཤལཔ་ཚུ་ཡང་སྤྲོ་བ་ཞན་བཅུག་སྟེ་འདུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་ལྟ་བཤལ་ལས་སྡེ་10་ལྷགཔ་ཅིག་ལུ་དྲི་དཔྱད་འབད་བའི་སྐབས་བསམ་འཆར་ཚུ་ཅོག་འཐདཔ་སྦེ་བཤད་དེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་འཐོན་མ་བཏུབ་པའི་ཁར་འབྲུག་གི་ལྟ་བཤལ་ལས་སྡེ་ཚོགས་པ་ལུ་ཁ་སླབ་དགོཔ་སྦེ་བཤད་ཅི། ང་བཅས་ཀྱི་སྲིད་བྱུས་ནང་འགྱུར་བཅོས་ལེ་ཤ་འབད་དོ་ཡོདཔ་ལས་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་ཡང་བློ་གཏད་མ་ཚུགསཔ་སྦེ་འགྱོ་ནུག། དེ་འབདཝ་ལས་ལས་སྡེ་ལ་ལུ་ཅིག་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་ཡང་བཀོ་བཞག་ནུག། ཁོང་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལས་རིམ་གྱི་སྐོར་ལས་ཁོང་རའི་ཡོངས་འབྲེལ་ནང་ལས་ར་བཏོན་བཏང་ད་ནུག། ཁོང་གིས་འབད་བ་ཅིན་དང་པ་ར་ང་བཅས་ར་ནཱ་ལུ་བག་ཆགས་བཅུག་ཞིནམ་ལས་ཡུན་རིང་གི་ལྟ་བཤལ་སྲིད་བྱུས་ཅིག་དགོཔ་སྦེ་ཨིན་མས། དེ་མེན་པ་ཅིན་སྲིད་བྱུས་ཚུ་སོར་ཡི་སོར་ཡི་ར་སྡོད་པ་ཅིན་ཚོང་འབྲེལ་འབད་མི་ཚུགས་ཟེར་ཨིན་མས། They cannot sell the trip. ཨིན་རུང་རྒྱལ་ཁབ་ནང་འོང་མི་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་བཟོ་མི་ལས་བརྒྱ་ཆ་50་ཕབ་ཆག་འབད་དེ་ཡོདཔ་ལས་ལྟ་བཤལ་ལས་སྡེ་ཚུ་ཡང་རེ་བ་སྦོམ་སྦེ་བསྐྱེད་དེ་འདུག། འཐུས་ཕབ་ཆག་བྱིན་པའི་སྐོར་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཧེ་མའི་ཟླཝ་ནང་གསལ་བསྒྲགས་འབད་ཡོདཔ་ཨིན། For them to get away from the work for 3 weeks is a big deal. ལྟ་བཤལཔ་ཚུ་ནཱ་ལུ་འོངམ་ད་ལཱ་འགོ་ཚུ་ལེགས་ཤོམ་སྦེ་ར་བརྩམས་ཏེ་འོངམ་ཨིན་མས། དེ་འབདཝ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱ་ཆ་50་ཕབ་སྟེ་བྱིན་མི་དེ་གིས་སང་ཕོད་ལས་འགོ་བཙུགས་ཏེ་ཁྱད་པར་སྦོམ་བཟོ་འོང་། ང་བཅས་ཡང་གནས་སྟངས་ཚུ་ལེགས་ཤོམ་འགྱོ་བའི་རེ་བ་བསྐྱེད་དོ། Definitely, autumn will have a, we are hoping for the better turn up. ལྟ་བཤལ་ལས་སྡེ་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་འཐུས་བརྒྱ་ཆ་50་ཕབ་ཆག་འབད་བའི་ཤུལ་ཁོང་ལུ་དྲི་དཔྱད་འབད་མི་ཡང་ཡར་སེང་འགྱོ་སྟེ་ཡོད་ཟེར་བཤད་ཅི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་སྤྱི་ལོ་2027གྱི་ནང་འཁོད་ལྟ་བཤལཔ་འོང་མི་གི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་གུ་བསྐྱལ་ཚུགས་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་སྲིད་བྱུས་ཚུ་འཕྲལ་འཕྲལ་ར་བསྒྱུར་བཅོས་འབད་མི་དེ་འོས་འབབ་ལྡན་ཏོག་ཏོ་མེད་རུང་དེ་ཚུ་ལྟ་བཤལ་ལས་སྡེ་ཚུ་ལས་བསམ་ལན་ཐོབ་མི་དང་འཁྲིལ་ཏེ་བསྒྱུར་བཅོས་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ཁྲོམ་ཁ་ནང་སེམས་ཅན་ག་ལྷོད་སྦེ་བཏང་བཞག་མི་ཚུ་གིས་སྟབས་མ་བདེ་ཁག་ཁ་བཟོ་དོ་ཡོདཔ་ཨིན་མས། ཏེ་ཁྲིམས་ལུགས་ཚུ་དམ་དམ་སྦེ་ལྷོད་དེ་འབད་རུང་ཁོ་ར་ཐང་ཁྲོམ་ཁ་རྟ་དང་ནོར་བདག་མེད་སྦེ་བཞག་མི་ཚུ་གིས་ཁྲོམ་ཁ་ལུ་རྫས་ཆས་ལཱ་འབད་ཡོད་མི་ཚུ་མེདཔ་བཏང་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ན་ཧིང་ལས་ནོར་སེམས་ཅན་བདག་མེད་སྦེ་བཏང་མི་གི་ཇོ་བདག་ཚུ་ལུ་ཉིན་ལྟར་གྱི་ཉེས་བྱ་ཚུ་བཀལ་ནི་སྦེ་ཐག་བཅད་དེ་ཡོདཔ་ཨིན། ད་རེས་ནངས་པ་སྤུ་ན་ཁ་རྫོང་གི་ས་གོ་ནང་ལུ་ཉིནམ་ཨ་རྟག་ར་རྟ་དང་ནོར་ཚུ་འཁྱམས་སྡོད་དོ་ཡོདཔ་ཨིན་མས། ཏེ་སེམས་ཅན་དེ་ཚུ་ཡང་རེ་རེ་གཉིས་གཉིས་སྦེ་མེན་པར་ལེ་ཤ་སྦེ་ར་འོང་དོ་ཡོདཔ་ཨིན་མས། རྟ་དང་ནོར་ཚུ་བཀག་ནི་གི་དོན་ལས་ར་བ་བསྒོར་ཏེ་མེདཔ་ལས་སེམས་ཅན་ཚུ་ག་མནོ་ས་ལས་ཕར་འཁྱམས་ཏེ་མེ་ཏོག་དང་ཤིང་ཚུ་ཟཝ་མ་ཚད་ཨ་ཝ་ཡང་ལེ་ཤ་བཏང་བཞག་དོ་ཡོདཔ་ཨིན་མས། དེ་འབདཝ་ལས་སེམས་ཅན་ཚུ་བདའ་བཏང་ནི་དང་ས་གོ་གཙང་ཏོག་ཏོ་སྦེ་བཞག་ནི་དེ་ལཱ་ཁག་ཅིག་སྦེ་ཐོན་ཏེ་འདུག། འགོ་དཔོན་ཚུ་གིས་སླབ་མིའི་ནང་རྫོང་གི་སྲུང་སྐྱོབ་ཚུ་གིས་སེམས་ཅན་ཚུ་འཕྲལ་འཕྲལ་ར་བདའ་བཏང་དོ་ཡོད་རུང་ལོག་ཅི་ར་འཛུལ་འོང་མས་ཟེར་བཤད་ཅི། ཏེ་ང་བཅས་ར་གི་རྫོང་གཞིས་འདི་གནམ་མེད་ས་མེད་བྱིན་རླབས་ཅན་ཅིག་ཨིནམ་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་ས་གཟིགས་ས་ཨིན་མས། དང་པ་དང་པ་བཟུམ་ད་ལུ་ཏེ་སེམས་ཅན་འདི་ཚུ་གིས་ཏེ་གཙང་སྦྲ་འཕྲོད་བསྟེན་ལུ་གནམ་མེད་ས་མེད་གནོད་པ་སྦོམ་ཐོན་ཡི་ལགས། ད་ང་བཅས་ཁོང་གིས་ཏེ་ད་ནོར་སེམས་ཅན་གྱིས་བཏང་སྟེ་ཡོད་མི་གི་ཆབ་གསང་འདི་ཚུ་ཏེ་ཆ་ཁྱབ་ཀྱིས་ར་ཏེ་མི་ལོགས་སུ་སྦེ་བཙུགས་ཏེ་གིས་སྦེ་ཨ་ནི་སྦེ་ཏེ་ད་ང་བཅས་ཀྱིས་ལཱ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། རྫོང་གི་ས་གོ་ཕྱགས་བདའ་རྐྱབ་ནི་ནང་ཁྲིམས་སྲུང་འགག་པ་གིས་ཡང་ཆ་རོགས་འབད་དོ་ཡོདཔ་མ་ཚད་རྒེད་འོག་ཡིག་ཚང་ཚུ་གིས་ཡང་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དག་པ་ཅིག་རྫོང་གི་ས་གོ་ནང་ཤི་ཡོདཔ་ལས་དེ་ཚུ་བཀོ་ནི་དེ་ཧེང་སྐལ་ར་ལཱ་ཁག་འདུག་ཟེར་བཤད་ཅི། ཏེ་ང་བཅས་ར་གི་ནཱ་རྫོང་གི་མཐའ་འཁོར་ལས་ཕར་ལུ་ཏེ་ཤིང་དང་མེ་ཏོག་རིགས་རྣམ་པ་སྣ་ཚོགས་བཙུགས་ཡོདཔ་མ་ཚད་ཏེ་མེ་ཏོག་ལ་ལུ་ཅིག་འདི་ཏེ་གནམ་མེད་ས་མེད་གོང་སྦོམ་སྤྲོད་དེ་གིས་སྦེ་བཙུགས་བཙུགས་པའི་གི་ཏེ་མེ་ཏོག་གི་རིགས་ཀྱི་ལེ་ཤ་ཡོད་པའི་ཏེ་ང་བཅས་ཀྱིས་མི་བཙུགས་ཏེ་གིས་སྦེ་ག་དེ་སྦེ་བལྟ་སྟེ་འབད་དེ་འབད་རུང་ཏེ་དེ་ཚུ་ལུ་གདོང་ལེན་གནམ་མེད་ས་མེད་བྱུང་སྟེ་གིས་སྦེ་ར་ཡོད། ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་མ་པ་རོགས་ནཱ་ང་བཅས་ར་སྤུ་ན་ཁ་གི་ཁྲིམས་སྲུང་གི་ཁ་ཐུག་ལས་འདི་ཏེ་དེ་ནང་ལུ་རྒྱབ་སྐྱོར་གནམ་མེད་ས་མེད་སྦོམ་སྦེ་འབད་དེ་ཡོད་ཟེར། དེ་བཟུམ་སྦེ་སེམས་ཅན་ཚུ་འཁོར་ལམ་བདའ་སྟེ་འཁྱམས་སྡོད་དོ་ཡོདཔ་ལས་ཐུག་རྐྱེན་བྱུང་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དེ་ཚུ་རྩིས་ལེན་མི་ག་ཡང་འོང་ནི་མེདཔ་ལས་ཇོ་བདག་ཚུ་འཚོལ་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་8པའི་ནང་རྫོང་ཁག་ཚོགས་འདུ་ཚོགས་པའི་སྐབས་དེ་སྦེ་སེམས་ཅན་བདག་མེད་སྦེ་བཏང་མི་ཇོ་བདག་ཚུ་ལུ་ཉིནམ་རེ་ནང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་སྦེ་ཐག་བཅད་ནུག། ཨིན་རུང་སེམས་ཅན་དེ་ཚུ་རྩིས་ལེན་པར་འོང་མི་མེདཔ་ལས་སེམས་ཅན་བཞག་ས་གི་ས་གོ་ནང་ལུ་སེམས་ཅན་ཤོང་མ་ཤོངམ་སྦེ་ཡོདཔ་ཨིན་མས། མར་ཁུ་རུ་ཁྲོམ་གྱི་ཏེ་ད་ས་ཁོངས་ནང་ལུ་ཏེ་ཁོང་གིས་ནོར་བསྡམས་བཞག་ས་ཅིག་ཡོད་ལགས། ཏེ་དེ་ནང་ལུ་ང་བཅས་ཀྱི་ནོར་དེ་ཚུ་ག་ར་མི་ནང་ལུ་ད་ནོར་རྐྱངམ་ཅིག་མེན་པར་རྟ་ནོར་སེམས་ཅན་སྦེ་ར་ཏེ་ཁོང་སྡེ་ཚན་སྦེ་ར་ཏེ་མི་ནང་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་གིས་མ་ཚད་པར་ད་ལེན་པར་འོང་ནི་ར་མེད་པའི་སྒང་ལས་ཏེ་དེ་ལས་ང་བཅས་ཀྱི་ཡོདཔ་ཅིག་ཏེ་ད་ནོར་སྒྲིག་སེམས་གསུམ་དེ་ཅིག་ཏེ་ཡོདཔ་ཅིག་ང་བཅས་ཡར་དགོན་ཤར་རི་ཁ་ཐུག་ལས་ཏེ་དེ་སྦེ་ར་བསྐྱལ་ཡི་ཟེར་ཞུ་ནི་ལགས། ད་རེས་ཁྲོམ་སྡེའི་ལཱ་འབད་མི་ཚུ་མང་ཤོས་ཅིག་ར་རྟ་དང་ནོར་གྱི་བྱིའུ་ནང་ལུ་གྲལ་ཁར་གཏོགས་སྡོད་པས་ཟེར་ཉིན་ལྟར་གྱི་ཡིག་ཚང་གི་ལཱ་གུ་ཡང་ཐོ་ཕོག་དོ་ཡོདཔ་ཨིན་མས། ནོར་སེམས་ཅན་གྱི་བལྟ་མི་འདི་ལོགས་སུ་སྦེ་ར་དགོཔ་བཟུམ་ཅིག་འདུག་ལགས། མ་པ་སི་ཊཱཕ་གིས་འདི་ལང་ར་མི་ལང་མས་པ་ལགས། མ་པ་ང་བཅས་ཀྱི་ལཱ་འདི་སོ་སོ་རྒྱག་ས་ཨིན་ལགས། ང་བཅས་དཔེར་ན་འཐུང་ཆུ་ལཱ་འབད་དགོ་པས། དེ་ལས་བཙོག་ཆུ་གི་འབད་དགོ་པས། དེ་ལས་ཝེསཊ་གི་དེ་ལས་ཨ་ནི་འབད་དོ་ལགས། རང་སོ་སོའི་འགན་ཁུར་བཀལ་ཏེ་ཡོད་པ་ལགས། གནད་དོན་དེ་གི་ཐད་ལུ་རྫོང་ཁག་བདག་སྐྱོང་ཡང་ལཱ་ཁག་བཏང་དོ་ཡོད་རུང་ཁོང་གི་ཧོངས་ལས་ལམ་ལུགས་དང་འཁྲིལ་ཏེ་དང་པ་ར་སེམས་ཅན་ཚུ་བཟུང་ཞིནམ་ལས་ཇོ་བདག་ལུ་ཉེས་བྱ་བཀལ་ནི་དང་དེ་མེན་པ་ཅིན་སེམས་ཅན་ཚུ་སེམས་ཅན་བཞག་སའི་ས་གོ་ནང་བསྐྱལ་ཞིནམ་ལས་ལེགས་ཤོམ་སྦེ་བདག་འཛིན་འཐབ་ཚུགས་མི་ཚུ་ལུ་བྱིན་ནི་སྦེ་ཨིན་མས། ནོར་སེམས་ཅན་ཚུ་གིས་རྫོང་གི་མཐའམ་བདའ་སྟེ་འཁྱམས་སྡོད་མི་ལས་བརྟེན་ཏེ་གིས་སྦེ་རྫོང་གི་རྩ་བ་ལས་ཕར་ཡོད་པའི་སྣུམ་འཁོར་བཞག་སའི་ས་གོ་ཚུ་ཡང་མང་ཤོས་ཅིག་ར་ཏེ་ནོར་གྱི་ཆབ་གསང་ཚུ་གིས་གང་སྟེ་ཡོདཔ་མ་ཚད་ཏེ་ཆབ་གསང་གི་དྲིམ་གྱིས་གང་སྟེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་བཀོད་མི་ནང་ལུ་ཏེ་གཡུས་ཁ་ལས་ཕར་ཏེ་ད་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཁོང་རའི་ནོར་སེམས་ཅན་ཚུ་རྫོང་གི་མཐའ་མ་ལས་ཕར་བཏང་ནི་ལས་འཛེམ་དགོ་པའི་སྐོར་ལས་ཁྱབ་བསྒྲགས་འདི་ཚུ་གྱངས་ཁ་ཡང་མེད་པར་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཏེ་ནོར་སེམས་ཅན་ཚུ་ཏེ་ནཱ་ལས་ཕར་འཁྱམས་སྡོད་པའི་གི་དཀའ་ངལ་འདི་ཐོནམ་ཐོན་ས་ར་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་རྒེད་འོག་གི་མི་སེར་ཚུ་གི་དོན་ལས་ཨེ་མ་ཨུར་ཀ་བང་ལ་ཟེར་མི་འདི་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་གོང་ལེགས་ཤོམ་ཅིག་ཐོབ་མི་ཚུགས་དོ་ཡོདཔ་ལས་ཏེ་མི་སེར་ཚུ་ཚ་གྱང་ལངས་ཏེ་ཡོདཔ་ཨིན་མས། དེ་གུ་མི་སེར་ཚུ་གིས་སླབ་མི་ནང་འབུཔ་རྐྱབ་མི་དང་ཏེ་གནམ་བཟང་ངན་གྱི་གནས་སྟངས་ཚུ་ལས་བརྟེན་ཏེ་ཨེ་མ་གི་ཐོན་ཤུགས་ཡང་མར་བབས་སོང་ཡི་ཟེར་བཤད་ཅི། འབུམ་སྡེ་གླིང་རྒེད་འོག་བེ་ཙ་མང་གཡུས་ཚན་ནང་ལུ་མི་སེར་ལ་ལུ་ཅིག་གིས་དབྱེ་མ་ཚུགས་ད་རེས་ལྟོ་རནམ་ཅིག་ཨིན་རུང་གཞན་མི་ཚུ་བཙོང་ནི་ཡང་འགོ་བཙུགས་ཏེ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཧང་སྟོང་མ་གནམ་གཤིས་འགྱུར་འགྱོ་མི་དེ་གིས་དབྱེ་མ་ཚུ་མེདཔ་བཏང་ད་ཡི་ཟེར་བཤད་ཅི། ས་གི་བཅུད་འདི་ཚུ་མ་ཉམས་ཨིན་ན་མ་ཤེས་ཏེ་ལགས། ཤིང་འདི་ཚུ་ཡང་ཨ་ཙི་མ་ཉམས་སོ་སྦེ་འོང་མས་ལགས། ཧེ་མ་འདི་ཨ་ཙི་ཤིང་ཡང་སྦོམ་སྦེ་འོང་མས་ཟེར་ཞུ་དོ་ལགས། མ་ཤེས་ལགས། ད་ལྟོ་འདི་ཧེ་མ་འདི་བཙོང་ར་མ་བཙོང་ཟེར་ཞུ་དོ་ལགས། ད་ལྟོ་འདི་སྐད་ཅིག་ཅིག་ར་མ་བཙོང་ལགས། ཨ་ནི་ཉིམ་ཤརཝ་ད་ལུ་འདི་ཉིམ་གནམ་མེད་ས་མེད་ཤུགས་རྐྱབ། དེ་ལས་འདི་ཆརཔ་རྐྱབ་ད་ལུ་འདི་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་སྦེ་དེ་ལས་འདི་ཨ་ནི་སྦེ་ཨིན་པས་ལགས། ཨ་ནི་སྦེ་ཤུགས་མེད་ཟེར་ཞུ་ནི་ལགས། ཏེ་ད་རིས་འདི་མིན་འདུག་ལགས། གནམ་མེད་ས་མེད་ཤུགས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་སྒོ་ངའི་གནམ་མེད་ས་མེད་འདི་མིན་འདུག་ལགས། ན་ཧིང་འདི་ཨ་ནི་ཧ་ལམ་ཅིག་ཐོབ་ཅི་ལགས་སྒོང་འདི། ད་རིས་འདི་མ་ནི་ར་ཨིན་པས་ལགས། སྒོང་ར་ཕར་ར་60ཅིག་ཨིན་པས་ལགས། ཨ་ནི་ཅིག་ལས་མིན་འདུག་ལགས། ན་ཧིང་དང་ཕྱདཔ་ད་ལུ་དུས་ཅི་འདི་ཨ་ཙི་ཅིག་སྒོང་མང་དྲགས་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་སྒོང་གི་ད་དུས་ཅི་འབད་བ་ཅིན་སྒོང་འདི་ད་མིན་འདུག་ལགས། ཨ་ནི་ཤིང་ཨ་ནི་ཧེ་མ་གི་ཤིང་འདི་ཚུ་ག་ར་རིལ་འགྱོ། དེ་ལས་རྡོག་མ་འདི་ཚུ་རིལ་འགྱོ་མས་ལགས། དུས་ཅི་འབད་བ་ཅིན་20,000དང་25,000གི་བར་ན་ལས་བཟོ་མི་སྲིན་ལས་བཟུམ་ཅིག་འདུག་ལགས། ཨ་ནི་ན་ཧིང་གི་འབད་བ་ཅིན་50,000 60དེ་ཅིག་ར་བཟོ་ཡི་ལགས། འབུམ་སྡེ་གླིང་རྒེད་འོག་གི་གཡུས་གཞན་ཁའི་མི་སེར་ཚུ་གིས་གཡེར་མ་འདི་ཟླཝ་དག་པ་ཅིག་གི་ཧེ་མ་ལས་བཙོང་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨུར་ཀ་བང་ག་ལ་གཡེར་མ་ཀེ་ཇི་གང་ལུ་དངུལ་ཀྲམ་50ལས་80གི་བར་ན་སྦེ་བཙོང་དོ་ཡོདཔ་ད་ན་ཧིང་འབད་བ་ཅིན་གཡེར་མ་ཀེ་ཇི་གང་ལུ་དངུལ་ཀྲམ་60ལས་150གི་བར་ན་ཐོབ་ཡོདཔ་ཨིན་མས། མི་སེར་ཚུ་གིས་གཡེར་མ་འདི་ཡང་སྦོ་ལོགས་ཁའི་ཁྲོམ་དང་རྫོང་ཁག་གི་ཁྲོམ་ཁ་ལུ་བཙོངམ་ཨིན་མས། དེ་ལས་ལྷག་ལུས་མི་ཚུ་སྐམ་ཞིནམ་ལས་གཡེར་རྫས་བཟོ་དོ་ཡོདཔ་ཨིན་མས། ཏེ་གཡང་རྩེ་རྒེད་འོག་གི་མི་སེར་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་སྦེ་འདུག། འབུམ་སྡེ་གླིང་གི་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོགཔ་གིས་སླབ་མིའི་ནང་ཧང་སྟོང་མ་གནམ་གཤིས་འགྱུར་མི་དེ་གིས་ཅི་ལི་པོཊ་བོ་རརསི་དང་ཨར་མི་ཝོརམསི་ལ་སོགས་པའི་གི་འབུཔ་ཚུ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་དེ་གིས་སླབ་མིའི་ནང་ཁོང་གིས་འབུཔ་སྨན་ཚུ་བཀྲམ་ཡོདཔ་མ་ཚད་མི་སེར་ཚུ་གཡེར་མ་ཤིང་འཛིན་སྐྱོང་འབད་ནི་གི་སྦྱོང་བརྡར་ཡང་བྱིན་ཏེ་ཡོད་ཟེར་བཤད་ཅི། ན་ཧིང་འབུམ་སྡེ་གླིང་རྒེད་འོག་གིས་ཨུར་ཀ་བང་ག་ལ་གི་གཡེར་མ་མེ་ཊིག་ཊོན་2800བཏོན་ཡོདཔ་ད་དུས་ཅི་མེ་ཊིག་ཊོན་2300དེ་ཅིག་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབུམ་སྡེ་གླིང་ལུ་མི་སེར་300དེ་ཅིག་གིས་ས་ཆ་ཨེ་ཀར་230དེ་ཅིག་ནང་ཨུར་ཀ་བང་ག་ལ་གི་ལཱ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་ཨིན་པའི་ཁར་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་17གཟའ་ཟླཝ་ལུ་དྲོ་པ་ཆུ་ཚོད་8དང་སྐར་མ་49ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལོ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གནམ་གཏོང་ལེན་འབད་ནི་དང་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལོ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9པའི་ཚེས་5ལུའམ་སྤྱི་ཟླ་10པའི་སྤྱི་ཚེས་19ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ ཨེ་ལུ་མི་ནི་ཡམ་པར་ཊི་ཤན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟི་མ་ལས་ཡར་རྗེ་འོང་གཡུས་ཚན་ཚུན་གསར་སྒྲུབ་ཡོད་པའི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་3ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་6གི་རིང་ཨེམ་བི་19170ཌེ་ཊ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀིརིན་པོརོ་ཊེག་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་ཅིག་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་772930072ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་02-338892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2-tier AC སིས་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་བྱ་ནག་རི་བོ་རྩེ་ལྔ་དང་བྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་ དེ་ལས་ཝར་ཀར་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལས་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཁྱུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30་དང་40་གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོང་མི། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲན་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་ཟ་ས་ཟ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བརྩི་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བརྩི་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ ད་རེས་ཟ་མི་གི་ཤིང་གི་དར་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནེ་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ ཉམས་དགའ་ཏོག་ཏོ་སྦེ་འཆམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྐྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྐྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྐྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཆུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབད་བར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་དཀར་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་དཀར་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་དཀར་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་དཀར་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་དཀར་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཅིག་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ཨ་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་དཀར་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་དཀར་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་དཀར་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་དཀར་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་དཀར་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོ་གི་ཏེ་ གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གིས་ཐོག་ནང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱིས་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9པའི་ཚེས་5ལུའམ་ཕྱི་ཟླ་10པའི་སྤྱི་ཚེས་19ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟི་མ་ལས་ཡར་རྒྱས་འོང་གཡུས་ཚན་ཚུན་གཙག་དྲུབ་ཡོད་པའི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་3ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་6གི་རིང་ཨེམ་བི་19170ཌེ་ཊ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀི་རིན་པོ་རོ་ཊེག་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་གཞི་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.btགི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་77293072ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF་སིས་ཊམ་དང་VHF Motorola Repeater Equipment དེ་ལས་2 Tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་101,085སྦེ་ལྷ་ས་ལུ་གནས་སྐོར་ནི་དང་བྱ་ནག་རི་བོ་རྩེ་ལྔ་དང་བྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་རྒྱལ་སྤྱི་ནང་ལྟ་བཤལ་པའི་གི་ས་གོ་ཡུལ་ལྡན་ཏེ་ཅིག་སྦེ་བརྩི་མི་འདི་ཡང་ཉེན་ཁ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་རྒྱལ་སྤྱི་ནང་ ལྟ་བཤལ་པའི་ས་གོ་ཡུལ་དོན་ལྡན་ཅིག་སྦེ་བརྩི་མི་དེ་ཉེན་ཁ་ཡོདཔ་ཨིན་མས། ཏེ་ལྟ་བཤལ་དང་འབྲེལ་བའི་སྲིད་བྱུས་ཚུ་འཕྲལ་འཕྲལ་ར་སོར་མི་དེ་གིས་རྒྱལ་ཁབ་ནང་ལྟ་བཤལ་འབད་འོང་ནི་དང་འདོད་བསྐྱེད་མི་དེ་མར་ཕབ་སོང་ཡོདཔ་ཨིན་མས། ཏེ་འབྲུག་གི་ལྟ་བཤལ་ལས་སྡེ་ཚོགས་པ་དང་འཁྲིལཝ་ད་ཕྱི་རྒྱལ་གྱི་ལྟ་བཤལ་ལས་སྡེ་ཚུ་གིས་འབྲུག་གི་གུ་ལས་ཚོང་བསྒྲགས་འབད་ནི་དེ་བློ་འདོད་མི་བསྐྱེད་པས་ཟེར་ཨིན་མས། ན་ཧིང་སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་ཞིནམ་ལས་ལྟ་བཤལཔ་ཚུ་ཡང་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་ཚུར་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབྲུག་གི་གུ་ལས་ཚོང་བསྒྲགས་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ལྟ་བཤལཔ་ཚུ་འབྲུག་ལུ་འོང་ནི་གི་ལཱ་འགོ་འདི་ཟླཝ་དྲུག་དང་ལ་ལུ་ཅིག་གིས་ལོ་གཉིས་དེ་ཅིག་གི་ཧེ་མ་ལས་བརྩམ་དོ་ཡོདཔ་ལས་སྲིད་བྱུས་ཚུ་འཕྲལ་འཕྲལ་ར་སོར་མི་དེ་གིས་ལྟ་བཤལཔ་ཚུ་ཡང་སྤྲོ་བ་ཞན་བཅུག་སྟེ་འདུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་ལྟ་བཤལ་ལས་སྡེ་10་ལྷགཔ་ཅིག་ལུ་དྲི་དཔྱད་འབད་བའི་སྐབས་བསམ་འཆར་ཚུ་ཅོག་འཐདཔ་སྦེ་བཤད་དེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་འཐོན་མ་བཏུབ་པའི་ཁར་འབྲུག་གི་ལྟ་བཤལ་ལས་སྡེ་ཚོགས་པ་ལུ་ཁ་སླབ་དགོཔ་སྦེ་བཤད་ཅི། Bhutan recently ང་བཅས་ཀྱི་སྲིད་བྱུས་ནང་འགྱུར་བཅོས་ལེ་ཤ་འབད་དོ་ཡོདཔ་ལས་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་ཡང་བློ་གཏད་མ་ཚུགསཔ་སྦེ་འགྱོ་ནུག། དེ་འབདཝ་ལས་ལས་སྡེ་ལ་ལུ་ཅིག་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་ཡང་བཀོ་བཞག་ནུག། ཁོང་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལས་རིམ་གྱི་སྐོར་ལས་ཁོང་རའི་ཡོངས་འབྲེལ་ནང་ལས་ར་བཏོན་བཏང་ད་ནུག། ཁོང་གིས་འབད་བ་ཅིན་དང་པ་ར་ང་བཅས་ར་ནང་ལུ་བག་ཆགས་བཅུག་ཞིནམ་ལས་ཡུན་རིང་གི་ལྟ་བཤལ་སྲིད་བྱུས་ཅིག་དགོཔ་སྦེ་ཨིན་མས། དེ་མེན་པ་ཅིན་སྲིད་བྱུས་ཚུ་སོར་ཡི་སོར་ཡི་ར་སྡོད་པ་ཅིན་ཚོང་འབྲེལ་འབད་མི་ཚུགས་ཟེར་ཨིན་མས། They cannot sell the trip. ཨིན་རུང་རྒྱལ་ཁབ་ནང་འོང་མི་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་བཟོ་མི་ལས་བརྒྱ་ཆ་50་ཕབ་ཆག་འབད་དེ་ཡོདཔ་ལས་ལྟ་བཤལ་ལས་སྡེ་ཚུ་ཡང་རེ་བ་སྦོམ་སྦེ་བསྐྱེད་དེ་འདུག། འཐུས་ཕབ་ཆག་བྱིན་པའི་སྐོར་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཧེ་མའི་ཟླཝ་ནང་གསལ་བསྒྲགས་འབད་ཡོདཔ་ཨིན། For them to get away from the work for 3 weeks is a big deal. ལྟ་བཤལཔ་ཚུ་ནཱ་ལུ་འོངམ་ད་ལཱ་འགོ་ཚུ་ལེགས་ཤོམ་སྦེ་ར་བརྩམས་ཏེ་འོངམ་ཨིན་མས། དེ་འབདཝ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱ་ཆ་50་ཕབ་སྟེ་བྱིན་མི་དེ་གིས་སང་ཕོད་ལས་འགོ་བཙུགས་ཏེ་ཁྱད་པར་སྦོམ་བཟོ་འོང་། ང་བཅས་ཡང་གནས་སྟངས་ཚུ་ལེགས་ཤོམ་འགྱོ་བའི་རེ་བ་བསྐྱེད་དོ། Definitely, autumn will have a, we are hoping for the better turn up. ལྟ་བཤལ་ལས་སྡེ་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་འཐུས་བརྒྱ་ཆ་50་ཕབ་ཆག་འབད་བའི་ཤུལ་ཁོང་ལུ་དྲི་དཔྱད་འབད་མི་ཡང་ཡར་སེང་འགྱོ་སྟེ་ཡོད་ཟེར་བཤད་ཅི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འཁྲིལ་བ་ཅིན་དེ་སྦེ་འགྱུར་བཅོས་འབད་དགོ་མི་དེ་ཡང་སྤྱི་ལོ་2027གྱི་ནང་འཁོད་ལྟ་བཤལཔ་འོང་མི་གི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་གུ་བསྐྱལ་ཚུགས་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་སྲིད་བྱུས་ཚུ་འཕྲལ་འཕྲལ་ར་འགྱུར་བཅོས་འབད་མི་དེ་འོས་འབབ་ལྡན་ཏོག་ཏོ་མེད་རུང་དེ་ཚུ་ལྟ་བཤལ་ལས་སྡེ་ཚུ་ལས་བསམ་ལན་ཐོབ་མི་དང་འཁྲིལ་ཏེ་འགྱུར་བཅོས་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་ཁྲོམ་ཁར་ནོར་སེམས་ཅན་ག་ཧུད་སྦེ་བཞག་མི་ཚུ་གིས་སྟབས་མ་བདེ་ཁག་ཁ་བཟོ་དོ་ཡོདཔ་ཨིན་མས། ཏེ་ཁྲིམས་ལུགས་ཚུ་དམ་དམ་སྦེ་ལྷོད་དེ་འབད་རུང་ཁུ་རུ་ཐང་ཁྲོམ་ཁར་རྟ་དང་ནོར་བདག་མེད་སྦེ་བཞག་མི་ཚུ་གིས་ཁྲོམ་ཁར་རྫས་ཆས་ལཱ་འབད་ཡོད་མི་ཚུ་ཡང་མེདཔ་བཏང་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ན་ཧིང་ལས་ནོར་སེམས་ཅན་བདག་མེད་སྦེ་བཏང་མི་ཇོ་བདག་ཚུ་ལུ་ཉིན་ལྟར་གྱི་ཉེས་བྱ་ཚུ་བཀལ་ནི་སྦེ་ཐག་བཅད་དེ་ཡོདཔ་ཨིན། ད་རེས་ནངས་པ་སྤུ་ན་ཁ་རྫོང་གི་ས་གོ་ནང་ལུ་ཉིནམ་ཨ་རྟག་ར་རྟ་དང་ནོར་ཚུ་འཁྱམས་སྡོད་དོ་ཡོདཔ་ཨིན་མས། ཏེ་སེམས་ཅན་དེ་ཚུ་ཡང་རེ་རེ་གཉིས་གཉིས་སྦེ་མེན་པར་ལེ་ཤ་སྦེ་ར་འོང་དོ་ཡོདཔ་ཨིན་མས། རྟ་དང་ནོར་ཚུ་བཀག་ནི་གི་དོན་ལས་ར་བ་བསྒོར་ཏེ་མེདཔ་ལས་སེམས་ཅན་ཚུ་ག་མནོ་ས་ལས་ཕར་འཁྱམས་ཏེ་མེ་ཏོག་དང་ཤིང་ཚུ་ཟཝ་མ་ཚད་ཨ་ཝ་ཡང་ལེ་ཤ་བཏང་བཞག་དོ་ཡོདཔ་ཨིན་མས། དེ་འབདཝ་ལས་སེམས་ཅན་ཚུ་བདའ་བཏང་ནི་དང་ས་གོ་གཙང་ཏོག་ཏོ་སྦེ་བཞག་ནི་འདི་ལཱ་ཁག་ཅིག་སྦེ་ཐོན་ཏེ་འདུག། འགོ་དཔོན་ཚུ་གིས་སླབ་མིའི་ནང་རྫོང་གི་སྲུང་སྐྱོབ་ཚུ་གིས་སེམས་ཅན་ཚུ་འཕྲལ་འཕྲལ་ར་བདའ་བཏང་དོ་ཡོད་རུང་ལོག་ཅི་ར་འཛུལ་འོངམ་མས་ཟེར་བཤད་ཅི། ཏེ་ང་བཅས་ར་གི་རྫོང་གཞིས་འདི་གནམ་མེད་ས་མེད་བྱིན་རླབས་ཅན་ཅིག་ཨིནམ་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་ས་གཟིགས་ས་ཨིན་མས། དང་པ་དང་པ་བཟུམ་ད་ལུ་ཏེ་སེམས་ཅན་འདི་ཚུ་གིས་ཏེ་གཙང་སྦྲ་འཕྲོད་བསྟེན་ལུ་གནམ་མེད་ས་མེད་གནོད་པ་སྦོམ་ཐོན་ཡི་ལགས། ད་ང་བཅས་ཁོང་གིས་ཏེ་ད་ནོར་སེམས་ཅན་གྱིས་བཏང་སྟེ་ཡོད་མི་གི་ཆབ་གསང་འདི་ཚུ་ཏེ་ཆ་ཁྱབ་ཀྱིས་ར་ཏེ་མི་ལོགས་སུ་སྦེ་བཙུགས་ཏེ་གིས་སྦེ་ཨ་ནི་སྦེ་ཏེ་ད་ང་བཅས་ཀྱིས་ལཱ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། རྫོང་གི་ས་གོ་ཕྱག་བདའ་རྐྱབ་ནི་ནང་ཁྲིམས་སྲུང་འགག་པ་གིས་ཡང་ཆ་རོགས་འབད་དོ་ཡོདཔ་མ་ཚད་རྒེད་འོག་ཡིག་ཚང་ཚུ་གིས་ཡང་ཕྱག་བདའ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དག་པ་ཅིག་རྫོང་གི་ས་གོ་ནང་ཤི་ཡོདཔ་ལས་དེ་ཚུ་བཀོ་ནི་འདི་ཧེང་སྐལ་ར་ལཱ་ཁག་འདུག་ཟེར་བཤད་ཅི། ཏེ་ང་བཅས་ར་གི་ནཱ་རྫོང་གི་མཐའ་འཁོར་ལས་ཕར་ལུ་ཏེ་ཤིང་དང་མེ་ཏོག་རིགས་རྣམ་པ་སྣ་ཚོགས་བཙུགས་ཡོདཔ་མ་ཚད་ཏེ་མེ་ཏོག་ལ་ལུ་ཅིག་འདི་ཏེ་གནམ་མེད་ས་མེད་གོང་སྦོམ་སྤྲོད་དེ་གིས་སྦེ་བཙུགས་བཙུགས་པའི་གི་ཏེ་མེ་ཏོག་གི་རིགས་ཀྱི་ལེ་ཤ་ཡོད་པས། ཏེ་ང་བཅས་ཀྱིས་མི་བཙུགས་ཏེ་གིས་སྦེ་ག་དེ་སྦེ་བལྟ་སྟེ་འབད་དེ་འབད་རུང་ཏེ་འདི་ཚུ་ལུ་གདོང་ལེན་གནམ་མེད་ས་མེད་བྱུང་སྟེ་གིས་སྦེ་ར་ཡོད། ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་མ་པ་རོགས་ནཱ་ང་བཅས་ར་སྤུ་ན་ཁ་གི་ཁྲིམས་སྲུང་གི་ཁ་ཐུག་ལས་འདི་ཏེ་འདི་ནང་ལུ་རྒྱབ་སྐྱོར་གནམ་མེད་ས་མེད་སྦོམ་སྦེ་འབད་དེ་ཡོད་ཟེར། དེ་བཟུམ་སྦེ་སེམས་ཅན་ཚུ་འཁོར་ལམ་བདའ་སྟེ་འཁྱམས་སྡོད་དོ་ཡོདཔ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དེ་ཚུ་རྩིས་ལེན་མི་ག་ཡང་འོང་ནི་མེདཔ་ལས་ཇོ་བདག་ཚུ་འཚོལ་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་8པའི་ནང་རྫོང་ཁག་ཚོགས་འདུ་ཚོགས་པའི་སྐབས་དེ་སྦེ་སེམས་ཅན་བདག་མེད་སྦེ་བཏང་མི་ཇོ་བདག་ཚུ་ལུ་ཉིནམ་རེ་ནང་ཉེས་བྱ་དངུལ་ཀྲམ་1000་རེ་བཀལ་ནི་སྦེ་ཐག་བཅད་ནུག། ཨིན་རུང་སེམས་ཅན་དེ་ཚུ་རྩིས་ལེན་པར་འོང་མི་མེདཔ་ལས་སེམས་ཅན་བཞག་ས་གི་ས་གོ་ནང་ལུ་སེམས་ཅན་ཤོང་མ་ཤོངམ་སྦེ་ཡོདཔ་ཨིན་མས། མར་ཁུ་རུ་ཁྲོམ་གྱི་ཏེ་ད་ས་ཁོངས་ནང་ལུ་ཏེ་ཁོང་གིས་ནོར་བསྡམ་བཞག་ས་ཅིག་ཡོད་ལགས། ཏེ་དེ་ནང་ལུ་ང་བཅས་ཀྱི་ནོར་དེ་ཚུ་ག་ར་མི་ནང་ལུ་ད་ནོར་རྐྱངམ་ཅིག་མེན་པར་རྟ་ནོར་སེམས་ཅན་སྦེ་ར་ཏེ་ཁོང་སྡེ་ཚན་སྦེ་ར་ཏེ་མི་ནང་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་གིས་མ་ཚད་པར་ད་ལེན་པར་འོང་ནི་ར་མེད་པའི་སྒང་ལས་ཏེ་དེ་ལས་ང་བཅས་ཀྱིས་ཡོདཔ་ཅིག་ཏེ་ད་ནོར་འབྲི་སེམས་གསུམ་དེ་ཅིག་ཏེ་ཡོདཔ་ཅིག་ང་བཅས་ཡར་དགོན་ཤར་རི་ཁ་ཐུག་ལས་ཏེ་དེ་སྦེ་ར་བསྐྱལ་ཡི་ཟེར་ཞུ་ནི་ལགས། ད་རེས་ཁྲོམ་སྡེའི་ལཱ་འབད་མི་ཚུ་མང་ཤོས་ཅིག་ར་རྟ་དང་ནོར་གྱི་བྱིའུ་ནང་ལུ་གྲལ་ཁར་གཏོགས་སྡོད་པས་ཟེར་ཉིན་ལྟར་གྱི་ཡིག་ཚང་གི་ལཱ་འགོ་ཡང་ཐོ་ཕོག་དོ་ཡོདཔ་ཨིན་མས། ནོར་སེམས་ཅན་གྱི་བལྟ་མི་འདི་ལོགས་སུ་སྦེ་ར་དགོཔ་བཟུམ་ཅིག་འདུག་ལགས། མ་པ་སི་ཊཱཕ་གིས་འདི་ལང་ར་མི་ལང་མས་པ་ལགས། མ་པ་ང་བཅས་ཀྱི་ལཱ་འདི་སོ་སོ་རྒྱག་ས་ལགས། ང་བཅས་དཔེར་ན་འཐུང་ཆུ་གི་འཐུང་ཆུའི་ལཱ་འབད་དགོ་པས། དེ་ལས་བཙོག་ཆུ་གི་འབད་དགོ་པས། དེ་ལས་ཝེསཊ་གི་དེ་ལས་ཨ་ནི་འབདཝ་ད་ལགས་རང་སོ་སོའི་འགན་ཁུར་བཀལ་ཏེ་ཡོད་པ་ལགས། གནད་དོན་དེ་གི་ཐད་ལུ་རྫོང་ཁག་བདག་སྐྱོང་ཡང་ལཱ་ཁག་བཏང་དོ་ཡོད་རུང་ཁོང་གི་ཧོངས་ལས་ལམ་ལུགས་དང་འཁྲིལ་ཏེ་དང་པ་ར་སེམས་ཅན་ཚུ་བཟུང་ཞིནམ་ལས་ཇོ་བདག་ལུ་ཉེས་བྱ་བཀལ་ནི་དང་དེ་མེན་པ་ཅིན་སེམས་ཅན་ཚུ་སེམས་ཅན་བཞག་སའི་ས་གོ་ནང་བསྐྱལ་ཞིནམ་ལས་ལེགས་ཤོམ་སྦེ་བདག་འཛིན་འཐབ་ཚུགས་མི་ཚུ་ལུ་བྱིན་ནི་སྦེ་ཨིན་མས། ནོར་སེམས་ཅན་ཚུ་གིས་རྫོང་གི་མཐའམ་བདའ་སྟེ་འཁྱམས་སྡོད་མི་ལས་བརྟེན་ཏེ་གིས་སྦེ་རྫོང་གི་རྩ་བ་ལས་ཕར་ཡོད་པའི་སྣུམ་འཁོར་བཞག་སའི་ས་གོ་ཚུ་ཡང་མང་ཤོས་ཅིག་ར་ཏེ་ནོར་གྱི་ཆབ་གསང་ཚུ་གིས་གང་སྟེ་ཡོདཔ་མ་ཚད་ཏེ་ཆབ་གསང་གི་དྲིམ་གྱིས་གང་སྟེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་བཀོད་མི་ནང་ལུ་ཏེ་གཡུས་ཁ་ལས་ཕར་ཏེ་ད་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཁོང་རའི་ནོར་སེམས་ཅན་ཚུ་རྫོང་གི་མཐའ་མ་ལས་ཕར་བཏང་ནི་ལས་འཛེམ་དགོ་པའི་སྐོར་ལས་ཁྱབ་བསྒྲགས་འདི་ཚུ་གྱངས་ཁ་ཡང་མེད་པར་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཏེ་ནོར་སེམས་ཅན་ཚུ་ཏེ་ནཱ་ལས་ཕར་འཁྱམས་སྡོད་པའི་གི་དཀའ་ངལ་འདི་ཐོནམ་ཐོན་ས་ར་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་རེས་བྱ་ལ་ཚུ་རན་དོ་ཡོད་མི་དང་བསྟུན་མི་སེར་ཚུ་ཡང་ཏེ་ཁོང་རའི་ཐོག་ཚུ་མེདཔ་མི་ཐོན་ནི་གི་དོན་ལས་གནམ་གཤིས་གནས་སྟངས་ཚུ་ལྟ་རྟོག་འབད་དགོ་པའི་དྲན་གསོ་འབདཝ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཤུལ་མའི་བདུན་ཕྲག་ནང་གཟའ་མིག་དམར་ལས་སྤེནམ་ཚུན་ཚོད་ཆརཔ་རྐྱབ་ནི་བཟུམ་ཅིག་ཡོད་ཟེར་ཨིན་མས། སྤྱི་ཟླ་10པའི་གི་ཚེས་2ལས་འགོ་བཙུགས་ཏེ་གིས་སྦེ་6ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་གནམ་སྦུབ་སུ་ཅིག་སྦེ་དེ་ལས་ཆརཔ་འདི་ཟམ་ཟིམ་ཟམ་ཟིམ་ཅིག་དེ་འཕྲལ་འཕྲལ་སྐབས་རན་ཏོག་ཏོ་སྦེ་རྐྱབ་ནི་གི་སྔོན་བརྡ་འབདཝ་ཨིན། ཏེ་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གོ་ལ་ལུ་ཅིག་ནང་འབད་བ་ཅིན་གྱི་ཆརཔ་ཨ་ཙི་ཤུགས་ཙམ་ཅིག་སྦེ་ར་རྐྱབ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་དེ་སྦེ་རྐྱབ་དགོ་མི་དོན་དག་འདི་ངོ་མ་ར་ད་ལྟོ་མཱོན་སུན་གྱི་ནམ་དུས་འདི་མ་རྫོགས་ལས་བརྟེན། ཏེ་འདི་མ་ཚད་ཨིན་ཌི་ཡན་ཨོ་ཤཱན་ནང་ལུ་བེ་ཨོཕ་བེང་གཱལ་གྱི་ཁ་ཐུག་ལུ་ལོ་པེ་རེ་ཤར་སིས་ཊེམ་ཅིག་ཡོདཔ་ལས་བརྟེན་འདི་གིས་སྦེ་ཆརཔ་འདི་ཤུགས་རྐྱབ་ནི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན། ཆརཔ་དེ་ཡང་དུས་ཚོད་དང་མ་བསྟུན་པའི་ཆརཔ་ཅིག་སྦེ་སྔོན་བརྡ་འབད་ཡོདཔ་ལས་སོ་ནམ་ལས་ཁུངས་ཀྱིས་སོ་ནམ་གྱི་ལཱ་འབད་མི་ཚུ་ལུ་ཁོང་རའི་བྱ་ལཱ་གི་ལཱ་འགོ་ཚུ་གནམ་གཤིས་སྔོན་བརྡ་དང་འཁྲིལ་ཏེ་སྒྲིག་དགོ་པའི་བརྡ་ལན་འབདཝ་ཨིན་མས། ལས་ཁུངས་ཀྱིས་བཀོད་མི་ནང་མི་སེར་ཚུ་གིས་ཉིན་ལྟར་བཞིན་དུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབྲུག་རྒྱང་བསྒྲགས་བརྒྱུད་དེ་སྦེ་བྱིན་མི་ཉིནམ་གསུམ་གྱི་གནམ་གཤིས་སྔོན་བརྡ་དེ་དུས་མཐུན་འབད་དེ་ར་སྡོད་གནང་ཟེར་ཨིན་མས། དེ་ནང་ལས་སྔོན་བརྡ་འདི་ཚུ་ག་དེམ་ཅིག་མ་བཏུབ་བཏུབ་སྦེ་ཕུལ་ཏེ་འབད་རུང་ཡང་མ་སོ་ནམ་པ་འདི་ཚུ་ལུ་མ་ལྷོད་དེ་འབད་བ་ཅིན་ཕན་ཐོགས་ཅིག་མི་འོང་ནི་མས། ཨ་ནི་དེ་འབདཝ་ལས་བརྟེན་ང་བཅས་ཀྱིས་བརྡ་དོན་སྤྲོད་ནི་གི་དོན་ལས་ངོ་མ་འདི་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་འབདཝ་ཨིན། ཏེ་འདི་མ་ཚད་ང་བཅས་ཀྱི་མི་སྡེ་དང་ཅིག་དཔེར་ན་ཕེསི་བུཀ་དང་ང་བཅས་ཀྱི་ཝཊསི་ཨེཔ་དེ་ལས་ང་བཅས་ར་གི་ཝེབ་སའིཊ་ཅིག་ཡོད་པ་ལགས། ཨ་ནཱ་ལས་ཕར་ཡང་འཕྲལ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 ་ར་བརྡ་དོན་སྤྲོད་ནི་འདི་ཚུ་ཨ་ནཱ་ལས་འབདཝ་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཆར་ཆུའི་དུས་ཚོད་འདི་ཤུལ་མའི་ཉིནམ་ལྔ་དང་བདུན་གྱི་ནང་འཁོད་མཇུག་བསྡུ་ནི་བཟུམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་རྒེད་འོག་གི་མི་སེར་ཚུ་གི་དོན་ལས་ཏེ་ཨེ་མ་ཨུལ་ཀ་བང་ལ་ཟེར་མི་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཏེ་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་གོང་ལེགས་ཤོམ་ཅིག་ཐོབ་མི་ཚུགས་དོ་ཡོདཔ་ལས་མི་སེར་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་དེ་གུ་མི་སེར་ཚུ་གིས་སླབ་མི་ནང་འབུཔ་རྐྱབ་མི་དང་ཏེ་གནམ་བཟང་ངན་གྱི་གནས་སྟངས་ཚུ་ལས་བརྟེན་ཏེ་ཨེ་མ་གི་ཐོན་ཤུགས་འདི་ཡང་མར་བབས་སོང་ཡི་ཟེར་བཤད་ཅི། འབུམ་སྡེ་གླིང་རྒེད་འོག་བེ་ཙ་མང་གཡུས་ཚན་ནང་ལུ་མི་སེར་ལ་ལུ་ཅིག་གིས་ཨེ་མ་ཚུ་ད་རེས་ལྟོ་རནམ་ཅིག་ཨིན་རུང་གཞན་མི་ཚུ་བཙོང་ནི་ཡང་འགོ་བཙུགས་ཏེ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཧང་སྟོང་མ་གནམ་གཤིས་འགྱུར་འགྱོ་མི་དེ་གིས་ཨེ་མ་ཚུ་མེདཔ་བཏང་ད་ཡི་ཟེར་བཤད་ཅི། ས་གི་བཅུད་འདི་ཚུ་མ་མ་ཉམས་ཨིན་ན་མ་ཤེས་ཏེ་ལགས། ཤིང་འདི་ཚུ་ཡང་ཨ་ཙི་མ་ཉམས་སོ་སྦེ་འོང་མས་ལགས། ཧེ་མ་འདི་ཨ་ཙི་ཤིང་ཡང་སྦོམ་སྦེ་འོང་མས་ཟེར་ཞུ་དོ་ལགས། མ་ཤེས་ལགས། ད་ལྟོ་འདི་ཨེ་མ་འདི་བཙོང་ར་མ་བཙོང་ཟེར་ཞུ་དོ་ལགས། ད་ལྟོ་འདི་སྐད་ཅིག་ཅིག་ར་མ་བཙོང་ལགས། ཏེ་ཨ་ནི་ཉིམ་ཤརཝ་ད་ལུ་ཏེ་ཉིམ་གནམ་མེད་ས་མེད་ཤུགས་རྐྱབ། དེ་ལས་ཏེ་ཆརཔ་རྐྱབ་ད་ལུ་ཏེ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་སྦེ་དེ་ལས་ཏེ་ཨ་ནི་སྦེ་ཨིན་པས་ལགས། ཨ་ནི་སྦེ་ཤུགས་མས་ཟེར་ཞུ་ནི་ལགས། ཏེ་ད་རིས་འདི་མིན་འདུག་ལགས། གནམ་མེད་ས་མེད་ཤུགས་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྒོང་ཡང་གནམ་མེད་ས་མེད་འདི་མིན་འདུག་ལགས། ན་ཧིང་འདི་ཨ་ནི་ཧ་ལམ་ཅིག་ཐོབ་ཅི་ལགས་སྒོང་འདི། ད་རིས་འདི་མ་ཎི་ར་ཨིན་པས་ལགས། སྒོང་ར་ཕརསཊ་ར་60ཅིག་ཨིན་པས་ལགས། ཨ་ནི་ཅིག་ལས་མིན་འདུག་ལགས། ན་ཧིང་དང་ཕྱདཔ་ད་ལུ་དུས་ཅི་འདི་ཨ་ཙི་ཅིག་སྒོང་མང་ཏོག་ར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་སྒོང་གི་ད་དུས་ཅི་འབད་བ་ཅིན་སྒོང་འདི་ད་མིན་འདུག་ལགས། ཨ་ནི་ཤིང་ཨ་ནི་ཨེ་མ་གི་ཤིང་འདི་ཚུ་ག་ར་རིལ་འགྱོ། དེ་ལས་རྡོག་མ་འདི་ཚུ་རིལ་འགྱོ་མས་ལགས། དུས་ཅི་འབད་བ་ཅིན་2000དང་25གི་བར་ན་ལས་བཟོ་མི་སྲིན་ལས་བཟུམ་ཅིག་འདུག་ལགས། ཨ་ནི་ན་ཧིང་གི་འབད་བ་ཅིན་50 60དེ་ཅིག་ར་བཟོ་ཡི་ལགས། འབུམ་སྡེ་གླིང་རྒེད་འོག་གི་གཡུས་གཞན་ཁའི་མི་སེར་ཚུ་གིས་ཨེ་མ་འདི་ཟླཝ་དག་པ་ཅིག་གི་ཧེ་མ་ལས་བཙོང་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨུར་ཀ་བང་ག་ལ་ཨེ་མ་ཀེ་ཇི་གང་ལུ་དངུལ་ཀྲམ་50ལས་80གི་བར་ན་སྦེ་བཙོང་དོ་ཡོདཔ་ད་ན་ཧིང་འབད་བ་ཅིན་ཨེ་མ་ཀེ་ཇི་གང་ལུ་དངུལ་ཀྲམ་60ལས་150གི་བར་ན་ཐོབ་ཡོདཔ་ཨིན་མས། མི་སེར་ཚུ་གིས་ཨེ་མ་འདི་ཡང་སྦོ་ལོགས་ཁའི་ཁྲོམ་དང་རྫོང་ཁག་གི་ཁྲོམ་ཁ་ལུ་བཙོངམ་ཨིན་མས། དེ་ལས་ལྷག་ལུས་མི་ཚུ་སྐམ་ཞིནམ་ལས་ཨེ་ཟས་བཟོ་དོ་ཡོདཔ་ཨིན་མས། ཏེ་གཡང་རྩེ་རྒེད་འོག་གི་མི་སེར་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་སྦེ་འདུག། འབུམ་སྡེ་གླིང་གི་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོགཔ་གིས་སླབ་མིའི་ནང་ཧང་སྟོང་མ་གནམ་གཤིས་འགྱུར་མི་དེ་གིས་ཅི་ལི་པོཊ་བོ་རཱསི་དང་ཨར་མི་ཝོརམསི་ལ་སོགས་པའི་གི་འབུཔ་ཚུ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་དེ་གིས་སླབ་མིའི་ནང་ཁོང་གིས་འབུཔ་སྨན་ཚུ་བཀྲམ་ཡོདཔ་མ་ཚད་མི་སེར་ཚུ་ཨེ་མ་ཤིང་འཛིན་སྐྱོང་འབད་ནི་གི་སྦྱོང་བརྡར་ཡང་བྱིན་ཏེ་ཡོད་ཟེར་བཤད་ཅི། ན་ཧིང་འབུམ་སྡེ་གླིང་རྒེད་འོག་གིས་ཨུར་ཀ་བང་ག་ལ་གི་ཨེ་མ་མེ་ཊིག་ཊོན་2800བཏོན་ཡོདཔ་ད་དུས་ཅི་མེ་ཊིག་ཊོན་2300དེ་ཅིག་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབུམ་སྡེ་གླིང་ལུ་མི་སེར་300དེ་ཅིག་གིས་ས་ཆ་ཨེ་ཀར་230དེ་ཅིག་ནང་ཨུར་ཀ་བང་ག་ལ་གི་ལཱ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་རྒྱལ་སྤྱི་ནང་ལྟ་བཤལ་པའི་ས་གོ་ཡུལ་ལྡན་ཏེ་ཅིག་སྦེ་བརྩི་མི་འདི་ཡང་ཉེན་ཁ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་དེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་ཨིན་པའི་ཁར་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8 པའི་ཚེས་17གཟའ་ཟླཝ་ལུ་དྲོ་པ་ཆུ་ཚོད་8དང་སྐར་མ་49ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཁྱིམ་གསར་པའི་ནང་ལུ་འཛུལ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལོ་འཁྱུ་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་མནའམ་གཏོང་ལེན་འབད་ནི་དང་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8 པའི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལོ་འཁྱུ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་བསྡུས་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9པའི་ཚེས་5ལུའམ་ཕྱི་ཟླ་10པའི་སྤྱི་ཚེས་19ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟིན་མ་ལས་ཡར་རྒྱས་འོང་གཡུས་ཚན་ཚུན་གསར་སྒྲུབ་ཡོད་པའི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་3ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་6གི་རིང་ཨེམ་བི་19170ཌེ་ཊ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀི་རིན་པོ་རོ་ཊེག་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་གཞི་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.btགི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་77293072ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་02-338892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola Repeater Equipment དེ་ལས་2TR AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་འདྲཝ་ཅིག་འབད་བ་ཅིན་ང་བཅས་བདུན་ཕྲག་ཨ་རྟག་ར་ཕུལ་སྲོལ་ཡོད་པའི་བསོད་ནམས་རིག་འཕེལ་གྱི་ལས་རིམ་འདི་ནཱ་ལས་གཟིགས་འབུལ་ཕུལ་ནི་སྦེ་གྲ་སྒྲིག་རྐྱབ་སྟེ་གི་སྦེ་ཡོད་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ད་རིས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ལོངས་སྤྱོད་མདོ་ཆེན་ཚེ་རིང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ནཱ་གིས་དུས་ཚོད་བཏོན་ཏེ་གི་སྦེ་ད་རེས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་གི་དོན་ཚན་འདི་ང་ར་གི་ཁ་ཐུག་ལས་གདམ་ཁ་ཅིག་ད་རེས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་ནི་གི་རིམ་པ་ཅིག་མ་གཞི་ལོ་ངོ་དག་པ་ཅིག་གི་ཧེ་མ་ཡང་འདི་འགོ་བཙུགས་ཏེ་གི་སྦེ་འདུག་ལགས། ཨིན་ཏེ་གི་སྦེ་འབད་རུང་བར་སྐབས་ཅིག་ལས་ནད་ཡམས་ཚུ་ཐོན་སྦེ་སྦེ་ཏེ་འཕྲོ་མཐུད་དེ་འགོ་མ་བཙུགས་པར་བཞག་པའི་ཤུལ་ད་རེས་ལོག་སྟེ་གི་སྦེ་ར་སྒོ་འབྱེད་གནང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་དང་པ་ར་ད་རེས་ལོག་སྟེ་སྒོ་འབྱེད་གནང་དགོ་པའི་གི་གནད་དོན་ཅིག་དང་རྒྱབ་ཁུངས་ཅིག་འདི་གི་ངོ་སྤྲོད་ཅིག་བཅུད་བསྡུ་སུ་ཅིག་སྦེ་གསུང་གནང་འཚལ། ལགས། དང་པ་ར་ཏེ་ད་རིས་རྒྱང་མཐོང་གཟིགས་པའི་བཞུགས་མི་ཏེ་འབྲུག་མི་ཡོངས་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་མ་པ་ད་ང་བཅས་ར་གི་ད་འདི་ནང་ལུ་ཏེ་ཨོན་ལའིན་ཨོག་ཤཱན་ཟེར་སླབ་སྦེ་ཏེ་ད་འདི་གི་རིན་བསྡུར་གྱི་ཏེ་ད་སྔོན་མ་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་དེ་སྦེ་ཡོད་དེ་གི་འབད་རུང་ཏེ་བར་སྐབས་ཅིག་ལས་ཏེ་ཀོ་བིཌ་ནད་ཡམས་ལས་བརྟེན་ཏེ་གི་སྦེ་སྒོ་ཕྱེ་མ་ཚུགས། ཏེ་ད་རིས་ང་བཅས་ར་གི་ཏེ་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ཏེ་དྲག་ཤོས་དྲུང་ཆེན་ཁོ་ར་ར་ད་རིས་མར་བྱོན་ཞིནམ་ད་སྦེ་ཏེ་ད་རིས་སྒོ་འབྱེད་རྟེན་འབྲེལ་འདི་ད་རིས་འབད་ཡི་ཟེར་ཞུ་དོ་ཨིན་ལགས། ད་ངོ་མ་འདི་ར་མ་པ་ང་བཅས་ར་གི་འདི་དབྱིན་ལོ་2016ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ད་གཞན་དབྱིན་ལོ་2019ཚུན་ཚོད་ཏེ་ལེགས་ཤོམ་སྦེ་ར་འགྱོ་སྟེ་གི་ཡོད་ལགས། ཏེ་ཨིན་ཏེ་གི་སྦེ་ཞུ་རུང་ཏེ་ད་ནད་ཡམས་ལས་བརྟེན་ཏེ་གི་སྦེ་ཏེ་ད་འདི་ལེགས་ཤོམ་སྦེ་ང་བཅས་ཀྱིས་ད་ལོག་འགོ་བཙུགས་མ་ཚུགས་ཟེར་ཞུ་དོ་ཨིན་ལགས། ད་ཨ་ནི་འབདཝ་ད་ལུ་ད་མ་འོངས་པ་ཟེར་སླབ་རུང་ཏེ་ད་ནཱ་ལས་ཕར་ད་འདི་ཨིན་ཅི་མིན་ཅི་ཏེ་ད་ང་བཅས་ར་ལུ་ཏེ་ད་ ཕན་ཐོགས་པའི་གི་ཅིག་མི་སེར་ག་ར་ལུ་ཕན་ཐོགས་པའི་གི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ལོག་སྟེ་ར་ང་བཅས་ཀྱིས་འགོ་བཙུགས་ཚུགསཔ་ཨིན་ཟེར་ཞུ་ནི་ཨིན་ལགས། ལགས། ད་ལོག་སྟེ་ར་འགོ་བཙུགས་འབདཝ་ད་ལུ་ས་གོ་ནང་འོང་སྟེ་གིས་སྦེ་རིན་བསྡུར་འབད་མི་འདི་དང་དེ་ལས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་མི་གཉིས་ཀྱི་ཁྱད་པར་ཅིག་འོང་དགོ་ནི་ཨིན་པས་ཟེར་ལགས། དེ་གི་ཁྱད་པར་ཅིག་ག་དེ་སྦེ་ཡོད་ག་ཅིག་ཟེར་ན། ལགས། མ་པ་ད་འདི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ལགས། ཏེ་ད་ང་བཅས་ར་གི་ཨ་རྟག་ར་གི་འབད་སའི་གི་རིན་བསྡུར་དང་ཏེ་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་འབད་མི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ཟེར། ད་འདི་ནང་ལུ་ད་མ་པ་ཁེ་ཕན་ནི་མི་སེར་འདི་ཚུ་ལུ་སྦོམ་སྦེ་ར་ཡོད་ཟེར་ལགས། ཏེ་ད་ཞུ་ནི་སྦེ་ཨིན་ལགས། ཏེ་ད་ངོ་མ་ད་འདི་ཚུ་ག་དེ་སྦེ་ཡོདཔ་ག་ཟེར་བ་ཅིན་ཏེ་ད་ད་རེས་མར་འབག་འོངམ་ད་ལུ་ཏེ་ད་ང་བཅས་ར་གི་ཨ་རྟག་གི་ཏེ་ལམ་ལུགས་དང་འཁྲིལ་ཏེ་གིས་བཟུམ་ཅིག་སྦེ་འབད་བ་ཅིན་ཏེ་ད་མི་སེར་འདི་ཚུ་ཏེ་ད་ང་བཅས་ར་གི་མར་ལུ་ཏེ་ད་དྲོ་པ་ཆུ་ཚོད་9:30ལས་ཏེ་རིན་བསྡུར་འགོ་བཙུགས་མི་འདི་གིས་ཕྱི་རུ་བ་ཛར་3ཚུན་ཚོད་ཏེ་རིན་བསྡུར་འབད་ཞིནམ་ད་སྦེ་དེ་ལས་རྐྱངམ་ཅིག་ཏེ་ད་རེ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 ་བཞིན་དུ་ང་བཅས་ར་གི་ཏེ་རིན་བསྡུར་རྐྱབ་ཚར་མི་གི་ཅ་ལ་འདི་ཚུ་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་སྐད་ཅིག་བརྗེ་ཞིནམ་ད་སྦེ་དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་བིལ་ཟེར་ཞུཝ་མས་ལགས། འདི་ཚུ་བཟོ་ག་ར་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར་བས་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ད་ཨོན་ལའིན་གྱི་ཨོག་ཤཱན་བཟུམ་ཅིག་འབད་བ་ཅིན་ཏེ་ད་གྷན་ཊ་1ལས་བརྒལ་འགོར་ནི་མེད་ལགས། འདི་ནང་ལུ་ལགས། ཏེ་ད་ག་ར་ཕྱི་སེལ་རྐྱབ་ཞིནམ་ད་སྦེ་ཏེ་ཨོན་ལའིན་ནང་ལུ་བཙུགས་ཚར་བའི་གི་མཐའ་མ་ལུ་ཏེ་ད་གྷན་ཊ་1གི་ནང་ལུ་རིན་བསྡུར་གྷན་ཊ་1ར་ཨིན་ལགས། ས་གྷན་ཊ་1གི་ནང་ལུ་ཏེ་ཀེ་བ་ཏེ་འདི་ནང་ལུ་ག་དེམ་ཅིག་ཡོད་དེ་གིས་འབད་རུང་ཏེ་ག་ར་ང་བཅས་ཀྱིས་ཏེ་ཚར་གཅིག་གུ་ཏེ་ད་འདི་ནང་ལུ་ད་རིན་བསྡུར་འབད་ཚུགས་ཟེར། ཨ་ནི་འབདཝ་ད་ལུ་ཏེ་ཁེ་ཕན་ཅིག་འདི་ནང་འདི་ཡོད་ཟེར་ལགས། ཏེ་གཉིས་པ་ལུ་ཏེ་ད་ཨོན་ལའིན་གྱི་ཨོག་ཤཱན་གྱི་ཐོག་ལས་སྦེ་འབད་བའི་སྐབས་སུ་ལུ་ཏེ་ག་ར་འཕྲུལ་ཆས་ཀྱིས་སྦེ་བསལ་ཏེ་གིས་སྦེ་ཏེ་འབདཝ་ཨིན་ཟེར་ཞུ་དོ་པས་ལགས། ཨ་ནི་འབདཝ་ད་ང་བཅས་ར་གི་ཏེ་མི་སེར་སོ་ནམ་པ་འདི་ཚུ་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གཡུས་ཁ་ལས་ཕར་གྱི་མི་སེར་འདི་ཚུ་གིས་ཏེ་བསལ་ནི་མང་ཤོས་ཀྱིས་ར་རུང་ཁོང་ར་གིས་ར་བསལ་ཏེ་གིས་འབག་འོངམ་མས་ལགས། བསལ་བའི་འབག་འོང་བའི་སྐབས་སུ་ལུ་ཏེ་ད་མི་རེ་རེ་ལུ་ཏེ་ད་ཏི་རུ་500སྤྲོད་དགོ་ཟེར་དེ་སྦེ་ཨིན་མས་ལགས། ཏེ་ད་དེག་150དེ་ཅིག་འདི་ནང་ལུ་ཏེ་བསལཝ་འདྲཝ་འབད་བ་ཅིན་ཏེ་མི་14དེ་ཅིག་དགོ་པའི་གི་མས་ལགས། ཏེ་མི་14འབདཝ་ད་ལུ་ཉིནམ་རེ་ཏེ་མི་གཅིག་ལུ་ཏི་རུ་500རེ་སྤྲོདཔ་ད་ལུ་ཏེ་7000དེ་ཅིག་ཐོན་འགྱོཝ་མས་ལགས། ད་འདི་ནང་ལུ་བཞེས་སྒོ་དེ་ཚུ་གིས་མ་བརྩི་བར་ར་7000དེ་ཅིག་སྤྲོད་དགོ་པས་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་གི་ད་ཏེ་ཨོན་ལའིན་ནང་བཟུམ་ཅིག་འབད་བ་ཅིན་ཏེ་མི་སེར་གྱི་ཁ་ཐུག་ལས་འདི་བསལ་ཏེ་གིས་སྦེ་འབག་མི་དགོ་ལགས། ཡར་ལས་ལགས། ཏེ་ཌའི་རེཀཊ་འབག་འོང་མི་སྒང་ལས་ཡར་ལས་མར་འབག་འོངམ་ཅིག་ཏེ་ཌའི་རེཀཊ་ང་བཅས་འཕྲུལ་ཆས་ཀྱིས་སྦེ་བསལ་བའི་སྒང་ལས་ཏེ་འདི་ནང་ལུ་ཏེ་ཁེ་ཕན་འདི་ཏེ་ཨ་ནི་7000ད་ལྟོ་ཅིག་སྦེ་ཞུ་ཡི་ལགས། 7000དེ་ཅིག་གི་ཁེ་ཕན་དེ་སྦེ་ཡོད་ཟེར། ཏེ་ཁྱད་པར་ཨ་ནི་བཟུམ་སྦེ་ཏེ་འདི་རྐྱངམ་ཅིག་མེན་པར་ཏེ་གོང་ཚད་ཀྱི་ཐད་ལས་འབད་རུང་འདི་ནང་ལུ་ང་བཅས་ར་གི་ཨ་རྟག་གི་འབད་སྲོལ་ཡོད་པའི་གི་ཏེ་རིན་བསྡུར་དང་ཏེ་ཨོན་ལའིན་གྱི་ཞབས་ཏོག་གི་ནང་ལུ་བཟུམ་ཅིག་འབད་བ་ཅིན་རིན་བསྡུར་གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་གོང་ཚད་ཡང་ཏི་རུ་གཅིག་དང་གཉིས་ཀྱི་ཏེ་ཁྱད་པར་ཆགས་འོང་ཟེར་ལགས། ཏེ་ཏི་རུ་གཅིག་དང་གཉིས་ཟེར་འབདཝ་ད་ལུ་ད་ཊརཀ་ཅིག་ནང་ལུ་བཟུམ་ཅིག་འབད་བ་ཅིན་འདི་ནང་ལུ་མེ་ཊིག་ཊོན་10དེ་ཅིག་10དེ་ཅིག་ཨིནམ་འདྲཝ་འབད་བ་ཅིན་ཏེ་མེ་ཊིག་ཊོན་10གྱི་ནང་ལུ་ཏི་རུ་གཅིག་དེ་གིས་ཡང་ཁྱད་པར་ཆགས་ཏེ་འབད་རུང་10000རེ་ཁྱད་པར་ཆགསཔ་མས་ལགས། ཏེ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཡོངས་འབྲེལ་གྱི་ཐོག་ལས་འབདཝ་ད་ལུ་ས་གོ་ནང་ར་འོང་དགོ་ག་ཡང་ཅིན་མི་ཚུ་གི་མནོ་ཐངས་ལས་འབད་བ་ཅིན་པར་རེ་བཏབ་སྦེ་སྦེ་ཡང་ཅིན་ཡོངས་འབྲེལ་གྱི་ཐོག་ལས་སྦེ་ར་ཕུལ་ད་རུང་ཏེ་ཕྱི་གསལ་ནང་གསལ་ཅིག་རྐྱབ་སྟེ་གིས་སྦེ་རིན་བསྡུར་འབད་བའི་གི་གྲལ་ཁར་ཚུདཔ་འདྲས་མནོ་བའི་གི་དོགས་པ་རེ་བྱེད་ནི་དོགས་པ་རེ་ཆགས་སྲིད་ནི་མས་ལགས། ཨ་ནི་འབདཝ་ད་ཡང་ཅིན་ས་གོ་ནང་བྱོན་དོ་ག་ཡང་ཅིན་རང་གི་ས་གོ་ནང་སྡོད་པའི་ཤུལ་རང་གི་རང་སྡོད་ས་ཀྲོང་གསར་འབད་བ་ཅིན་ཀྲོང་གསར་ལས་བུམ་ཐང་འབད་བ་ཅིན་བུམ་ཐང་ལས་ཨིན་ཅི་མིན་ཅི་ལུང་ཕྱོགས་ཀྱི་ཡིག་ཚང་གི་ས་གོ་ནང་སྦེ་མེན་པར་ཞིན་ན་རང་སྡོད་ས་གི་ས་གོ་ལས་འབད་བཏུབ་ག་མི་བཏུབ་ག་ཅིག་དེ་ཅིག་ག་ཅིག། ལགས། མ་པ་ད་ད་རེས་མང་ཆེ་ཤོས་ཅིག་ར་ང་བཅས་མར་ལུ་ཏེ་ད་ང་ར་གི་མར་གྱི་ཀོམ་པི་ལེགསི་མེ་ནེ་ཇར་ཏེ་ད་ཨ་ནི་ཚུ་ལས་བརྒྱུད་འཕྲིན་ལྷོད་ལྷོད་ས་ར་མི་སེར་གྱིས་ག་ར་གིས་ལགས་ནཱ་གིས་བཀོད་གནང་དོ་བཟུམ་སྦེ་ཅོག་ར་འཐདཔ་སྦེ་ར་ཏེ་འདི་པར་བཏབ་སྦེ་བཏུབ་འདྲས་ཟེར་མནོ་སྟེ་ཁོང་ར་གི་སྡོད་ས་གི་བཞུགས་ས་གི་གཡུས་ཁ་ལས་ར་པར་བཏབ་སྦེ་བཏུབ་འདྲས་ཟེར་མནོ་སྟེ་གིས་ཏེ་མ་པ་དེ་སྦེ་མེན་ཟེར་ཞུ་ནི་ཨིན་ལགས། ངོ་མ་འདི་ར་ཏེ་ད་ད་རེས་སྐབས་ཅིག་འདི་ད་མར་ཕུན་ཚོགས་གླིང་ཏེ་ང་བཅས་ཀྱི་སེལ་ནི་གི་འཕྲུལ་ཆས་འདི་ཚུ་མར་ཡོད་པའི་ནི་འདི་གིས་མར་བསྣམས་བྱོན་དགོ་ཟེར་ལགས། ཏེ་ད་ཤུལ་ལས་ཏེ་མ་འོངས་པ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་འདི་ནང་ལུ་ཏེ་སོ་ནམ་ལྷན་ཁག་སོ་ནམ་དང་དེ་ལས་སྒོ་ནོར་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་ཡོད་ལགས། ཏེ་ང་བཅས་ར་གི་འདི་ནང་ལུ་དབང་འདུས་ལུ་དབང་འདུས་སྒང་སྟེང་ལུ་ས་གོ་ཅིག་ལགས་འདི་ནང་ལུ་ངོས་འཛིན་འབད་དེ་གིས་ཡོད་ལགས། དེ་ལས་གཅིག་འདི་ཕར་ཆུ་སྨད་བུམ་ཐང་ལུ་ལགས། དེ་ལས་གཅིག་འདི་ཕར་ཁ་གླིང་བཀྲ་ཤིས་སྒང་ཁ་གླིང་ནང་ལུ་ཡོད་པས་ལགས། ཨ་ནི་འབདཝ་ད་ལུ་ཤུལ་ལས་ཏེ་ཁོང་འདི་ཚུ་གིས་ཏེ་ད་ནི་ང་བཅས་ར་གི་འདི་ནང་ལུ་ཏེ་ད་ཀེ་བ་སེལ་ནི་གི་འཕྲུལ་ཆས་དེ་ལས་ཆུ་འཁྱུ་ནི་གི་ལགས། དེ་ལས་སྐམ་ནི་གི་ འདི་ཚུ་ག་ར་བཙུགས་ཞིནམ་ད་སྦེ་ཏེ་ང་བཅས་ར་གི་རེ་བ་འདི་དེ་སྦེ་ཨིན་ལགས། ཏེ་ད་སང་ཕོད་ལས་འབད་ཚུགསཔ་འདྲཝ་འབད་བ་ཅིན་སང་ཕོད་ལས་ཏེ་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་ཕུལ་ནི་གི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་གི་ད་རྒྱབ་སྐྱོར་སྦེ་ཏེ་ང་བཅས་ར་གི་ཏེ་RSEBL་ཏེ་ད་རེས་ཨོན་ལའིན་གྱི་ནང་ལུ་ཏེ་ད་ཅི་ང་བཅས་ར་ལུ་ཏེ་ཆ་རོགས་འབད་མི་ཏེ་RSEBL་དེ་ལས་འདི་ནང་ལུ་ཏེ་ད་Department of Trade་ལགས། སྔོན་མ་འབད་བ་ཅིན་Department of Trade་འབདཝ་ད་ལུ་ཨ་ནི་གི་ཁ་ཐུག་ལས་ད་EIF project གི་ཁ་ཐུག་ལས་ལགས། དེ་ལས་FAO་གི་ཁ་ཐུག་ལས་ལགས། དེ་ལས་ང་བཅས་ར་གི་དངུལ་རྩིས་ལྷན་ཁག་གི་ཁ་ཐུག་ལས་ལགས། འདི་དང་ཅོག་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་གི་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་འདི་ཚུ་ག་ཁོང་གི་ཁ་ཐུག་ལས་ག་ར་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་ཏེ་ནཱ་ལས་ཤུལ་ལས་ཏེ་དོ་རུང་ཏེ་གནང་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ང་བཅས་ཀྱི་ཁ་ཐུག་ལས་ལགས། ཏེ་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ང་བཅས་རེ་བ་ཡང་དེ་སྦེ་ཨིན། ཏེ་ཡར་ཏེ་ད་ཁོང་ར་གི་བཞུགས་ས་གི་ས་གོ་ནང་ལས་ར་འབད་ནི་གི་ལགས། ལགས་ལགས། དེ་ཚུ་རིམ་པ་སྒྲིག་སྟེ་གིས་སྦེ་ད་རེས་འཆར་གཞི་ཚུ་ཐེམ་ཐ་ཁ་ལས་ཕར་བརྩམ་དོ་ཡོད་པའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ད་རེས་བཟུམ་ཅིག་འབད་བ་ཅིན་རིན་བསྡུར་འདི་ཡོངས་འབྲེལ་གྱི་ཐོག་ལས་འབད་རུང་ཡང་འདྲ་ཡང་ཅིན་ས་གོ་ནང་འོང་སྟེ་འབད་རུང་ཡང་འདྲ་འབད་ས་གི་ས་གོ་འདི་ཕུན་ཚོགས་གླིང་དང་ཕར་ཤར་ཕྱོགས་ཁ་ཐུག་ལུ་ཡོད་མི་ཅིག་ར་ཨིན་ན་ཟེར་ལགས། ད་རུང་གཞན་མི་ཡང་ཡོད་ག་ཟེར་ལགས། ཏེ་མེདཔ་འདྲཝ་ཅིག་འབད་བ་ཅིན་ད་རེས་ད་སང་ཕོད་ལས་ཏེ་འཆར་གཞི་ཡོད་པའི་ལོ་རྒྱུས་མས། ཨིན་རུང་ཡང་ད་རེས་སྐྱེ་བ་གི་རིན་བསྡུར་འབད་བའི་གི་དུས་ཚོད་ཚུ་དང་འཁྲིལ་འབདཝ་ད་ལུ་ས་གོ་གཞན་མི་ཅིག་དེ་དུས་སྒྲིག་སྟེ་གིས་སྦེ་ག་དེ་སྦེ་ཡོད་ག་ཟེར་ལགས། ལགས། ད་རེས་འདི་ཏེ་ད་ང་བཅས་ཀྱི་ཏེ་མར་ཡོད་མི་གི་ཕུན་ཚོགས་གླིང་གི་ས་གོ་ནང་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ཟེར་ཞུ་ནི་ཨིན་ལགས། ཏེ་འདི་ལགས། ཤར་ཕྱོགས་ཁ་ཐུག་ལུ། ཤར་ཕྱོགས་ཁ་ཐུག་ལུ་ད་ལྟོ་མར་བསམ་རྫོང་ཁ་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ལགས། ད་ལྟོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ཡོངས་འབྲེལ་གྱི་ཐོག་ལས་ཀྱི་རིན་བསྡུར་འདི་ཕུལ་ནི་ལས་གོ་སྐབས་ཐོབ་ག་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཕར་ལས་འགོ་བཙུགས་མ་ཚུགས་ལགས། ད་འོངམ་ད་གི་ད་ལོ་འདི་ནང་ལས་འབད་བ་ཅིན་ཏེ་ཕར་ལས་འགོ་བཙུགས་ནི་གི་ཏེ་ང་བཅས་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་འདི་ཧེ་མ་ལས་ཡོད་པའི་གི་ལས་རིམ་ཅིག་སྦེ་ད་རེས་ལོག་སྟེ་གི་སྒོ་འབྱེད་གནང་འབདཝ་ད་མི་གི་རེ་བ་རེ་ཆེ་ཅིག་ཧེ་མ་སྟབས་མ་བདེ་ཡོད་མི་ཚུ་ལོག་ཧིང་སངས་ས་སྦེ་བཟོ་ཞིནམ་ད་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་འབད་མི་འདི་སྟབས་བདེ་བདེ་ཅིག་འོང་པའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་ཟེར་ནི་མས་ཟེར། ཧེ་མ་དང་ཕྱདཔ་ད་ད་རེས་ཀྱི་འདི་ཅིག་དང་མ་འདྲཝ་ཅིག་ག་ཅི་ཡོད་ག་ཟེར། མ་པ་ད་འདི་ནང་ལུ་ད་མ་པ་ད་ག་ར་ཅོག་ར་འཐདཔ་སྦེ་ར་ཨིན་ལགས་མ་པ་ལགས། ཏེ་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་སང་ཕོད་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བཟུམ་ཅིག་འབད་བ་ཅིན་ང་བཅས་འདི་ནང་ལུ་ཀེ་བ་གི་སེལ་ནི་གི་རྐྱངམ་ཅིག་མ་གཏོགས་ཏེ་ད་ཆུ་འཁྱུ་ནི་དང་ཀེ་བ་དེ་ལས་སྐམ་ནི་གི་འདི་འཕྲུལ་ཆས་འདི་ཚུ་མེད་པས་ལགས། ལགས། ད་སང་ཕོད་ཀྱི་ནང་ལས་བཟུམ་ཅིག་འབད་བ་ཅིན་ད་ཨ་ནི་འཕྲུལ་ཆས་འདི་ཚུ་ག་ར་ང་བཅས་ཉོ་བཞག་སྟེ་གི་གྲ་སྒྲིག་སྦེ་ཡོད་པས་ལགས། ད་ང་བཅས་ར་ཡར་གྱི་ནང་ལུ་ཏེ་ས་གོ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ཡར་ལུ་དབང་འདུས་ཀྱི་བཟུམ་ཅིག་སྒང་སྟེང་ནང་ལུ་སྒང་སྟེང་དེ་ལས་བུམ་ཐང་བཟུམ་ཅིག་སྦེ་ཆུ་སྨད་དང་དེ་ལས་བཀྲ་ཤིས་སྒང་གི་ནང་ལུ་ཏེ་ང་བཅས་ར་གི་ཏེ་ད་འདི་ནང་ལུ་ཝེར་ཧའུསི་ཟེར་ཨིང་སྐད་ནང་འབད་བ་ཅིན་ཝེར་ཧའུསི་ཟེར་ཞུཝ་མས་ལགས། ཏེ་ཨ་ནི་རྐྱབ་ནི་གི་ཏེ་ཨ་ཙི་ཅིག་ང་བཅས་སྒུག་པའི་སྒང་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་འདི་ནང་ལུ་ཏེ་ད་མ་པ་ད་ང་བཅས་ར་གི་ཏེ་མི་སེར་གྱིས་མང་ཤོས་ཀྱིས་ར་ད་སོ་སོ་སོ་སྦེ་ད་སྔོན་མ་བཟུམ་སྦེ་མེན་པར་ད་སོ་སོ་སྦེ་ར་ཨིནམ་འདྲས་ཟེར་ཐུགས་བསམ་དེ་སྦེ་བཞེསཔ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ལགས་ལགས། འབད་ཐངས་འདི་ཧེ་མ་གི་བཟུམ་སྦེ་ར་ཅོག་ར་འཐདཔ་སྦེ་ར་ཨིན། ལགས་སོ། ད་ཧེ་མ་དང་ཕྱད་པ་ཅིན་འདི་ནང་ལུ་འཐུས་རེ་ཐེབས་ཕོག་ག་ལགས། ད་རེས་ལོག་གསརཔ་སྦེ་འགོ་བཙུགས་དོ་ཟེརཝ་ད་ལུ་འཐུས་རེ་ཐེབས་བཀལ་ཏེ་གི་སྦེ་མེན་ན་སྨོ་མནོ་བའི་གི་དོགས་པ་རེ་ཡང་ཆགསཔ་ཟེར་ནི་མས། དེ་ཅིག་ཟེར་ཞུ། ལགས། མ་པ་ད་མི་སེར་མང་ཤོས་ཅིག་གིས་ར་ཏེ་ཐུགས་བསམ་དེ་སྦེ་ར་བཞེསཔ་མས་ལགས། ད་FCB་གི་ད་དེ་ལས་ང་བཅས་RSEBL་ཏེ་སོ་ནམ་ལྷན་ཁག་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ད་ད་རེས་ཨོན་ལའིན་གྱི་ཏེ་ད་ཨོག་ཤཱན་འདི་འགོ་བཙུགས་པའི་སྐབས་སུ་ལུ་ད་འཐུས་འབད་རུང་སོ་སོ་སྦེ་ར་ཕོག་དོ་ཡོདཔ་འདྲས་ཟེར། མ་འདྲཝ་ཅིག་སྦེ་ར་ཨིནམ་འདྲས་ཟེར། ཏེ་ཐེབས་ཕོག་དོ་ཡོདཔ་འདྲས་ཟེར། ཏེ་ད་དེ་སྦེ་ཐེབས་ཡོད་ར་མེད་ཟེར་ཞུ་ནི་ཨིན་ལགས། ཏེ་ད་སྔོན་མ་ག་ཡོད་མི་འདི་ཏེ་འཐུས་འདི་ནང་ལུ་ད་རུང་ལ་ལུ་ཅིག་གིས་ཕྱི་སེལ་རྐྱབ་ནི་གི་འཐུས་འདི་ཚུ་ལོགས་སུ་སྦེ་ཕོག་དོ་ཡོདཔ་འདྲས་ཟེར། འདི་ཚུ་ག་ནི་མེད་ཟེར་ཞུ་ནི་ཨིན་ལགས། ཏེ་ཅོག་ར་འཐདཔ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་ཨ་རྟག་གི་འབད་མི་གི་ང་བཅས་ར་གི་རིན་བསྡུར་གྱི་ནང་བཟུམ་ཅིག་འབད་བ་ཅིན་ཏེ་ད་ཁོང་ར་མི་སེར་སོ་ནམ་པ་འདི་ཚུ་ནང་ལས་བརྒྱ་ཆ་ལས་གསུམ་དང་ཚག་ལྔ་ཨེམ་ཅིག་དེ་ཅིག་ཁོང་ར་གི་ཁ་ཐུག་ལས་སྤྲོད་དགོཔ་སྦེ་དེ་སྦེ་ཡོད་ལགས། ཀེ་ཇི་1་རེ་ལུ་ལགས། ལགས། དེ་ལས་ང་བཅས་ར་གི་ཏེ་ད་ཉོ་མི་ཁ་ཐུག་ལས་འབད་བ་ཅིན་བརྒྱ་ཆ་ལས་4་ལགས། ཏེ་ད་རེས་ང་བཅས་ར་གི་ཨོན་ལའིན་ཨོག་ཤཱན་ནང་བཟུམ་ཅིག་འབད་བ་ཅིན་ཏེ་སྔོན་མ་བཟུམ་སྦེ་ར་བརྒྱ་ཆ་ལས་4་4་སྦེ་ཏེ་ག་ཨིན་མི་འདི་ཏེ་དེ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཧེ་མ་དང་འཐུས་འདི་ཚུ་ཡང་ཡར་དང་མར་འགྱོ་བའི་གི་ནེམ་ཅིག་ག་ནི་ཡང་མིན་འདུག་སྨོ་ལགས། མེད་ལགས། ལགས་ལགས། དེ་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་ མ་གཞི་ཞབས་ཏོག་དེ་སྦེ་ཕུལ་མི་གི་སྲོལ་འདི་ཧེ་མ་ལས་འདུག་ལགས། རིན་བསྡུར་འབད་ཐངས་ཀྱི་སྲོལ་འདི། ཨིན་རུང་ད་རེས་ལོག་གསརཔ་སྦེ་སྒོ་འབྱེད་གནང་འབདཝ་ད་དེ་གི་འབད་ཐངས་ཀྱི་རིམ་པ་ཅིག་ཧིང་སངས་ས་སྦེ་ཧ་གོ་དགོ་ནི་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་རིན་བསྡུར་འབད་འོང་མི་མང་ཤོས་ཅིག་ང་བཅས་སོ་ནམ་ལས་བརྟེན་ཏེ་གིས་སྦེ་ལཱ་འབད་སྡོད་མི་གི་མི་ནགཔ་ཚུ་འབདཝ་ད་ལུ་ཁོང་གི་དོན་ལུ་ཏེ་རིན་བསྡུར་ཡོངས་འབྲེལ་གྱི་ཐོག་ལས་རིན་བསྡུར་འབདཝ་ད་འབད་ཐངས་ཨ་ནེམ་ཅིག་ཨིན་ཟེར་མི་ཅིག་ནཱ་ལས་གོ་བརྡ་ཅིག་གནང་ཚུགས་པ་ཅིན། ལགས། ད་འདི་ནང་ལུ་ང་བཅས་ར་གི་ཨོན་ལའིན་ཨོག་ཤཱན་ཟེར་སླབ་ད་ལུ་འདི་ནང་ལུ་ཏེ་ཁག་གསུམ་སྦེ་ཡོད་པས་ལགས། ལགས། དང་པ་ར་ད་ཨིང་སྐད་ནང་ཞུ་དགོཔ་འབད་བ་ཅིན་ཝེར་ཧའུསི་མེ་ནེཇ་མེནཊ་སིསི་ཊེམ་ཟེར་ལགས། ལགས། དེ་ལས་མེམ་བར་མེ་ནེཇ་མེནཊ་སིསི་ཊེམ་ཟེར་ལགས། དེ་ལས་ང་བཅས་ར་གི་ཨོར་ཌར་མེ་ནེཇ་མེནཊ་སིསི་ཊེམ་ཟེར་ལགས། ད་ཝེར་ཧའུསི་མེ་ནེཇ་མེནཊ་སིསི་ཊེམ་ཟེར་ཨ་ནི་གི་ནང་ལུ་ཏེ་ང་བཅས་ར་གི་ཏེ་འདི་ནང་ལུ་མི་སེར་སོ་ནམ་པ་འདི་ཚུ་གིས་ཏེ་ཀེ་བ་འདི་ཚུ་འབག་མི་སྐབས་སུ་ལུ་ཕྱི་སེལ་རྐྱབ་ཞིནམ་ད་སྦེ་ཆུ་འཁྱུ་ནི་དང་དེ་ལས་སེལ་ནི་བཅའ་ནི་འདི་ཚུ་གི་ནང་ལུ་ཏེ་འདི་ནང་ལུ་གཙོ་བོ་སྟོན་མི་ལགས། འདི་ནང་ལུ་ལགས། དེ་ལས་ང་བཅས་ར་གི་ད་མེམ་བར་མེ་ནེཇ་མེནཊ་སིསི་ཊེམ་བཟུམ་ཅིག་ནང་འབད་བ་ཅིན་མི་སེར་སོ་ནམ་པ་དང་ང་བཅས་ར་ཉོ་མི་འདི་ཚུ་གི་ཐོ་བཀོད་འདི་ནང་རྐྱབ་ཨིན་ཟེར་ཞུ་ནི་ཨིན་ལགས། དེ་ལས་ཨོར་ཌར་མེ་ནེཇ་མེནཊ་སིསི་ཊེམ་ཟེར་མི་འདི་ནང་ལུ་འདི་ཏེ་ངོ་མ་ང་བཅས་ར་གི་ཨོན་ལའིན་གྱི་རིན་བསྡུར་འདི་ཨ་ནཱ་འབདཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་མི་སེར་སོ་ནམ་པ་འདི་ཚུ་གིས་ཏེ་ད་འགྱོ་མི་སྐབས་སུ་ལུ་ཏེ་དུས་ཐོག་ལས་ར་ཏེ་དང་པ་ར་མེམ་བར་མེ་ནེཇ་མེནཊ་སིསི་ཊེམ་གྱི་ནང་ལུ་ཁོང་ར་གིས་ཐོ་བཀོད་ཅིག་བཟོ་དགོ་ལགས། ཐོ་བཀོད་ཅིག་བཟོ་བའི་གི་སྐབས་སུ་ལུ་ཁོང་ར་ལུ་ཏེ་ང་བཅས་ར་ད་བེངཀ་འདི་ཚུ་ནང་ལུ་འགྱོ་བའི་སྐབས་སུ་ལུ་ལགས། ཨེ་ཀའུནཊ་ནམ་བར་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་ཨེ་ཀའུནཊ་ནམ་བར་ཅིག་ཕུལ་ནི་འདུག་ལགས། ཨ་ནི་ཅོག་ར་འཐདཔ་སྦེ་ཏེ་ཁོང་ར་ང་བཅས་ར་མི་སེར་སོ་ནམ་པ་འདི་ཚུ་ལས་ཐོ་བཀོད་རྐྱབ་པའི་སྐབས་སུ་ལུ་ཏེ་ཨེ་ཀའུནཊ་ནམ་བར་ཅིག་ཕུལ་བཏང་ནི་ཡོད་པས་ལགས། ད་དེ་ལས་ཅོག་ར་འཐདཔ་སྦེ་ང་བཅས་ར་གི་ད་ཚོང་ཉོ་མི་འདི་ཚུ་ལགས། ཏེ་ད་བ་ཡརསི་ཟེར་ཞུ་མི་ཨིང་སྐད་ནང་ལུ། ཏེ་ཁོང་ཡང་འདི་ནང་ཐོ་བཀོད་རྐྱབ་ཞིནམ་ད་སྦེ་ཁོང་གི་ཨེ་ཀའུནཊ་ཅིག་ཁོང་ལུ་སྤྲོད་པས་ལགས་ང་བཅས་ལགས། ཨ་ནི་ཨེ་ཀའུནཊ་ཟེར་ད་ལྟོ་ང་ཨིང་སྐད་ནང་ཞུ་མི་འདི་འདི་ཚུ་ནཱ་ལས་ཕར་ཏེ་མི་སེར་ཅིག་འདི་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས་ཁོང་ར་གིས་ལགས། ད་ཏེ་ང་བཅས་ར་གི་ད་ཝེར་ཧའུསི་མེ་ནེཇ་མེནཊ་སིསི་ཊེམ་གྱི་བཟུམ་ཅིག་ནང་འབད་བ་ཅིན་ད་མི་སེར་སོ་ནམ་པ་འདི་ཚུ་འོང་མི་སྐབས་སུ་ལུ་ཏེ་ད་ཕར་ཐོ་བཀོད་མེམ་བར་མེ་ནེཇ་མེནཊ་ཐོ་བཀོད་རྐྱབ་ཚར་ཞིནམ་ད་སྦེ་ད་ཝེར་ཧའུསི་མེ་ནེཇ་མེནཊ་ནང་ལུ་ཁོང་ར་གི་ཅ་ལ་འདི་ཕར་ཀེ་བ་ཕར་འབག་འོང་མི་གི་སྐབས་སུ་ལུ་འདི་ནང་ལུ་ཕྱི་སེལ་ག་ར་རྐྱབ་ཞིནམ་ད་སྦེ་ད་དཔྱེ་སྦེ་འབད་བ་ཅིན་ད་སོ་ནམ་པ་སངས་རྒྱས་ཟེར་མི་འདི་གི་ཀེ་བ་སྦོམ་ཤོས་ད་བེག་50་དེ་ཅིག་འདུག་ཟེར་སྨོ་ལགས། ཨ་ནི་50་ཟེར་མི་འདི་ཏེ་ཕར་ཕྱི་སེལ་རྐྱབ་སྦེ་50་ཡོད་པ་ཅིན་ཨ་ནི་50་འདི་ཁོང་ར་གི་རྩིས་ཁྲ་ནང་ལུ་འཛུལ་ཏེ་འོང་ཟེར་ཞུ་ནི་ཨིན་ལགས། ཏེ་ཁོང་ར་གི་རྩིས་ཁྲ་ལྟ་བའི་སྐབས་སུ་ལུ་རྩིས་ཁྲ་ནང་ལུ་བེག་50་འདི་ཁོང་ར་གིས་འཇལ་ཚུགས་ཟེར་བཏབ་ཚུགས་ཟེར་ལགས། ད་འདི་ཅོག་ར་འཐདཔ་སྦེ་དེ་ལས་ང་བཅས་ར་གི་ཉོ་མི་བཟུམ་ཅིག་འབད་བ་ཅིན་ཏེ་ཉོ་མི་འདི་ཚུ་གིས་ཁོང་གི་ཨ་ནི་རྩིས་ཁྲ་ནང་ལུ་ཁོང་ར་གིས་ཏི་རུ་བཙུགས་དགོ་ལགས་འདི་ནང་ལུ་ལགས། ཏེ་ཁོང་གིས་རྩིས་ཁྲ་ནང་ཏི་རུ་བཙུགས་པའི་སྒང་ལས་ཁོང་ར་གིས་བལྟ་ཚུགས་ལགས། ཁོང་ར་གི་ཨེ་ཀའུནཊ་བེ་ལེནསི་ཁོང་ར་གིས་ཅེཀ་རྐྱབ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བའི་སྒང་ལས་དེ་ལས་ང་བཅས་ར་གི་འདི་ནང་ལུ་FCB ཁ་ཐུག་ལས་འདི་ཏེ་ད་ཨོར་ཌར་མེ་ནེཇ་མེནཊ་སིསི་ཊེམ་ནང་ལུ་ཏེ་མི་སངས་རྒྱས་ཟེར་མི་འདི་གི་ཀེ་བ་ཀེ་ཇི་ཀེ་བ་བེག་50་ཟེར་མི་འདི་ཏེ་ཨ་ནེམ་ཅིག་འདི་ཅིག་འདུག་ཟེར་འབད་བའི་སྒང་ལས་ཏེ་དེ་ལས་ཁོང་ར་རྒྱ་གར་འདི་ཚུ་གི་ང་བཅས་ར་གི་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་གོང་ཚད་རྐྱབ་ནི་ཨིན་ལགས། ཏེ་གོང་ཚད་རྐྱབ་ད་ལུ་རྐྱབ་པའི་སྐབས་སུ་ལུ་འདི་ནང་ལུ་ཏེ་གྷན་ཊ་གཅིག་གི་དུས་ཚོད་བྱིན་ནི་ཡོད་པས་ལགས་ང་བཅས་ལགས། ཏེ་གྷན་ཊ་གཅིག་གི་དུས་ཚོད་ཀྱི་ནང་འཁོད་ལུ་ཏེ་ད་ནང་ལུ་གོང་ག་གི་མངམ་ཐོབ་མི་འདི་གི་ཏེ་ད་ཁ་ཐུག་ལུ་ཏེ་ང་བཅས་ཀྱིས་ད་རིན་བསྡུར་ཁོང་ལུ་སྦེ་སྤྲོད་པས་ལགས་ང་བཅས་ཀྱིས་ལགས། ཏེ་སྤྲོདཔ་ད་ལུ་སྐར་ཆ་གཅིག་གི་ནང་འཁོད་ལུ་ང་བཅས་ཀྱི་བིལ་ཁོ་ར་གི་རང་བཞིན་གྱིས་འཐོན་མི་མ་གཏོགས་ད་སོ་ནམ་པ་གི་སྔོན་མ་གི་ནང་ལུ་འདི་ནང་ལུ་ཀེ་བ་ཁོང་ར་གི་རྩིས་ཁྲ་ནང་ལུ་ཀེ་བ་ཡོད་མི་འདི་འཐོན་ཞིནམ་ད་སྦེ་ཏེ་ད་ཁོང་ར་རྒྱ་གར་འདི་ཚུ་གི་ད་ཉོ་མི་འདི་ཚུ་གི་ཁོང་ར་གི་རྩིས་ཁྲ་ནང་ལུ་འཛུལ་ཏེ་འོང་ཟེར་ཞུ་ནི་སྦེ་ལགས། ཏེ་རྩིས་ཁྲ་རྒྱ་གར་ཁོང་ར་ཉོ་མི་འདི་ཚུ་གི་རྩིས་ཁྲ་གི་ནང་ལས་སྦེ་ཏེ་འདི་ནང་ལས་ཏི་རུ་འཐོན་ཞིནམ་ད་སྦེ་ཏེ་ཁོང་ར་གི་ང་བཅས་ར་གི་སོ་ནམ་པ་འདི་ཚུ་གི་ཏེ་རྩིས་ཁྲ་ནང་ལུ་ཏེ་ཏི་རུ་འདི་འཛུལ་ཏེ་འོང་ཟེར་ལགས། ཏེ་ཨ་ནི་ཚོང་འབྲེལ་ཏེ་སྐར་ཆ་གཅིག་ནང་ལུ་མཇུག་བསྡུ་ཞིནམ་དེ་ལས་ཁོང་ར་གིས་འཇལ་ཚུགསཔ་ལགས་འདི་ནང་ལུ་ལགས། ལགས། ཏེ་སོ་ནམ་པ་ཁོང་ར་འདི་ཚུ་གིས་དུས་ཚོད་ལས་ར་ཏེ་ད་འགྱོ་ཞིནམ་ད་སྦེ་ཁོང་ར་རྩིས་ཁྲ་ནང་ལས་ཏི་རུ་ཁོང་ར་གིས་བཏོན་འབག་ཚུགསཔ་ཟེར་ལགས། ཨ་ནི་སྦེ་ཨིན་ལགས། ལགས། ངོ་མ་འདི། དེ་ལས་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་བ་ཡརསི་འདི་ཚུ་གིས་ཁོང་ར་གི་རྩིས་ཁྲ་ནང་ལུ་བལྟ་ཞིནམ་ད་སྦེ་ཏེ་ཁོ་ལུ་ཀེ་བ་ག་དེམ་ཅིག་ཁོ་གིས་ཉོ་ཚུགསཔ་ནུག་ག་ཨ་ནི་བལྟ་ཞིནམ་ད་སྦེ་འདི་ཁོ་ར་གི་ཏེ་ཝེར་ཧའུསི་མེ་ནེཇ་མེནཊ་སིསི་ཊེམ་ནང་ལུ་ཕར་མཛོད་ཁང་ནང་འགྱོ་ཞིནམ་ད་སྦེ་ལགས། འདི་བཏོན་འབག་ཚུགསཔ་ཟེར་ཞུ་ནི་སྦེ་ལགས། ལགས་ལགས། དེ་ལས་རིམ་པ་འདི་ཨ་ནེམ་ཅིག་གིས་མཇུག་བསྡུཝ་མས་སྨོ་ལགས། ཨིན་ལགས། དེ་ལས་གཅིག་འདི་ཧེ་མ་བཟུམ་ཅིག་འབད་བ་ཅིན་རིན་བསྡུར་ནང་ལུ་བཅའ་མར་གཏོགས་སྦེ་སྦེ་ཏི་རུ་སྤྲོད་ལེན་གྱི་འདི་ཚུ་ནང་ལུ་གནམ་མེད་ས་མེད་དུས་ཡུན་འགོར་བས་ཟེར། ད་རེས་ཡོངས་འབྲེལ་གྱི་ཐོག་ལས་འདི་བཟུམ་མའི་གི་རིན་བསྡུར་འབད་ནི་གི་ཞབས་ཏོག་འགོ་བཙུགས་མི་ལས་བརྟེན་ཏེ་གིས་སྦེ་ཏི་རུ་འདི་ཚུ་འཐུས་སྤྲོད་ལེན་གྱི་རིམ་པ་ནང་ལུ་ཡང་ཁེ་ཕན་ཅིག་ག་ཅི་འབྱུང་ཚུགས་ག་ཟེར་ལགས། མ་གཞི་ནཱ་ལས་དུས་ཚོད་ལས་ཐོབ་ཚུགས་པའི་གི་ལོ་རྒྱུས་ལེ་ཤ་ར་གསུངས་གནང་སྟེ། དེ་ཚུ་ནང་ཡང་ཁེ་ཕན་ཅིག་ཐེབས་འོང་ཚུགས་ག་ཟེར་ལགས། ལགས། མ་པ་ད་ང་བཅས་ར་གི་ཨ་རྟག་ར་གི་འབད་མི་གི་ང་བཅས་ར་གི་ཏེ་ཨོག་ཤཱན་ཏེ་རིན་བསྡུར་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་དྲོ་པ་བ་ཛར་ 9:30ལས་འགོ་བཙུགས་མི་འདི་གིས་མི་སེར་སོ་ནམ་པ་འདི་ཚུ་གིས་ག་ར་གིས་ཁོང་གི་ཁ་ཐུག་ལས་ཏེ་ད་བེག་10 100 50ཨ་ནི་འབག་མི་ཚུ་ག་ར་ང་བཅས་ཕར་ལྷོདཔ་ཅིག་ར་མར་ས་གོ་ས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 ྦེ་བཀྲམ་བཞག་དགོ་པས་ལགས། ཏེ་བཀྲམ་བཞག་པའི་སྒང་ལས་ཏེ་ཨ་ནི་རེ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 ་ཁོང་ར་གི་མི་སེར་རེ་རེ་གིས་རེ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 ་སྦེ་བཀལ་བ་འདི་ཚུ་ག་ར་ང་བཅས་ཀྱིས་འདི་ནང་ལུ་རིན་བསྡུར་འཐབ་འགོ་འདྲེན་འཐབ་ལག་ལེན་འགོ་འདྲེན་འཐབ་དགོཔ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་དྲོ་པ་བ་ཛར་9:30ལས་འགོ་བཙུགས་མི་འདི་གིས་ཕྱི་རུ་བ་ཛར་ད་2དང་3ཚུན་ཚོད་ཏེ་རིན་བསྡུར་ནང་ར་འགོར་འོང་མས་ལགས། དེ་ལས་འདི་གི་ཤུལ་ལས་རྐྱངམ་ཅིག་ཏེ་ང་བཅས་ཀྱིས་འདི་ནང་ལུ་བཀལ་བ་འདི་ཚུ་རེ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 ་བཞིན་དུ་སྦེ་ཀེ་ཇི་འཇལ་ཞིནམ་ད་སྦེ་ཀེ་ཇི་འཇལ་ཞིནམ་ད་སྦེ་དེ་ལས་བིལ་འདི་ཚུ་ཨ་ནི་སྦེ་བཟོ་ཚུགས་པས་ལགས། ཨ་ནི་འབདཝ་ད་ཨ་ནི་ནང་ལུ་ཀེ་ཇི་རེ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 ་བཞིན་དུ་འཇལ་སྦེ་འབད་བའི་སྐབས་སུ་ལུ་དེ་ལས་འབད་ཞིནམ་ད་སྦེ་དེ་ལས་བིལ་འདི་ཚུ་བཟོ་བའི་སྐབས་སུ་ལུ་སིསི་ཊེམ་ནང་ལུ་བཙུགས་དགོ་པས་ལགས། ཕར་ཀམ་པིའུ་ཊར་ནང་ལུ་བཙུགས་ཞིནམ་ད་སྦེ་དེ་ལས་བིལ་བཏོན་དགོ་པས་ལགས། ཨ་ནི་འབདཝ་ད་ལུ་འདི་ནང་ལུ་དུས་ཚོད་གནམ་མེད་ས་མེད་དགོཔ་མས་ཟེར་ལགས། ཏེ་གནམ་མེད་ས་མེད་ཨ་ཙི་ནཱ་ཏེ་ད་ང་བཅས་ར་ད་མར་ཡོད་མི་ད་ང་བཅས་ར་གི་ལས་བྱེདཔ་འདི་ཚུ་ཡང་གནམ་མེད་ས་མེད་ནཱ་སྡོདཔ་མས་ལགས། འདི་ནང་ལུ་ལགས་རྩིས་ཁྲ་ཏེ་ཨ་ནི་འབད་བའི་སྒང་ལས་ཏེ་ད་གནམ་མེད་ས་མེད་མར་ཏེ་ད་རེས་བཟུམ་ཅིག་འབད་བ་ཅིན་ལེ་ཤ་ཅིག་ར་ལྷོད་ནི་ཡོད་པས་མར་ལུ་ལགས། བཀལ་བ་འདི་ཚུ་ཡང་ལགས་གནམ་མེད་ས་མེད་འོང་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དུས་ཚོད་གནམ་མེད་ས་མེད་འགོར་འོང་མས། ཨ་ནི་བཟོཝ་ད་ལུ་ཨ་ནི་འགོར་བའི་སྒང་ལས་ཏེ་མར་ལུ་བིལ་ཚར་ཡི་ཏེ་ད་བཟོ་མ་ཚུགས་པའི་སྒང་ལས་ཏེ་ངོ་མ་འདི་ར་མི་སེར་ཨིན་རུང་ཏེ་པེ་མེནཊ་རྐྱབ་པའི་སྐབས་སུ་ལུ་བིལ་བལྟ་དགོ་པས་ལགས། ལགས། ག་དེམ་ཅིག་ཡར་སོ་དོ་ག་བིལ་བལྟ་ཞིནམ་ད་རྐྱངམ་ཅིག་དེ་ལས་ང་བཅས་ཀྱིས་ཏི་རུ་ཕུལ་ཚུགས་པས་ལགས། ཨ་ནི་འབདཝ་ད་བིལ་བཟོ་ནི་གི་ནང་ལུ་དུས་ཚོད་གནམ་མེད་ས་མེད་དགོཔ་མས་ཟེར་ལགས། ཏེ་བཟོ་བའི་སྒང་ལས་དེ་ལས་ཏེ་ང་བཅས་ཀྱིས་ཏེ་འདི་ནང་ལུ་དུས་ཚོད་ཁར་ལུ་ཏི་རུ་སྤྲོད་མི་ཚུགས་པས་ལགས། ཏེ་ད་བིལ་མ་བཟོ་བའི་སྒང་ལས་ལགས། ཨ་ནི་ཏེ་མི་སེར་གྱི་རེ་ཆ་འདི་ཏེ་བཀལ་བ་མར་བཙུགསཔ་ཅིག་རིན་བསྡུར་འབད་ཚརཝ་ཅིག་ཏེ་ཏི་རུ་དགོཔ་མས། གསུངས་ཏེ། ཏེ་འབདཝ་ད་དེ་སྦེ་འགྱོ་ར་མི་བཏུབ་པས་ཟེར་ལགས། ད་ང་བཅས་ར་གི་ཨོན་ལའིན་ཨོག་ཤཱན་གྱི་ཡོངས་འབྲེལ་བཟུམ་ཅིག་འབད་བ་ཅིན་ཏེ་སྔོན་མ་ལས་ར་གསལ་སྦེ་ཀྲིག་ཀྲི་སྦེ་ཡོད་པའི་སྒང་ལས་ཏེ་ཁོ་ར་ཨོན་ལའིན་གྱི་ཁ་ཐུག་ལས་ར་འབད་བའི་སྒང་ལས་འདི་ནང་ལུ་བིལ་འདི་ཚུ་ཡང་ཏེ་སྐར་ཆ་གཅིག་ད་ཅི་ང་ཞུ་དོ་བཟུམ་སྐར་ཆ་གཅིག་ནང་ལུ་ཁོ་ར་གིས་ར་ཐོན་མི་སྒང་ལས་ཏེ་དུས་ཐོག་ལས་ར་ཐད་ཀར་ང་བཅས་ར་གི་མར་མི་སེར་འདི་ཚུ་ལུ་ཏི་རུ་ཡང་དུས་ཐོག་ལས་སྤྲོད་ཚུགས་པས་ལགས། ཏེ་ཨ་ནི་སྦེ་ཡོད་ཟེར་ལགས། ཏེ་ད་ཏེ་མ་པ་ཏེ་ཏི་རུ་སྤྲོད་ཚུགས་པའི་སྐབས་ད་དོ་རུང་ད་གོ་བ་དོ་རུང་ཨ་ཙི་ཅིག་མ་རུང་ཅིག་སྦེ་འགྱོ་ནི་བཟུམ་ཅིག་འདུག་ལགས། ཏེ་ད་རེས་ཏེ་ད་ནཱ་ལས་ང་བཅས་ཀྱིས་ཏེ་ད་ཏི་རུ་དེ་སྦེ་ཨོན་ལའིན་གྱི་ནང་ལུ་ཞབས་ཏོག་ལེན་མི་འདི་ཚུ་ག་ར་ལུ་ཏི་རུ་ཐད་ཀར་དུ་སྤྲོད་ཚུགསཔ་འདྲས་མནོ། ལགས། བིལ་ཐོབ་ཅིག་སྤྲོད་ཚུགསཔ་འདྲས་མནོ་སྟེ། ཏེ་ད་རེས་ཏེ་ཨ་ཙི་ཅིག་ཏེ་ད་ཨ་ནི་གསལ་ཏེ་ར་ཞུ་དགོ་པས་ལེགས་ཤོམ་སྦེ་ར་ལགས། ལགས། ཏེ་མི་སེར་གྱིས་དོ་རུང་གོ་བ་ད་ལུ་འགྱོ་ནི་བཟུམ་ཅིག་འདུག་ལགས། ད་མ་པ་མང་ཆེ་ཤོས་ཅིག་ང་བཅས་ར་གི་ཏེ་ཨོན་ལའིན་ནང་ཞབས་ཏོག་ལེན་མི་ཚུ་ལུ་ཏེ་ཐད་ཀར་དུ་ང་བཅས་ཀྱིས་འདི་མ་པ་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ཏེ་ཁོང་ཚུ་ལུ་སྤྲོད་ནི་གི་དེ་སྦེ་ར་ཨིན་ལགས་ང་བཅས་ཀྱིས་ལགས། དེ་འབདཝ་ད་ལུ་ད་ཁྲིག་ཁྲི་ཏེ་ད་རེས་ཐད་ཀར་དུ་ཞུ་དགོ་པས། ད་མར་ལས་བཀལ་བ་རྣོ་རྣོ་ཅིག་འོང་མི་སྒང་ལས་མར་རྒྱ་གར་འདི་ཚུ་གིས་ཁོང་དུས་ཐོག་ལས་ཏི་རུ་སྤྲོད་མི་ཚུགས་མས་ང་བཅས་ལུ་ལགས། ཏེ་མ་ཚུགས་པའི་སྒང་ལས་ཏེ་ད་ཕར་མི་སེར་འདི་ཚུ་ལུ་སྤྲོདཔ་ད་ལུ་ཡང་ཏེ་ཏི་རུ་མེད་པའི་སྒང་ལས་ཕར་སྤྲོདཔ་ད་ལུ་ལཱ་ཁག་བཏངམ་མས་ལགས། ཏེ་ང་བཅས་ར་ཨེབ་སི་ད་ལྟོ་ཚུན་ཚོད་འདི་ང་བཅས་ར་ནཱ་ཨེབ་སི་ནང་ཡོད་མི་གི་ཏེ་མ་དངུལ་ནང་ལས་སྦེ་འབད་ཞིནམ་ད་སྦེ་ང་བཅས་ཀྱིས་ཆ་རོགས་ག་དེ་དྲག་དྲག་འབད་ཚུགས་ཅིག་འབད་དོ་ལགས། ད་ད་རེས་ཨེམ་ཅིག་ཁར་དུས་ཚོད་ཨེམ་ཅིག་ཁར་ལུ་འདི་གནམ་མེད་ས་མེད་ནཱ་སྡོདཔ་མས་ཟེར་ཞུ་དོ་སྦེ་ལགས། ད་ཨ་ནི་འབད་བའི་སྒང་ལས་ཏེ་རྒྱ་གར་འདི་ཚུ་གིས་ཁོང་ར་གི་ཏེ་ཨིང་སྐད་ནང་འབད་བ་ཅིན་བ་ཡིང་ཀེ་པེ་སི་ཊི་ཟེར་ཞུཝ་མས་པ་ལགས། ཏེ་པར་ཅེསི་ཀེ་པེ་སི་ཊི་ལགས། ཨ་ནི་ཚུ་ཡང་ཏེ་གནམ་མེད་ས་མེད་མེད་པའི་སྒང་ལས་ཏེ་ཨིན་ཅི་མིན་ཅི་ད་ཁོང་ལུ་ར་སྤྲོད་ར་སྤྲོད་དགོ་པས། ཐབས་ར་མིན་ནུག་ལགས། ཨ་ནི་འབདཝ་ད་ཁོང་གིས་ཡང་ཏེ་དུས་ཚོད་ཁར་ལུ་ཏི་རུ་འབག་འོང་མི་ཚུགས་པས་ལགས། ཏེ་འབག་མ་ཚུགསཔ་ད་ལུ་ང་བཅས་མི་སེར་ལུ་དུས་ཐོག་ལས་སྤྲོད་མི་ཚུགས་པས་ལགས། ཨ་ནི་འབདཝ་ད་དུས་ཚོད་ཨ་ཙི་འགོར་ར་འགོརཝ་མས་ཟེར་ལགས། ཨ་ནི་ཅིག་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཡོངས་འབྲེལ་གྱི་ཐོག་ལས་འབདཝ་ད་ད་ཅི་མཉམ་འབྲེལ་སྦེ་ལས་སྡེ་གཉིས་གསུམ་ཅིག་གཅིག་ཁར་ཡོད་པའི་གི་ལོ་རྒྱུས་གསུངས་གནང་སྟེ། ཨ་ནི་འབདཝ་ད་མཉམ་འབྲེལ་འབད་མི་ལས་སྡེ་ལེ་ཤ་ཡོད་པ་ཅིན་ད་རུང་འདི་ཚུ་དང་ང་བཅས་འབྲེལ་བ་འཐབ་མི་དགོ་ག་ཟེར་མི་ཚུ་གིས་དོགས་པ་ཆགས་ནི་མས་ལགས། ནཱ་གིས་ཡིག་ཚང་གཉིས་གསུམ་ཅིག་གི་མིང་བཏོན་ཏེ་གིས་སྦེ་གསུངས་གནང་སྟེ། ཨ་ནི་འབདཝ་ད་འདི་ཚུ་མཉམ་འབྲེལ་འབད་དགོ་མི་གི་རྒྱབ་ཁུངས་ཅིག་ག་ཅི་ཨིན་ན་ཟེར་ལགས། འདི་ཚུ་ཡང་ཁ་གསལ་ཧིང་སངས་ས་ཅིག་སྦེ་མཉམ་འབྲེལ་འབད་མི་གི་ལས་སྡེ་འབད་བ་ཅིན་ཨ་ནི་དང་ཨ་ནི་ཡོད་ཟེར་མི་ཅིག་ལགས། འདི་ཚུ་ག་ཅི་སྦེ་མཉམ་འབྲེལ་འབད་དགོཔ་ཡོདཔ་ཨིན་ན་ཅིག། ལགས། ཏེ་མ་པ་ད་RSEBL ཟེར་ཏེ་Royal Security Exchange of Bhutan ཟེར་ལགས། ལགས། ཏེ་ད་ཁོང་གིས་རུང་འདི་ནང་ལུ་ཏེ་ཅིག་ཁོང་གི་ཁ་ཐུག་ལས་སྦེ་ཏེ་ངོ་མ་འདི་ར་ཁོང་གི་ཁ་ཐུག་ལས་སྦེ་འདི་འོང་འོང་ཟེར་ཞུ་དོ་སྦེ་ལགས། ཡོངས་འབྲེལ་གྱི་ཐོག་ལས་ཨོག་ཤཱན་འབད་གེ་ཟེར་སླབ་མི་འདི་ལགས། ཏེ་ཁོང་གི་ཁ་ཐུག་ལས་སྦེ་རུང་ཁོང་གི་འཆར་གཞི་ཨིན་ཟེར་ཞུ་དོ་སྦེ་ལགས། ད་འདི་ནང་ལུ་ང་བཅས་ར་གི་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་བཟུམ་ཅིག་སྦེ་འབད་བ་ཅིན་ཏེ་མ་པ་ལས་ར་ད་སོ་ནམ་གྱི་འབད་བའི་འབྲེལ་བ་འཐབ་ར་འཐབ་དགོ་པས་ལགས། ཏེ་འཐབ་ར་མིན་ནུག་ལགས། ད་ང་བཅས་ཨེཕ་སི་བི་བཟུམ་ཅིག་འབད་དེ་འབད་རུང་ཏེ་འདི་ནང་ལུ་འབྲེལ་བ་འཐབ་སོ་ནམ་དང་གཅིག་ཁར་ཨ་རྟག་ར་འབྲེལ་བ་འཐབ་འཐབ་ས་སྡོད་འབད་ནི་འདི་གིས་ཏེ་ད་ཨ་ནི་ཏེ་ད་ལས་སྡེ་གསུམ་འདི་གཅིག་ཁར་འོང་མི་གི་ཏེ་ངོ་མ་འདི་ར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་མི་གི་ལས་སྡེ་ཨ་ནི་ཚུ་ཡང་ཡོདཔ་ད་རིན་བསྡུར་འབདཝ་ད་འདི་ཚུ་ཏེ་འབྲེལ་བ་ཅིག་འཐབ་དགོཔ་འདྲས་མནོ་ནི་མས་པ་ལགས། འདི་ཚུ་འབྲེལ་བ་འཐབ་དགོཔ་མིན་འདུག་སྨོ་ལགས། ཏེ་མ་པ་རིན་བསྡུར་འབད་བའི་སྐབས་སུ་ལུ་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་མི་དགོ་ལགས། ལགས། ཏེ་འདི་ཚུ་འདི་འབྲེལ་བ་འདི་ང་བཅས་ཨེཕ་སི་བི་གི་ཁ་ཐུག་ལས་འཐབ་ནི་མ་གཏོགས་ཏེ་ཁོང་མི་སེར་གྱིས་སྦེ་འདི་འཐབ་དགོཔ་འདི་མེད་ཟེར་ཞུ་ནི་སྦེ་ལགས། གཙུག་སྡེ་གི་བར་ན་གི་མཉམ་འབྲེལ་གྱི་ལས་རིམ་ཅིག་མ་གཏོགས་མི་སྡེ་འདི་འབྲེལ་བ་འཐབ་དགོཔ་ག་ནི་ཡང་མེད་ཟེར་གསུངས་གནངམ་ཨིན་པས། ད་ཅི་ང་བཅས་ར་ལས་རིམ་དང་རིམ་པ་ག་ཅི་ར་འགོ་བཙུགས་ཏེ་གི་སྦེ་འབད་རུང་མི་སེར་གྱི་ཁ་ཐུག་ལས་མཁྱེན་མ་ཚུགས་པའི་གི་གནས་སྟངས་ལེ་ཤ་ཐོན་འོང་ལགས། ཨ་ནི་འབདཝ་ད་ང་གིས་དྲི་བ་ནང་མ་ཚུད་མི་ཚུ་མི་སེར་ལུ་གསོལ་འདེབས་ག་ཅི་ར་ཞུ་ནི་ཡོད་རུང་ནཱ་གིས་མཇུག་ཅིག་གོ་སྐབས་འདི་ཕུལ་གེ། ལགས་བཀའ་དྲིན་ཆེ་ལགས། ད་ཨོན་ལའིན་གྱི་ཞབས་ཏོག་ལེན་ནི་གི་འདྲཝ་ཨིནམ་འདྲཝ་འབད་བ་ཅིན་ཏེ་ང་བཅས་ར་གི་སོ་ནམ་པ་འདི་ཚུ་ག་ར་གི་ཁ་ཐུག་ལས་ད་ཀེ་བ་མར་འབག་མིའི་སྐབས་སུ་ལུ་ཏེ་ད་ཊཱག་གཅིག་གི་ནང་ལུ་ཏེ་སྦྱིན་བདག་གཅིག་གཉིས་དེ་ཅིག་ཨིནམ་འདྲཝ་འབད་བ་ཅིན་ཏེ་ད་ང་བཅས་ཀྱིས་མར་གྱི་ལེན་ཚུགས་ནི་མས་ཟེར་ལགས། ད་འདི་ནང་ལུ་སྦྱིན་བདག་ཏེ་ལ་ལུ་ཅིག་གིས་ཊཱག་རེ་རེ་ནང་ལུ་སྦྱིན་བདག་10་ཏེ་ད་14་རེ་ཨ་ནེ་སྦེ་འོང་ནི་ཡང་འདུག་ལགས། ཨ་ནེ་འབད་བའི་སྒང་ལས་མར་སེལཝ་ད་ལུ་ཏེ་གནམ་མེད་ས་མེད་དུས་ཚོད་འགོར་ནི་འོང་མས་ཟེར་ལགས། ཏེ་ད་འབད་ཚུགསཔ་འདྲཝ་འབད་བ་ཅིན་སྦྱིན་བདག་གཅིག་སྦེ་ཊཱག་གཅིག་གི་ནང་ལུ་སྦྱིན་བདག་གཅིག་སྦེ་འབད་བ་ཅིན་ཏེ་ཨོན་ལའིན་གྱི་ཞབས་ཏོག་ཅིག་ང་བཅས་ཐད་ཀར་དུ་བྱིན་ཚུགས་ནི་མས་ཟེར། ཏེ་དེ་མེན་ཏེ་ད་ཁོང་སྦྱིན་བདག་ཊཱག་གཅིག་གི་ནང་ལུ་སྦྱིན་བདག་ད་འདི་ནང་ལུ་མཐོ་ཤོས་ར་ང་བཅས་ཀྱིས་ཏེ་བལྟཝ་ད་ལུ་14་དེ་ཅིག་ར་ཐོནམ་མས་ལགས། ཨ་ནེ་འབད་བའི་སྒང་ལས་ཏེ་མར་ལུ་སེལཝ་ད་ལུ་གནམ་མེད་ས་མེད་དུས་ཚོད་འགོར་ནི་འོང་མས་ལགས། ཏེ་ཨ་ནི་ཅིག་ཏེ་ཁོང་ལུ་ཚུ་ལུ་ཞུ་ནི་སྦེ་ཨིན་ལགས། དེ་ལས་ཅིག་ཏེ་ད་རེས་མར་ལུ་ང་བཅས་ཀྱི་ཨོན་ལའིན་ཨོག་ཤཱན་གྱི་ཨིན་ནི་གི་འབད་བཅུག་རུང་ཨ་རྟག་གི་ཨོག་ཤཱན་ཨིན་ནི་གི་འབད་བཅུག་རུང་ཏེ་ད་མར་ལུ་པར་ཀིང་འདི་ཚུ་ཏེ་ད་མར་མེདཔ་སྦེ་བརྟེན་ཏེ་གི་སྦེ་ད་རེས་མར་ཉེ་འདབས་ནང་ང་བཅས་ར་གི་ཨོག་ཤཱན་རྐྱབ་སའི་ཉེ་འདབས་ནང་ལུ་ག་རི་གནམ་མེད་ས་མེད་སྤུངས་ཏེ་གི་ཏེ་དེ་མར་ལུ་ཊེ་ཕིག་ཇེམ་དང་ཚུ་ཡང་ཐོན་ཏེ་གི་ཡོད་དེ་སྦེ་ཡོད་པས་ལགས། ཨ་ནེ་སྦེ་འབདཝ་ད་ལུ་ཏེ་རུང་མར་ཁྲོམ་སྡེ་གི་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་ས་གོ་ཅིག་སོ་སོ་སྦེ་གནང་བཞག་སྟེ་གི་ཡོད་པས་ལགས། ཏེ་མར་འདི་ཡང་KMT་པི་རེསི་ཟེར་ཞུཝ་མས་ལགས། KMT་པི་རེསི་གི་འོག་ལས་ཕར་ང་བཅས་ཀྱིས་ཏེ་ད་འདི་ནང་ལུ་ས་གོ་ཨེ་ཀར་1་དེ་ཅིག་གནང་བཞག་སྟེ་གི་ཡོད་ལགས། ཏེ་ད་ཨ་ནི་ཏ་རིག་1་ལས་འགོ་བཙུགས་ཏེ་གི་ཏེ་ད་ཊཱག་ཡོད་རུང་ཡོད་ཚད་ཅིག་ག་ར་རུང་ཏེ་ད་མར་RBP་གི་ཁ་ཐུག་ལས་ཊེ་ཕིག་གི་ཁ་ཐུག་ལས་སྦེ་ཌའི་རེཀཊ་མར་ང་བཅས་ཏེ་མར་KMT་པི་རེསི་གི་ས་གོ་ནང་བཏང་འོང་། ཏེ་ཨ་ནི་ནང་ལུ་ཏེ་མར་བཞག་དགོ་པས་དེ་སྦེ་ཨིན་ཟེར་ཏེ་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། ད་རེ་རེ་བཞིན་དུ་སྦེ་བསྣམས་བྱོན་པ་ཅིན་ཕར་ཞབས་ཏོག་ཕུལ་ནི་ནང་ལུ་སྟབས་བདེ་ཟེར་དེ་གསུངམ་ཨིན་པས། བཀའ་དྲིན་ཆེ་ཟེར་ལགས། ང་ར་གི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མེད་ལགས། ནཱ་གི་ཁ་ཐུག་གི་སྒོ་བདག་གི་ལས་རིམ་འདི་མ་བཏུབ་བཏུབ་སྦེ་ར་གསུང་གནང་ཡི། ནཱ་ཡང་གསུང་དགོཔ་བཅའ་དགོཔ་ག་ནི་ཡང་མེདཔ་འོང་ཟེར་ལགས། གཞན་ཡོད་པ་ཅིན་དུས་ཚོད་ཡོད་ལགས། གོ་སྐབས་ཕུལ་གེ། མིན་འདུག་ལགས། ལགས་ལགས། བཀའ་དྲིན་ཆེ་ལགས། དེ་འབད་བ་ཅིན་ནཱ་གི་དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་ད་རིས་སྒོ་བདག་མ་བཏུབ་བཏུབ་སྦེ་སྤེལ་གནང་མི་ལུ་བཀའ་དྲིན་ཆེ་ལགས། ད་ང་བཅས་ར་སོ་ནམ་གྱི་ལཱ་འབད་དེ་གིས་སྦེ་དེ་ཚུ་རིན་བསྡུར་ནང་ལུ་བཅའ་མར་གཏོགས་མི་ག་ར་འབད་རུང་ད་རིས་ཡོངས་འབྲེལ་གྱི་ཐོག་ལས་ཀྱི་རིམ་པ་འདི་ལོག་སྟེ་ར་འགོ་བཙུགས་མི་འདི་རོགས་ནཱ་འབྲེལ་ཡོད་ཀྱི་འགོ་དཔོན་ལུང་ཕྱོགས་མདོ་ཆེན་ནཱ་བྱོན་ཏེ་གིས་སྦེ་ར་མ་བཏུབ་བཏུབ་སྦེ་གསན་གནང་ཡི། དེ་གིས་ག་ར་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9་པའི་ཚེས་5་ལུའམ་ཕྱི་ཟླ་10་པའི་སྤྱི་ཚེས་19་ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10་པའི་སྤྱི་ཚེས་13་གྱི་དྲོ་པ་ཆུ་ཚོད་10་གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟི་མ་ལས་ཡར་རྒྱས་འོང་གཡུས་ཚན་ཚུན་གཙག་དྲུབ་ཡོད་པའི་གློག་ཐག་ཀེ་བི་33་འབད་མི་དེ་སྤྱི་ཟླ་10་པའི་སྤྱི་ཚེས་1་གི་ཕྱི་རུ་ཆུ་ཚོད་3་ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་དྲུག་གི་རིང་ཨེམ་བི་19170་ཌེ་ཊ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀི་རིན་པོརོ་ཊེཀ་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་གཞི་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་77293007གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་02-338892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊམ་དང་VHF Motorola Repeater Equipment དེ་ལས་2 Tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་11085སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨོཾ་སྭསྟི། འགྱུར་མེད་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། རྒྱལ་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་དེ་རྒྱལ་སྤྱི་ནང་ལྟ་བཤལ་པའི་ས་གོ་ཡུལ་དོན་དེ་ཅིག་སྦེ་བརྩི་མི་དེ་ཡང་ཉེན་ཁ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིན་པའི་སྔོན་བརྡ་འབད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་དེ་རྒྱལ་སྤྱི་ནང་ལྟ་བཤལ་པའི་ས་གོ་ཡུལ་དོན་དེ་ཅིག་སྦེ་བརྩི་མི་དེ་ཡང་ཉེན་ཁ་ཡོདཔ་ཨིན་མས། ཏེ་ལྟ་བཤལ་དང་འབྲེལ་བའི་སྲིད་བྱུས་ཚུ་འཕྲལ་འཕྲལ་ར་སོར་མི་དེ་གིས་རྒྱལ་ཁབ་ནང་ལྟ་བཤལ་འབད་འོང་ནི་དང་འདོད་བསྐྱེད་མི་ཡང་མར་ཕབ་སོང་ཡོདཔ་ཨིན་མས། ཏེ་འབྲུག་གི་ལྟ་བཤལ་ལས་སྡེ་ཚོགས་པ་དང་འཁྲིལ་བ་ཅིན་ཕྱི་རྒྱལ་གྱི་ལྟ་བཤལ་ལས་སྡེ་ཚུ་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་བློ་འདོད་མི་བསྐྱེད་པས་ཟེར་ཨིན་མས། ན་ཧིང་སྤྱི་ཟླ་དགུ་པའི་ནང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་ཞིནམ་ལས་ལྟ་བཤལཔ་ཚུ་ཡང་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ཆོགཔ་སྦེ་བཟོ་ཡོདཔ་ཨིན། དེ་ལས་ཚུར་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་ནང་ལཱ་ཁག་བཏང་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཡོད་པའི་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ལྟ་བཤལཔ་ཚུ་འབྲུག་ལུ་འོང་ནི་གི་ལཱ་འགོ་འདི་ཟླཝ་དྲུག་དང་ལ་ལུ་ཅིག་གིས་ལོ་གཉིས་དེ་ཅིག་གི་ཧེ་མ་ལས་བརྩམ་དོ་ཡོདཔ་ལས་སྲིད་བྱུས་ཚུ་འཕྲལ་འཕྲལ་ར་སོར་མི་དེ་གིས་ལྟ་བཤལཔ་ཚུ་ཡང་སྤྲོ་བ་ཞན་བཅུག་སྟེ་འདུག་ཟེར་ཨིན་མས། ང་བཅས་རྒྱང་བསྒྲགས་ཀྱིས་ལྟ་བཤལ་ལས་སྡེ་10་ལྷགཔ་ཅིག་ལུ་དྲི་དཔྱད་འབད་བའི་སྐབས་བསམ་འཆར་ཚུ་ཅོག་འཐདཔ་སྦེ་བཤད་དེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་པར་ཆས་ཀྱི་གདོང་ཁར་འཐོན་མ་བཏུབ་པའི་ཁར་འབྲུག་གི་ལྟ་བཤལ་ལས་སྡེ་ཚོགས་པ་ལུ་ཁ་སླབ་དགོཔ་སྦེ་བཤད་ཅི། ང་བཅས་ཀྱི་སྲིད་བྱུས་ནང་འགྱུར་བཅོས་ལེ་ཤ་འབད་དོ་ཡོདཔ་ལས་ཕྱི་རྒྱལ་ལུ་ཡོད་པའི་ལྟ་བཤལ་ལས་སྡེ་ཚུ་ཡང་བློ་གཏད་མ་ཚུགསཔ་སྦེ་འགྱོ་ནུག། དེ་འབདཝ་ལས་ལས་སྡེ་ལ་ལུ་ཅིག་གིས་འབྲུག་གི་སྐོར་ལས་ཚོང་བསྒྲགས་འབད་ནི་ཡང་བཀོ་བཞག་ནུག། ཁོང་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལས་རིམ་གྱི་སྐོར་ལས་ཁོང་རའི་ཡོངས་འབྲེལ་ནང་ལས་ར་བཏོན་བཏང་ད་ནུག། ཁོང་གིས་འབད་བ་ཅིན་དང་པ་ར་ང་བཅས་ར་ནཱ་ལུ་བག་ཆགས་བཅུག་ཞིནམ་ལས་ཡུན་རིང་གི་ལྟ་བཤལ་སྲིད་བྱུས་ཅིག་དགོཔ་སྦེ་ཨིན་མས། དེ་མེན་པ་ཅིན་སྲིད་བྱུས་ཚུ་སོར་ཡི་སོར་ཡི་ར་སྡོད་པ་ཅིན་ཚོང་འབྲེལ་འབད་མི་ཚུགས་ཟེར་ཨིན་མས། They cannot sell the trip. ཨིན་རུང་རྒྱལ་ཁབ་ནང་འོང་མི་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་བཟོ་མི་ལས་བརྒྱ་ཆ་50་ཕབ་ཆག་འབད་དེ་ཡོདཔ་ལས་ལྟ་བཤལ་ལས་སྡེ་ཚུ་ཡང་རེ་བ་སྦོམ་སྦེ་བསྐྱེད་དེ་འདུག། འཐུས་ཕབ་ཆག་བྱིན་པའི་སྐོར་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཧེ་མའི་ཟླཝ་ནང་གསལ་བསྒྲགས་འབད་ཡོདཔ་ཨིན། For them to get away from the work for 3 weeks is a big deal. ལྟ་བཤལཔ་ཚུ་ནཱ་ལུ་འོངམ་ད་ལཱ་འགོ་ཚུ་ལེགས་ཤོམ་སྦེ་ར་བརྩམས་ཏེ་འོངམ་ཨིན་མས། དེ་འབདཝ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱ་ཆ་50་ཕབ་སྟེ་བྱིན་མི་དེ་གིས་སང་ཕོད་ལས་འགོ་བཙུགས་ཏེ་ཁྱད་པར་སྦོམ་བཟོ་འོང་། ང་བཅས་ཡང་གནས་སྟངས་ཚུ་ལེགས་ཤོམ་འགྱོ་བའི་རེ་བ་བསྐྱེད་དོ། Definitely, autumn will have a, we are hoping for the better turn up. ལྟ་བཤལ་ལས་སྡེ་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་འཐུས་བརྒྱ་ཆ་50་ཕབ་ཆག་འབད་བའི་ཤུལ་ཁོང་ལུ་དྲི་དཔྱད་འབད་མི་ཡང་ཡར་སེང་འགྱོ་སྟེ་ཡོད་ཟེར་བཤད་ཅི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འཁྲིལ་བ་ཅིན་དེ་སྦེ་འགྱུར་བཅོས་འབད་དགོ་མི་དེ་ཡང་སྤྱི་ལོ་2027གྱི་ནང་འཁོད་ལྟ་བཤལཔ་འོང་མི་གི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་གུ་བསྐྱལ་ཚུགས་ནིའི་དོན་ལུ་ཨིནམ་སྦེ་བཤད་ཅི། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་སྲིད་བྱུས་ཚུ་འཕྲལ་འཕྲལ་ར་འགྱུར་བཅོས་འབད་མི་དེ་འོས་འབབ་ལྡན་ཏོག་ཏོ་མེད་རུང་དེ་ཚུ་ལྟ་བཤལ་ལས་སྡེ་ཚུ་ལས་བསམ་ལན་ཐོབ་མི་དང་འཁྲིལ་ཏེ་འགྱུར་བཅོས་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་འབྲུག་གི་ལྟ་བཤལ་ལས་སྡེ་ཚོགས་པའི་གི་སྐུ་ཚབ་ཀྱི་འཐུས་མི་ལགས་ཏེ་ཀརྨ་དབང་འདུས་དང་ཕྱག་དངུལ་གཏོང་སྦེ་དྲི་ལན་འབད་དེ་ཕུལ་གེ་ལགས། ལགས་སོ། ད་ང་བཅས་ཀྱི་གནས་ཚུལ་ནང་ལུ་ཏེ་ད་ལྟོ་མཇལ་དོ་བཟུམ་འབད་བ་ཅིན་ད་ལྟ་བཤལ་གྱི་སྲིད་བྱུས་ཏེ་འཕྲལ་འཕྲལ་སྦེ་ར་འགྱུར་བཅོས་རྐྱབ་མི་དེ་གིས་སྦེ་ད་དེ་ལུ་ཏེ་རོགས་ལྟ་བཤལཔ་འོང་མི་གིས་གནམ་མེད་ས་མེད་ཅིག་དང་འདོད་མ་བསྐྱེད་པར་སྦེ་ཏེ་ལྟ་བཤལ་ལས་སྡེ་དང་ཏེ་ལྟ་བཤལཔ་དེ་ཚུ་ལུ་ཐོ་ཕོག་པའི་གི་ལོ་རྒྱུས་ཨིན་པས། ད་ཨ་ནི་ཐོ་ཕོགཔ་ཟེརཝ་ད་ལུ་ཏེ་ག་དེ་སྦེ་ཅིག་ཕོག་དོ་ཡོདཔ་ཨིན་ན་དང་པ་ར་ཨ་ནི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ད་རེས་སྐུ་གཟུགས་བཟང་པོ་ཞུ་ནི་དང་གཅིག་ཁར་ལུ་ཏེ་ཊུ་རི་ཛམ་ལྟ་བཤལ་གྱི་སྐོར་ལས་ཞུ་ནི་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་བཤལ་གྱི་བསྡུ་ལེན་གྱི་འཐུས་འདི་ཡར་སེང་རྐྱབ་ཞིནམ་ལས་ཏེ་ད་རེས་ང་བཅས་འབྲུག་རྒྱལ་ཁབ་ནང་ལུ་ལྟ་བཤལ་འདི་ཨ་ཙི་མར་ཕབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ཙི་མེན་པར་ཧ་ལམ་ད་མངམ་སྦེ་ར་མར་ཕབ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཌོ་ལར་200་ཉིནམ་རེ་ནང་འཐུས་སྦེ་སྤྲོད་དགོཔ་མ་ཚད་དེ་གུ་དེ་ལས་ད་རུང་ཁོ་ར་གི་ཏེ་བཟའ་ནི་འཐུང་ནི་དེ་ལས་ཧོ་ཊེལ་གྱི་ཏེ་ད་སྣུམ་འཁོར་གྱི་དེ་ལས་གའིཌ་གི་ག་ཡང་འབདཝ་ད་ལུ་ཏེ་ཧ་ལམ་ཏེ་ཉིནམ་རེ་ནང་ལུ་འཐུས་དང་ག་ཡང་བརྩིཝ་ད་ལུ་ཌོ་ལར་450་དེ་ཅིག་གུ་ལས་ཕར་400 450་དེ་ཅིག་ལས་ཕར་འབདཝ་ད་ལུ་ཏེ་གོང་སྦོམ་ནི་དེ་གིས་ཏེ་ད་ཤུགས་སྦེ་ར་མར་ལྟ་བཤལ་གྱི་ཚོང་སྡེ་ལུ་ཏེ་ཤུགས་སྦེ་ར་ཐོ་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་ཏེ་ད་སྲིད་བྱུས་འདི་བསྒྱུར་བཅོས་འབདཝ་འབད་ས་ར་ཏེ་སོ་ཡི་སོ་ཡི་སྡོད་ནི་འདི་གིས་ཨིན་གསུངས་མས། ད་སྲིད་བྱུས་འདི་ཏེ་ད་ཚར་གཅིག་བརྩམས་ཚར་ཞིནམ་ལས་ཏེ་དེ་ལུ་ཡང་ཅིན་ལོ་ཚད་ཅིག་མེདཔ་ཨིན་ན་ལགས། ད་ཨ་ནེམ་ཅིག་ཁར་ལུ་ཏེ་བསྒྱུར་བཅོས་འབད་ཐག་ཆོད་ཟེར། ཏེ་ནམ་དགའཝ་ཅིག་གུ་བསྒྱུར་བཅོས་རྐྱབ་དོ་ཨིན་ན་ཏེ་འབད་ཐག་ཆོདཔ་མ་ཆོདཔ་ཅིག་ག་དེ་སྦེ་ཡོད་ག་ལགས། མ་པ་ཨིན་པས་ལགས། ནཱ་གིས་གསུངས་མི་འདི་མས་ལགས། སྲིད་བྱུས་འདི་ཚར་གཅིག་པོ་ལི་སི་འདི་ཚར་གཅིག་བཟོ་ཚར་ཞིནམ་ལས་ཏེ་ད་འགྱོ་མ་བཏུབ་པ་ཅིན་འདི་ད་སོར་དགོཔ་འདི་ངེས་གཏན་ར་ཨིན་པས་སྨོ་ལགས། ཏེ་འགྱོ་མ་བཏུབ་ནི་འདི་གིས་ར་འདི་ད་གཞུང་གིས་ཡང་ཏེ་ད་འགྱོ་མ་བཏུབ་ག་མ་བཏུབ་ག་ཏེ་འབད་ད་མ་བཏུབ་པ་ཅིན་སོར་འདི་གིས་སྦེ་གནངམ་མས། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ང་བཅས་ཀྱི་ཨ་ནི་སྲིད་བྱུས་འདི་པོ་ལི་སི་འདི་ཏན་ཏན་ཅིག་མེད་པའི་སྒང་ལས་ཏེ་ང་བཅས་ཕྱི་ཁ་ལུ་ང་བཅས་ཀྱི་ཊེ་རེ་ཝལ་པཱཊ་ནར་ཕྱི་ཁ་ལུ་ཕར་ཁ་སླབ་སྟེ་སྟབས་མ་བདེ་ཁག་ཁ་ཨིན་པས་ལགས། ང་བཅས་རྒྱལ་ཁབ་ཀྱི་ཏེ་ལམ་ལུགས་འདི་ཏེ་པོ་ལི་སི་འདི་ད་ལྟོ་ར་ད་ལྟོ་ར་སོར་འགྱོ་ནི་འདི་གིས་ཏེ་ཁོང་གིས་ང་བཅས་ཀྱི་ད་ང་བཅས་ལུ་ཏེ་ཊུ་རི་ཛམ་ནང་ཊུ་རིསཊ་ནང་བཏང་ནི་འདི་ལུ་ཏེ་ཕར་གོང་རྐྱབ་ནི་འདི་ལུ་ཁོང་ལུ་སྟབས་མ་བདེ་ཁག་ཁ་འབད་ནི་འདི་གིས་ཏེ་ང་བཅས་ལྟ་བཤལ་པ་ནཱ་འབྲུག་ལུ་འོང་མི་འདི་ཏེ་གནམ་མེད་ས་མེད་མར་ཉུངམ་སྦེ་ར་འགྱོ་མི་འདི་ཨ་ནི་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་སྲིད་བྱུས་ཟེརཝ་ད་ལུ་ཏེ་ད་ག་ར་གིས་ཏེ་མ་གཞི་གིས་འབད་བ་ཅིན་ད་སྲིད་བྱུས་འདི་བརྩམ་ད་ལུ་ཡང་ཅིན་དེ་ནང་ལུ་ཏེ་ད་སྟབས་བདེ་ཏོག་ཏོ་ཅིག་གི་ཁྱད་པར་ཅིག་བལྟ་སྟེ་གིས་འབད་རུང་ཏེ་ད་ལམ་ལེགས་ཤོམ་ཅིག་སྟོན་ནི་དེ་ལས་སྲིད་བྱུས་དེ་སྦེ་བསྒྱུར་བཅོས་རྐྱབ་དོ་འོང་། ད་ཨ་ནི་སྲིད་བྱུས་འདི་བསྒྱུར་བཅོས་རྐྱབ་ད་ལུ་དེ་ནང་ལུ་ཏེ་ད་རོགས་ལྟ་བཤལ་ལས་སྡེ་འདུག། དེ་བཟུམ་སྦེ་ར་ད་ལྟ་བཤལ་དང་འབྲེལ་བ་ཡོད་མི་གི་ཏེ་ལས་སྡེ་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་དང་གཅིག་ཁར་སྦེ་ཁ་སླབ་སྟེ་གིས་སྦེ་སྲིད་བྱུས་འདི་ད་དེ་སྦེ་སོར་དོ་ཡོདཔ་ཨིན་ན། ཡང་ཅིན་ཏེ་ད་རོགས་ག་དང་གཅིག་ཁར་ཡང་འབྲེལ་བ་མ་འཐབ་པར་འབད་ཞིནམ་ལས་སྦེ་ཏེ་ཁོང་ར་རྐྱངམ་གཅིག་གིས་སྦེ་དེ་སྦེ་སོར་དོ་ཡོདཔ་ཨིན་ན། ཏེ་ད་ནཱ་བུ་འབད་དེ་འབད་ཞུ་རུང་ཏེ་ད་འབྲུག་ལྟ་བཤལ་ལས་སྡེ་ཚོགས་པ་ཨིན་པས། ཏེ་ནཱ་བུ་དང་གཅིག་ཁར་བསྟུན་གྲོས་ཅིག་འབད་དེ་སྦེ་ར་ད་སྲིད་བྱུས་འདི་ལུ་བསྒྱུར་བཅོས་ཅིག་འབག་འོང་དོ་ཨིན་ན། དེ་ཚུ་ཡང་ག་དེ་སྦེ་ཨིན་ན་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་འདི་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ཏེ་ལམ་ལུགས་འདི་བསྒྱུར་བཅོས་རྐྱབ་ད་ལུ་ཏེ་ད་མཁྱེན་པའི་བདག་པོ་འདི་ཚུ་གིས་བསྒྱུར་བཅོས་གནངམ་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་མ་པ་འདི་ལེགས་ཤོམ་གྱི་དོན་ལུ་ར་གནང་དོ་འོང་ལགས། ཨིན་དེ་ར་འབད་རུང་ད་རེས་འཛམ་གླིང་ནང་ར་སྟབས་མ་བདེ་ཁག་ཁ་འདུག་སྨོ་ལགས། དང་ནད་གཞི་གིས་འཛམ་གླིང་ནང་ལུ་ཏེ་འོ་ར་བརྒྱལ་ཚར་ཡི་ལགས། དེ་གུ་ཏེ་ད་ཕར་ཕྱི་རྒྱལ་ཁབ་ལས་ཕར་དམག་རྐྱབ་སྟེ་གིས་སྦེ་ཏེ་འོ་ར་བརྒྱལ་དོ་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་ག་ཡང་གཅིག་ཁར་འགྱོཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལྟ་བཤལ་གྱི་ལམ་ལུགས་འདི་དམིགས་པ་འདི་ལེགས་ཤོམ་ལུ་བསྐྱེད་དེ་གིས་སྦེ་བཟོ་སྟེ་འབད་རུང་ཏེ་ད་འཛམ་གླིང་ནང་ར་གནས་སྟངས་མ་འདྲཝ་མ་འདྲཝ་འགྱོ་ནི་འདི་གིས་ཏེ་ང་བཅས་ནཱ་ཡང་འགྱོ་མ་བཏུབ་མི་འདི་ཨ་ནི་སྦེ་འོང་ཟེར་མནོཝ་མས་ལགས། གཅིག་འདི་ལགས། ཏེ་གཉིས་འབདཝ་ད་ལུ་ཏེ་ནཱ་གིས་གསུངམ་མས། ཏེ་ད་ང་བཅས་དང་གཅིག་ཁར་ཡང་ཏེ་ཨ་ནི་ག་ཅི་ལོ་ཀོན་སཱལ་ཊེ་ཤཱན་འདི་ཚུ་མ་འབད་ག་ཟེར་གསུངམ་མས། ཏེ་ཐད་ཀར་དུ་སྦེ་ཞུ་བ་ཅིན་ཏེ་ང་བཅས་གཅིག་ཁར་ཏེ་མ་འབད་ཟེར་ཞུ་ནི་སྦེ་ཨིན་ལགས། འདི་གི་ཐད་ཁར་ཏེ་ད་མ་འབད་མི་འདི་ཡང་རུང་ང་བཅས་ལས་འདི་གཞུང་མཁྱེན་སྨོ་ལགས། ཏེ་གཞུང་གིས་འབད་མི་འདི་ལུ་བཏུབ་འོང་ཟེར་ཏེ་གཞུང་གིས་འདི་ཐུགས་བསམ་འདི་བཞེས་བཞེས་འོང་ལགས། ཏེ་ད་ལཱ་འབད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 ་འགྱོཝ་ད་ལུ་ནཱ་ལས་ཕར་འགྱོཝ་ད་ལུ་ད་འགྱོ་ར་མ་བཏུབ། ནཱ་ག་ར་གིས་མཁྱེན་ས་ཨིན་མས་སྨོ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་བསྒྱུར་བཅོས་འབད་གནང་ཡི། ཏེ་ད་བསྒྱུར་བཅོས་འདི་ལེགས་ཤོམ་ཨིན་པས་ལགས། འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་ངལ་རངས་ཡེ་ཤེས་སྦོམ་ཡོད། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་ཨ་ནི་བསྒྱུར་བཅོས་འདི་ལོག་ཅི་ལོག་ཅི་འབད་སྡོདཔ་ད་ལུ་ཏེ་ང་བཅས་ཕྱི་ཁ་གི་ང་བཅས་དང་གཅིག་ཁར་ཚོང་རྐྱབ་མི་ལྟ་བཤལ་ཊུར་ཨེབ་རོཌ་ཊུར་ཨེ་ཇེནཊ་འདི་ཚུ་གིས་ང་བཅས་ལུ་ཆ་མི་བཞག་པས་པ་ལགས། ཁྱོད་ཀྱི་ལམ་ལུགས་འདི་བསྒྱུར་བཅོས་རྐྱབ་སྟེ་ར་སྡོདཔ་མས་ཟེར། ཏེ་ད་ནཱ་ལས་ཕར་ད་རེས་བཟོ་མི་འདི་ཡུན་རིངམོ་སྦེ་སྡོད་འོང་མེན་ན་ཟེར་མནོ་རེ་བ་ཡོད་ལགས། ལགས། ད་ཅི་འདི་ཐོ་ཕོགཔ་མས་ཟེརཝ་ད་ལུ་རོགས་ད་སྤྱིར་བཏང་ཏེ་ད་འདི་ནང་ལུ་ལྟ་བཤལ་ལས་སྡེ་ག་ར་ལུ་སྤྱིར་བཏང་སྦེ་ཐོ་ཕོག་དོ་ཡོདཔ་ཨིན་ན། ཡང་ཅིན་རོགས་ད་རོགས་ལྟ་བཤལ་ལས་སྡེ་གནམ་མེད་ས་མེད་སྦོམ་འདི་ཚུ་ལུ་འདི་རོགས་གནང་ད་མི་ད་བར་ན་ཁོང་མཚམས་ཅིག་སྦེ་ཡོད་མི་འདི་ཚུ་ལུ་རྐྱངམ་ཅིག་ཐོ་ཕོག་སྟེ་སྦེ་ཡར་སོཔ་ཨིན་ན། དེ་ཅིག་ག་དེ་སྦེ་ཨིན་ན་ལགས། ལགས་སོ་ལགས། ད་རྒྱལ་ཁབ་ནང་ར་ལྟ་བཤལ་ར་འོང་ནི་མེད་པའི་སྒང་ལས་འདི་ད་ལྟ་བཤལ་ཨ་ནི་ལས་སྡེ་སྦོམ་བར་ན་ཁོང་ཆུང་ཀུ་ཟེར་མེན་པར་ག་ར་ལུ་ཕོག་དོ་འོང་ལགས། ཏེ་ང་ཡང་ད་ལྟ་བཤལ་ནང་ལཱ་འབད་དེ་ལོ་25དེ་ཅིག་ཡར་སོ་ཡི་ལགས། ཏེ་ད་ལེགས་ཤོམ་སྦེ་ར་བལྟ་བ་ཅིན་འདི་ད་རེས་ང་བཅས་རྒྱལ་ཁབ་ནང་ར་ལྟ་བཤལ་པ་མིན་འདུག་ལགས། ད་ལྟོ་གི་སི་ཛན་ནང་འདི་མངམ་ར་ལྟ་བཤལ་པ་འདི་ཨིན་ཌི་ཡ་ལས་ཨིན་པས་ལགས། ལུང་ཕྱོགས་ཀྱི་ལྟ་བཤལ་ཨིན་པས་ལགས། ཏེ་ད་ཌོ་ལར་སྤྲོད་དེ་གིས་སྦེ་ནཱ་ལུ་ཌོ་ལར་ཁ་ཙ་ཁ་ཉིནམ་འདི་200ཨིན་མས་ལགས། ཌོ་ལར་200ཉིནམ་རེ་ནང་ལུ། ད་རེས་འདི་འཐུས་འདི་ཨ་ནི་འདི་ཊེགསི་རྐྱངམ་ཅིག་མས་ལགས། 100སྤྲོད་དེ་གིས་སྦེ་ཨིན་མས་ད་རེས། ཏེ་གནམ་མེད་ས་མེད་ཅིག་ཕྱི་གླིངཔ་འདི་གནམ་མེད་ས་མེད་ཅིག་ར་མི་མཐོངམ་མས་ལགས། ཏེ་ད་ཨ་ནི་འདི་ད་ཐོ་འདི་ཏེ་ལྟ་བཤལ་ལས་སྡེ་སྦོམ་བར་ན་ཁོང་ཆུང་ཀུ་ག་ར་ལུ་ཕོག་དོ་འོང་ཟེར་མནོཝ་མས་ལགས། ལགས། འདི་གི་ལས། ལགས། བཀའ་དྲིན་ཆེ་ལགས། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། སྤུ་ན་ཁ་གི་ཁྲོམ་ཁར་ཏེ་ནོར་སེམས་ཅན་ག་ཧུད་སྦེ་བཏང་བཞག་མི་ཚུ་གིས་སྟབས་མ་བདེ་ཁག་ཁ་བཟོ་དོ་ཡོདཔ་ཨིན་མས། ཏེ་ཁྲིམས་ལུགས་ཚུ་དམ་དམ་སྦེ་འབད་དེ་ཡོད་དེ་འབད་ཞུ་རུང་ཏེ་ཁོ་ར་ད་ཁྲོམ་ཁ་ལུ་རྟ་དང་ནོར་ཚུ་བདག་མེད་སྦེ་བཞག་མི་ཚུ་གིས་ཁྲོམ་ཁ་ལུ་རྫས་ཆས་ལཱ་འབད་ཡོད་མི་ཚུ་ལས་ཏེ་མེདཔ་བཏང་དོ་ཡོདཔ་ཨིན་མས། རྫོང་ཁག་བདག་སྐྱོང་གིས་ན་ཧིང་ནོར་སེམས་ཅན་བདག་མེད་སྦེ་བཏང་མི་གི་ཇོ་བདག་ཚུ་ལུ་ཏེ་ཉིན་ལྟར་གྱི་ཉེས་བྱ་ཚུ་བཀལ་ནི་སྦེ་ཐག་བཅད་དེ་ཡོདཔ་ཨིན། ད་རེས་ནངས་པ་སྤུ་ན་ཁ་རྫོང་གི་ས་གོ་ནང་ལུ་ཉིནམ་ཨ་རྟག་ར་རྟ་དང་ནོར་ཚུ་འཁྱམས་སྡོད་དོ་ཡོདཔ་ཨིན་མས། ཏེ་སེམས་ཅན་དེ་ཚུ་ཡང་རེ་རེ་གཉིས་གཉིས་སྦེ་མེན་པར་ལེ་ཤ་སྦེ་ར་འོང་དོ་ཡོདཔ་ཨིན་མས། རྟ་དང་ནོར་ཚུ་བཀག་ནི་གི་དོན་ལས་ར་བ་སྒོ་འདི་མེདཔ་ལས་སེམས་ཅན་ཚུ་ག་མནོ་ས་ལས་ཕར་འཁྱམས་ཏེ་མེ་ཏོག་དང་ཤིང་ཚུ་ཟཝ་མ་ཚད་ཨ་ཝ་ཡང་ལེ་ཤ་བཏང་བཞག་དོ་ཡོདཔ་ཨིན་མས། དེ་འབདཝ་ལས་སེམས་ཅན་ཚུ་བདའ་བཏང་ནི་དང་ས་གོ་གཙང་ཏོག་ཏོ་སྦེ་བཞག་ནི་འདི་ལཱ་ཁག་ཅིག་སྦེ་ཐོན་ཏེ་འདུག། འགོ་དཔོན་ཚུ་གིས་སླབ་མིའི་ནང་རྫོང་གི་སྲུང་སྐྱོབ་ཚུ་གིས་སེམས་ཅན་ཚུ་འཕྲལ་འཕྲལ་ར་བདའ་བཏང་དོ་ཡོད་རུང་ལོག་ཅི་ར་འཛུལ་འོངམ་མས་ཟེར་བཤད་ཅི། ཏེ་ང་བཅས་ར་གི་རྫོང་གཞིས་འདི་གནམ་མེད་ས་མེད་བྱིན་རླབས་ཅན་ཅིག་ཨིནམ་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་ས་གཟིགས་ས་ཨིན་མས། དང་པ་དང་པ་བཟུམ་ད་ལུ་ཏེ་སེམས་ཅན་འདི་ཚུ་གི་ཏེ་གཙང་སྦྲ་འཕྲོད་བསྟེན་ལུ་གནམ་མེད་ས་མེད་གནོད་པ་སྦོམ་ཐོན་ཡི་ལགས། ད་ང་བཅས་ཁོང་གིས་ཏེ་ད་ནོར་སེམས་ཅན་གྱི་བཏང་སྟེ་ཡོད་མི་གི་ཆབ་གསང་འདི་ཚུ་ཏེ་ཆ་ཁྱབ་ཀྱིས་ར་ཏེ་མི་ལོགས་སུ་སྦེ་བཙུགས་ཏེ་གིས་སྦེ་ཨ་ནི་སྦེ་ཏེ་ད་ང་བཅས་ཀྱིས་ལཱ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། རྫོང་གི་ས་གོ་ཕྱགས་བདའ་རྐྱབ་ནི་ནང་ཁྲིམས་སྲུང་འགག་པ་གིས་ཡང་ཆ་རོགས་འབད་དོ་ཡོདཔ་མ་ཚད་རྒེད་འོག་ཡིག་ཚང་ཚུ་གིས་ཡང་ཕྱགས་བདའ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དག་པ་ཅིག་རྫོང་གི་ས་གོ་ནང་ཤི་ཡོདཔ་ལས་དེ་ཚུ་བཀོ་ནི་འདི་ཧེང་སྐལ་ར་ལཱ་ཁག་འདུག་ཟེར་བཤད་ཅི། ཏེ་ང་བཅས་ར་གི་ནཱ་རྫོང་གི་མཐའ་འཁོར་ལས་ཕར་ལུ་ཏེ་ཤིང་དང་མེ་ཏོག་རིགས་རྣམ་པ་སྣ་ཚོགས་བཙུགས་ཡོདཔ་མ་ཚད་ཏེ་མེ་ཏོག་ལ་ལུ་ཅིག་འདི་ཏེ་གནམ་མེད་ས་མེད་གོང་སྦོམ་སྤྲོད་དེ་གིས་སྦེ་བཙུགས་བཙུགས་པའི་གི་ཏེ་མེ་ཏོག་གི་རིགས་ཡང་ལེ་ཤ་ཡོད་པས། ཏེ་ང་བཅས་ཀྱིས་མི་བཙུགས་ཏེ་གིས་སྦེ་ག་དེ་སྦེ་བལྟ་སྟེ་འབད་དེ་འབད་རུང་ཏེ་དེ་ཚུ་ལུ་གདོང་ལེན་གནམ་མེད་ས་མེད་བྱུང་སྟེ་གིས་སྦེ་ར་ཡོད། ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་མ་པ་རོགས་ནཱ་ང་བཅས་ར་སྤུ་ན་ཁ་གི་ཁྲིམས་སྲུང་གི་ཁ་ཐུག་ལས་འདི་ཏེ་དེ་ནང་ལུ་རྒྱབ་སྐྱོར་གནམ་མེད་ས་མེད་སྦོམ་སྦེ་འབད་དེ་ཡོད་ཟེར། དེ་བཟུམ་སྦེ་སེམས་ཅན་ཚུ་འཁོར་ལམ་བདའ་སྟེ་འཁྱམས་སྡོད་དོ་ཡོདཔ་ལས་ཐུག་རྐྱེན་བྱུང་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་སེམས་ཅན་དེ་ཚུ་རྩིས་ལེན་མི་ག་ཡང་འོང་ནི་མེདཔ་ལས་ཇོ་བདག་ཚུ་འཚོལ་ནི་དེ་ཡང་ལཱ་ཁག་འདུག་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་8པའི་ནང་རྫོང་ཁག་ཚོགས་འདུ་ཚོགས་པའི་སྐབས་དེ་སྦེ་སེམས་ཅན་བདག་མེད་སྦེ་བཏང་མི་ཇོ་བདག་ཚུ་ལུ་ཉིནམ་རེ་ནང་ཉེས་བྱ་དངུལ་ཀྲམ་སྟོང་ཕྲག་རེ་བཀལ་ནི་སྦེ་ཐག་བཅད་ནུག། ཨིན་རུང་སེམས་ཅན་དེ་ཚུ་རྩིས་ལེན་པར་འོང་མི་མེདཔ་ལས་སེམས་ཅན་བཞག་ས་གི་ས་གོ་ནང་ལུ་སེམས་ཅན་ཤོང་མ་ཤོངམ་སྦེ་ཡོདཔ་ཨིན་མས། མར་ཁུ་རུ་ཁྲོམ་གྱི་ཏེ་ད་ས་ཁོངས་ནང་ལུ་ཏེ་ཁོང་གིས་ནོར་བསྡམས་བཞག་ས་ཅིག་ཡོད་ལགས། ཏེ་དེ་ནང་ལུ་ང་བཅས་ཀྱིས་ནོར་དེ་ཚུ་ག་ར་མི་ནང་ལུ་ད་ནོར་རྐྱངམ་ཅིག་མེན་པར་རྟ་ནོར་སེམས་ཅན་སྦེ་ར་ཏེ་ཁོང་སྡེ་ཚན་སྦེ་ར་ཏེ་མི་ནང་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་གིས་མ་ཚད་པར་ད་ལེན་པར་འོང་ནི་ར་མེད་པའི་སྒང་ལས་ཏེ་དེ་ལས་ང་བཅས་ཀྱིས་ཡོདཔ་ཅིག་ཏེ་ད་ནོར་སྒྲིག་སེམས་གསུམ་དེ་ཅིག་ཏེ་ཡོདཔ་ཅིག་ང་བཅས་ཡར་དགོན་ཤར་རི་ཁ་ཐུག་ལས་ཏེ་དེ་སྦེ་ར་བསྐྱལ་ཡི་ཟེར་ཞུ་ནི་ཨིན་ལགས། ད་རེས་ཁྲོམ་སྡེའི་ལཱ་འབད་མི་ཚུ་མང་ཤོས་ཅིག་ར་རྟ་དང་ནོར་གྱི་བྱིའུ་ནང་ལུ་གྲལ་ཁར་གཏོགས་སྡོད་པས་ཟེར་ཉིན་ལྟར་གྱི་ཡིག་ཚང་གི་ལཱ་འགོ་ཡང་ཐོ་ཕོག་དོ་ཡོདཔ་ཨིན་མས། ནོར་སེམས་ཅན་གྱི་བལྟ་མི་འདི་ལོགས་སུ་སྦེ་ར་དགོཔ་བཟུམ་ཅིག་འདུག་ལགས། མ་པ་སི་ཊཱཕ་གིས་འདི་ལང་ར་མི་ལང་མས་པ་ལགས། མ་པ་ང་བཅས་ཀྱི་ལཱ་འདི་སོ་སོ་རྒྱག་ས་ཨིན་ལགས། ང་བཅས་དཔེར་ན་འཐུང་ཆུ་གི་འཐུང་ཆུའི་ལཱ་འབད་དགོ་པས། དེ་ལས་བཙོག་ཆུ་གི་འབད་དགོ་པས། དེ་ལས་ཝེསཊ་གི་དེ་ལས་ཨ་ནི་འབདཝ་ད་ལགས་རང་སོ་སོའི་འགན་ཁུར་བཀལ་ཏེ་ཡོད་པ་ལགས། གནད་དོན་དེ་གི་ཐད་ལུ་རྫོང་ཁག་བདག་སྐྱོང་ཡང་ལཱ་ཁག་བཏང་དོ་ཡོད་རུང་ཁོང་གི་ཧོངས་ལས་ལམ་ལུགས་དང་འཁྲིལ་ཏེ་དང་པ་ར་སེམས་ཅན་ཚུ་བཟུང་ཞིནམ་ལས་ཇོ་བདག་ལུ་ཉེས་བྱ་བཀལ་ནི་དང་དེ་མེན་པ་ཅིན་སེམས་ཅན་ཚུ་སེམས་ཅན་བཞག་སའི་ས་གོ་ནང་བསྐྱལ་ཞིནམ་ལས་ལེགས་ཤོམ་སྦེ་བདག་འཛིན་འཐབ་ཚུགས་མི་ཚུ་ལུ་བྱིན་ནི་སྦེ་ཨིན་མས། ནོར་སེམས་ཅན་ཚུ་གིས་རྫོང་གི་མཐའམ་བདའ་སྟེ་འཁྱམས་སྡོད་མི་ལས་བརྟེན་ཏེ་གིས་སྦེ་རྫོང་གི་རྩ་བ་ལས་ཕར་ཡོད་པའི་སྣུམ་འཁོར་བཞག་སའི་ས་གོ་ཚུ་ཡང་མང་ཤོས་ཅིག་ར་ཏེ་ནོར་གྱི་ཆབ་གསང་ཚུ་གིས་གང་སྟེ་ཡོདཔ་མ་ཚད་ཏེ་ཆབ་གསང་གི་དྲིམ་གྱིས་གང་སྟེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་བཀོད་མི་ནང་ལུ་ཏེ་གཡུས་ཁ་ལས་ཕར་ཏེ་ད་རྒེད་འོག་དང་སྤྱི་འོག་ཚུ་ནང་ལས་ཕར་ཁོང་རའི་ནོར་སེམས་ཅན་ཚུ་རྫོང་གི་མཐའ་མ་ལས་ཕར་བཏང་ནི་ལས་འཛེམ་དགོ་པའི་སྐོར་ལས་ཁྱབ་བསྒྲགས་འདི་ཚུ་གྱངས་ཁ་ཡང་མེད་པར་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཏེ་ནོར་སེམས་ཅན་ཚུ་ཏེ་ནཱ་ལས་ཕར་འཁྱམས་སྡོད་པའི་གི་དཀའ་ངལ་འདི་ཐོནམ་ཐོན་ས་ར་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིན་པའི་སྔོན་བརྡ་འབད་དེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་རེས་རྒྱ་ལཱ་ཚུ་རན་དོ་ཡོད་མི་དང་བསྟུན་མི་སེར་ཚུ་ཡང་ཏེ་ཁོང་རའི་ཐོག་ཚོ་མེ་མི་ཐོན་ནི་གི་དོན་ལས་གནམ་གཤིས་གནས་སྟངས་ཚུ་ལྟ་རྟོག་འབད་དགོ་པའི་དྲན་གསོ་འབདཝ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཤུལ་མའི་བདུན་ཕྲག་ནང་གཟའ་མིག་དམར་ལས་སྤེནམ་ཚུན་ཚོད་ཆརཔ་རྐྱབ་ནི་བཟུམ་ཅིག་ཡོད་ཟེར་ཨིན་མས། སྤྱི་ཟླ་10པའི་གི་ཚེས་2ལས་འགོ་བཙུགས་ཏེ་གིས་སྦེ་6ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་གནམ་སྦུབས་སུ་ཅིག་སྦེ་དེ་ལས་ཆརཔ་འདི་ཟམ་ཟིམ་ཟམ་ཟིམ་ཅིག་དེ་འཕྲལ་འཕྲལ་སྐབས་རན་ཏོག་ཏོ་སྦེ་རྐྱབ་ནི་གི་སྔོན་བརྡ་འབདཝ་ཨིན། ཏེ་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གོ་ལ་ལུ་ཅིག་ནང་འབད་བ་ཅིན་གྱི་ཆརཔ་ཨ་ཙི་ཤུགས་ཙམ་ཅིག་སྦེ་ར་རྐྱབ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་དེ་སྦེ་རྐྱབ་དགོ་མི་དོན་དག་འདི་ངོ་མ་ར་ད་ལྟོ་མཱོན་སུན་གྱི་ནམ་དུས་འདི་མ་རྫོགས་ལས་བརྟེན། ཏེ་འདི་མ་ཚད་ཨིན་ཌི་ཡན་ཨོ་ཤཱན་ནང་ལུ་བེ་ཨོཕ་བེང་གཱལ་གྱི་ཁ་ཐུག་ལུ་ལོ་པེ་རེ་ཤར་སིས་ཊེམ་ཅིག་ཡོདཔ་ལས་བརྟེན་འདི་གིས་སྦེ་ཆརཔ་འདི་ཤུགས་རྐྱབ་ནི་ཉེན་ཁ་འདུག་ཟེར་ཞུ་ནི་ཨིན། ཆརཔ་དེ་ཡང་དུས་ཚོད་དང་མ་བསྟུན་པའི་ཆརཔ་ཅིག་སྦེ་སྔོན་བརྡ་འབད་ཡོདཔ་ལས་སོ་ནམ་ལས་ཁུངས་ཀྱིས་སོ་ནམ་གྱི་ལཱ་འབད་མི་ཚུ་ལུ་ཁོང་རའི་བྱ་ལཱ་གི་ལཱ་འགོ་ཚུ་གནམ་གཤིས་སྔོན་བརྡ་དང་འཁྲིལ་ཏེ་སྒྲིག་དགོ་པའི་བརྡ་ལན་འབདཝ་ཨིན་མས། ལས་ཁུངས་ཀྱིས་བཀོད་མི་ནང་མི་སེར་ཚུ་གིས་ཉིན་ལྟར་བཞིན་དུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབྲུག་རྒྱང་བསྒྲགས་བརྒྱུད་དེ་སྦེ་བྱིན་མི་ཉིནམ་གསུམ་གྱི་གནམ་གཤིས་སྔོན་བརྡ་དེ་དུས་མཐུན་སྦེ་དེ་ར་སྡོད་གནང་ཟེར་ཨིན་མས། དེ་ནང་ལས་སྔོན་བརྡ་འདི་ཚུ་ག་དེམ་ཅིག་མ་བཏུབ་བཏུབ་སྦེ་ཕུལ་ཏེ་འབད་རུང་ཡང་སོ་ནམ་པ་འདི་ཚུ་ལུ་མ་ལྷོད་དེ་འབད་བ་ཅིན་ཕན་ཐོགས་ཅིག་མི་འོང་ནི་མས། ཨ་ནི་དེ་འབདཝ་ལས་བརྟེན་ང་བཅས་ཀྱིས་བརྡ་དོན་སྤྲོད་ནི་གི་དོན་ལས་ངོ་མ་འདི་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ འབདཝ་ཨིན། ཏེ་འདི་མ་ཚད་ང་བཅས་ཀྱི་མི་སྡེ་བརྡ་བརྒྱུད་དཔེར་ན་ཕེསི་བུཀ་དང་ང་བཅས་ཀྱི་ཝཊསི་ཨེཔ་དེ་ལས་ང་བཅས་ར་གི་ཝེབ་སའིཊ་ཅིག་ཡོད་པ་ལགས། ཨ་ནཱ་ལས་ཕར་ཡང་འཕྲལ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 ་ར་བརྡ་དོན་སྤྲོད་ལེན་འདི་ཚུ་ཨ་ནཱ་ལས་འབདཝ་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཆར་ཆུའི་དུས་ཚོད་འདི་ཤུལ་མའི་ཉིནམ་ལྔ་དང་བདུན་གྱི་ནང་འཁོད་མཇུག་བསྡུ་ནི་བཟུམ་ཅིག་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་རྒེད་འོག་གི་མི་སེར་ཚུ་གི་དོན་ལས་ཨེ་མ་འུར་ཁ་བང་ལ་ཟེར་མི་འདི་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་རུང་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་གོང་ལེགས་ཤོམ་ཅིག་ཐོབ་མི་ཚུགས་ཏེ་ཡོདཔ་ལས་མི་སེར་ཚུ་ཚ་གྱང་ལང་སྟེ་ཡོདཔ་ཨིན་མས། ཏེ་དེ་གུ་མི་སེར་ཚུ་གིས་སླབ་མི་ནང་འབུཔ་རྐྱབ་མི་དང་གནམ་བཟང་ངན་གྱི་གནས་སྟངས་ཚུ་ལས་བརྟེན་ཏེ་ཨེ་མ་གི་ཐོན་ཤུགས་ཡང་མར་ཕབ་སོང་ཡི་ཟེར་བཤད་ཅི། འབུམ་སྡེ་གླིང་རྒེད་འོག་བེ་ཙ་མང་གཡུས་ཚན་ནང་ལུ་མི་སེར་ལ་ལུ་ཅིག་གིས་ཨེ་མ་ཚུ་ད་རེས་ལྟོ་རནམ་ཅིག་ཨིན་རུང་གཞན་མི་ཚུ་བཙོང་ནི་ཡང་འགོ་བཙུགས་ཏེ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ཧང་སྟོང་མ་གནམ་གཤིས་འགྱུར་འགྱོ་མི་དེ་གིས་ཨེ་མ་ཚུ་མེདཔ་བཏང་ད་ཡི་ཟེར་བཤད་ཅི། ས་གི་བཅུད་འདི་ཚུ་མ་མ་ཉམས་ཨིན་ན་མ་ཤེས་ཏེ་ལགས། ཤིང་འདི་ཚུ་ཡང་ཨ་ཙི་མ་ཉམས་སོ་སྦེ་འོང་མས་ལགས། ཧེ་མ་འདི་ཨ་ཙི་ཤིང་ཡང་སྦོམ་སྦེ་འོང་མས་ཟེར་ཞུ་དོ་ལགས། མ་ཤེས་ལགས། ད་ལྟོ་འདི་ཨེ་མ་འདི་བཙོང་ར་མ་བཙོང་ཟེར་ཞུ་དོ་ལགས། ད་ལྟོ་འདི་སྐད་ཅིག་གཅིག་ར་མ་བཙོང་ལགས། ཨ་ནི་ཉིམ་ཤརཝ་ད་ལུ་འདི་ཉིམ་གནམ་མེད་ས་མེད་ཤུགས་རྐྱབ། དེ་ལས་འདི་ཆརཔ་རྐྱབ་ད་ལུ་འདི་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་སྦེ་དེ་ལས་འདི་ཨ་ནི་སྦེ་ཨིན་པས་ལགས། ཨ་ནི་སྦེ་ཞུ་མས་ཟེར་ཞུ་ནི་ལགས། ཏེ་ད་རིས་འདི་མིན་འདུག་ལགས། གནམ་མེད་ས་མེད་ཤུགས་མེད་ཟེར་ཞུ་ནི་སྦེ་ཨིན་ལགས། ཏེ་སྒོ་ངའི་གནམ་མེད་ས་མེད་འདི་མིན་འདུག་ལགས། ན་ཧིང་འདི་ཨ་ནི་ཧ་ལམ་ཅིག་ཐོབ་ཅི་ལགས་སྒོང་འདི། ད་རིས་འདི་མ་ཎི་ར་ཨིན་པས་ལགས། སྒོང་ར་ཕར་ར་60ཅིག་ཨིན་པས་ལགས། ཨ་ནི་ཅིག་ལས་མིན་འདུག་ལགས། ན་ཧིང་དང་ཕྱདཔ་ད་ལུ་དུས་ཅི་འདི་ཨ་ཙི་ཅིག་གོང་མར་བཏང་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་སྒོ་ངའི་ད་དུས་ཅི་འབད་བ་ཅིན་སྒོང་འདི་ད་མིན་འདུག་ལགས། ཨ་ནི་ཤིང་ཨ་ནི་ཨེ་མ་གི་ཤིང་འདི་ཚུ་ག་ར་རིལ་འགྱོ། དེ་ལས་རྡོག་མ་འདི་ཚུ་རིལ་འགྱོ་མས་ལགས། དུས་ཅི་འབད་བ་ཅིན་21000དང་25གི་བར་ན་ལས་བཟོ་མི་ཚུད་ནི་བཟུམ་ཅིག་འདུག་ལགས། ཨ་ནི་ན་ཧིང་གི་འབད་བ་ཅིན་50,000་60དེ་ཅིག་ར་བཟོ་ཡི་ལགས། འབུམ་སྡེ་གླིང་རྒེད་འོག་གི་གཡུས་གཞན་ཁའི་མི་སེར་ཚུ་གིས་ཨེ་མ་འདི་ཟླཝ་དག་པ་ཅིག་གི་ཧེ་མ་ལས་བཙོང་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨུར་ཀ་བང་ག་ལ་ཨེ་མ་ཀེ་ཇི་གང་ལུ་དངུལ་ཀྲམ་50ལས་80གི་བར་ན་སྦེ་བཙོང་དོ་ཡོདཔ་ད་ན་ཧིང་འབད་བ་ཅིན་ཨེ་མ་ཀེ་ཇི་གང་ལུ་དངུལ་ཀྲམ་60ལས་150གི་བར་ན་ཐོབ་ཡོདཔ་ཨིན་མས། མི་སེར་ཚུ་གིས་ཨེ་མ་འདི་ཡང་སྦོ་ལོགས་ཁའི་ཁྲོམ་དང་རྫོང་ཁག་གི་ཁྲོམ་ཁ་ལུ་བཙོངམ་ཨིན་མས། དེ་ལས་ལྷག་ལུས་མི་ཚུ་སྐམ་ཞིནམ་ལས་ཨེ་ཟས་བཟོ་དོ་ཡོདཔ་ཨིན་མས། ཏེ་གཡང་རྩེ་རྒེད་འོག་གི་མི་སེར་ཚུ་ལུ་ཡང་དཀའ་ངལ་ཅོག་འཐདཔ་སྦེ་ཐོན་ཏེ་འབད་འདུག། འབུམ་སྡེ་གླིང་གི་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོགཔ་གིས་སླབ་མི་ནང་ཧང་སྟོང་མ་གནམ་གཤིས་འགྱུར་མི་དེ་གིས་ཅི་ལི་པོཊ་བོ་རརསི་དང་ཨར་མི་ཝོརམསི་ལ་སོགས་པའི་གི་འབུཔ་ཚུ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་དེ་གིས་སླབ་མི་ནང་ཁོང་གིས་འབུཔ་སྨན་ཚུ་བཀྲམ་ཡོདཔ་མ་ཚད་མི་སེར་ཚུ་ཨེ་མ་ཤིང་འཛིན་སྐྱོང་འབད་ནི་གི་སྦྱོང་བརྡར་ཡང་བྱིན་ཏེ་ཡོད་ཟེར་བཤད་ཅི། ན་ཧིང་འབུམ་སྡེ་གླིང་རྒེད་འོག་གི་ཨུར་ཀ་བང་ག་ལ་གི་ཨེ་མ་མེ་ཊིག་ཊོན་2800བཏོན་ཡོདཔ་ད་དུས་ཅི་མེ་ཊིག་ཊོན་2300དེ་ཅིག་བཏོན་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབུམ་སྡེ་གླིང་ལུ་མི་སེར་300དེ་ཅིག་གིས་ས་ཆ་ཨེ་ཀར་230དེ་ཅིག་ནང་ཨུར་ཀ་བང་ག་ལ་གི་ལཱ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་གི་ལྟ་བཤལ་ལས་སྡེ་ཚུ་གིས་སླབ་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་རྒྱལ་སྤྱིའི་ལྟ་བཤལ་པའི་ས་གོ་ཡུལ་བདུན་དེ་ཅིག་སྦེ་བརྩི་མི་འདི་ཡང་ཉེན་ཁ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་ལས་ཕར་ཉིནམ་དག་པ་ཅིག་ཆརཔ་རྐྱབ་ནི་ཨིནམ་སྦེ་སྔོན་བརྡ་འབད་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་ཨིན་པའི་ཁར་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9པའི་ཚེས་5ལུའམ་སྤྱི་ཟླ་10པའི་སྤྱི་ཚེས་19ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟི་མ་ལས་ཡར་རྒྱས་འོང་གཡུས་ཚན་ཚུན་གཙག་དྲུབ་ཡོད་པའི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་3ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་འགན་ཁག་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་6གི་རིང་ཨེམ་བི་19170ཌེ་ཊ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀིརིན་པོརོ་ཊེག་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་གཞི་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.btགི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་77293072ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་02-338892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊམ་དང་VHF Motorola repeater equipment དེ་ལས་2-tier AC system ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་ག་ར་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དྲང་དཔོན་གཉིས་དང་ཡོངས་ཁྱབ་དྲུང་ཆེན་གཉིས་དེ་ལས་གཞུང་མགྲོན་གཉེར་ཚུ་གསར་བསྐོ་གནང་ཡི། སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་གི་ས་གོ་ནང་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་དེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་གནང་ཡི། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་28ཀྱི་ཚེ་མངོན་མཐོ་ཁྲིམས་ཀྱི་འདུན་ས་དང་ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་རེ་རེ་དང་རྒྱལ་ཡོངས་ཚོགས་སྡེ་གི་ཡོངས་ཁྱབ་དྲུང་ཆེན་གསརཔ་དང་རྒྱལ་ཡོངས་ཚོགས་སྡེ་གི་ཡོངས་ཁྱབ་དྲུང་ཆེན་གསརཔ་དེ་ལས་གཞུང་མགྲོན་གཉེར་གསརཔ་ཚུ་བསྐོ་བཞག་གནང་བའི་ལེགས་དར་གནང་ཡི། ཆེ་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་ཅིག་སྦེ་ཕྱག་ཞུ་མི་ཀུན་ལེགས་རྡོ་རྗེ་དེ་མངོན་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ནུག། དེ་ལས་སྤ་རོ་ཁྲིམས་ཀྱི་འདུན་སའི་དྲང་དཔོན་གཙོ་འཛིན་སྦེ་ཕྱག་ཞུ་མི་ཀུན་ལེགས་རྣམ་རྒྱལ་དེ་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་ཅིག་སྦེ་བསྐོ་བཞག་གནང་ཡོདཔ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་མདོ་ཆེན་སྦེ་ཕྱག་ཞུ་མི་འབྲུག་པ་དེ་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་སྦེ་གསར་བསྐོ་གནང་ནུག། རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་ངོ་ཚབ་སྦེ་ཕྱག་ཞུ་མི་བསྟན་འཛིན་འཕྲིན་ལས་དེ་རྒྱལ་ཡོངས་ཚོགས་སྡེའི་ཡོངས་ཁྱབ་དྲུང་ཆེན་གསརཔ་སྦེ་བསྐོ་བཞག་གནང་ཡི། དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་འོག་ལུ་མགྲོན་སྐྱོང་དང་དོན་གཅོད་ཞབས་ཏོག་ལས་ཁུངས་ཀྱི་འགོ་འཛིན་ངོ་ཚབ་དང་མགྲོན་སྐྱོང་ལས་ཚན་གྱི་མགྲོན་གཉེར་གཙོ་འཛིན་སྦེ་ཕྱག་ཞུ་མི་ཨོ་རྒྱན་ཆོས་འཛོམས་དེ་གཞུང་མགྲོན་གཉེར་སྦེ་གསར་བསྐོ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་26གི་ཚེ་དགེ་ལེགས་ཕུག་ཁྲོམ་སྡེ་ལུ་དགེ་ལེགས་ཕུག་གི་ས་གོ་ནང་ཡོད་མི་སྨན་ཤིང་སྐྱེད་ཚལ་གླིང་ག་གི་ས་ཁྲམ་དེ་རྩིས་སྤྲོད་གནང་ཡི། ས་ཁྲམ་དང་གཅིག་ཁར་བཀའ་ཤོག་དེ་ཡང་དགེ་ལེགས་ཕུག་ཁྲོམ་དཔོན་གྱིས་འགོ་ཁྲིད་འབད་དེ་འགོ་དཔོན་ཚུ་གིས་ཐིམ་ཕུག་ལུང་བསྟན་ཕུག་སྐྱབས་རྗེ་གི་གཟིམ་ཅུང་ནང་ལས་ཞུ་ཡོདཔ་ཨིན། ཏེ་སྐྱབས་རྗེ་མཆོག་གིས་བཀའ་ཤོག་དེ་ཡང་སྤྱི་ཟླ་འདི་གི་སྤྱི་ཚེས་9ལུ་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་དང་འབྲེལ་ཏེ་སྦེ་གནང་ནུག། དགེ་ལེགས་ཕུག་བསམ་གཏན་གླིང་རྒེད་འོག་ནང་ལུ་ཡོད་མི་ས་ཆ་ཨེ་ཀར་ལྔ་པོ་དེ་ཡང་སྐྱབས་རྗེ་རིན་པོ་ཆེ་ལུ་ནང་ཚན་གཉིས་ཀྱིས་ཕུལ་ཡོདཔ་ད་སྐྱེད་ཚལ་གླིང་ག་བཟོ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16འགྲོ་སོང་བཏང་ནུག། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་པདྨ་དགའ་ཚལ་གྱི་རྫོང་གསར་པའི་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། རྫོང་གསརཔ་དེ་ཡང་པདྨ་དགའ་ཚལ་གདན་ཆེན་ལུ་སྦེ་བཞེངས་ནུག། པདྨ་དགའ་ཚལ་གྱི་རྫོང་གསརཔ་གི་མཚན་གྱི་འདྲེན་བྱང་འདི་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ད་སྐྱབས་རྗེ་རིན་པོ་ཆེ་གིས་རྫོང་གི་མཚན་འདི་ཡང་འབྲུག་མི་འགྱུར་བདེ་ཆེན་རྫོང་ཟེར་གསོལ་གནང་ནུག། རྫོང་གི་རབ་གནས་འདི་ཡང་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་གནང་ཡོདཔ་ཨིན་མས། ད་རུང་དུས་སྟོན་བརྩི་སྲུང་དེ་ཁར་ལུ་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་ཤར་ཕྱོགས་རྫོང་ཁག་ཚུ་ནང་གི་བླམ་གནས་བརྟན་དང་པདྨ་དགའ་ཚལ་རྫོང་ཁག་གི་མི་སེར་ཚུ་གིས་གྲལ་ཁར་གཏོགས་ནུག། ཧེ་མ་འབད་བ་ཅིན་ཨ་ནེ་སྦེ་གནས་དང་གནས་ཚུ་བརྟན་ཏོག་ཏོ་ཅིག་ག་ནི་ཡང་མེད་ལགས། ད་ལྟོ་འབད་བ་ཅིན་རྫོང་གཞི་ཡང་སྦོམ་ཤོས་ཨ་ནེམ་ཅིག་ཆགས་སྦེ་ཏེ་ང་བཅས་ར་པདྨ་དགའ་ཚལ་གྱི་མི་སེར་འདི་ཚུ་སྐལ་བ་བཟང་ནུག་ཟེར་མནོ་བསམ་བཏངམ་མས་ལགས། ད་རེས་རྫོང་དེ་བཟུམ་ཅིག་ཐོབ་སྟེ་ཡོདཔ་ལས་སེམས་དགའ་ཡི། ཏེ་དེ་ཡང་གོང་འཕེལ་གྱི་རྟགས་མཚན་ཅིག་ཨིནམ་མ་ཚད་ང་བཅས་ཀྱི་ཨ་ལུ་ཚུའི་སྐབས་ལུ་རྫོང་ཁག་འདི་ཧེང་སྐལ་ར་ཡར་རྒྱས་འགྱོ་བའི་རེ་བ་ཡོད། ཏེ་རྫོང་གསརཔ་འདི་གྲུབ་མི་ལུ་བརྟེན་རྫོང་ཁག་བདག་སྐྱོང་གི་ཡིག་ཚང་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ནང་ལས་རྫོང་གསརཔ་འདི་ནང་ལུ་སྤོ་ཡོདཔ་ཨིན་མས། རྫོང་གསརཔ་འདི་ཡང་རང་ལུགས་ཀྱི་བཟོ་བཀོད་དང་གཅིག་ཁར་ད་རེས་ནངས་པའི་ཐོན་སྐྱེད་ཚུ་ཡོདཔ་སྦེ་བཞེངས་ནུག། ཏེ་པདྨ་དགའ་ཚལ་རྫོང་འདི་སྤྱི་ལོ་2012ལས་བཞེངས་ནི་འགོ་བཙུགས་ཡོདཔ་ད་རྫོང་བཞེངས་ནིའི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་610གནང་ཡོདཔ་ཨིན་མས། རྫོང་འདི་སྤྱི་ལོ་2018ལུ་གྲུབ་དགོཔ་ཅིག་ཨིན་རུང་རྫོང་གི་དབུ་རྩེའི་བཟོ་བཀོད་བསྒྱུར་བཅོས་འབད་དགོཔ་ཐོན་ཏེ་ཡོདཔ་ལས་དེ་གིས་དུས་ཚོད་ཁར་གྲུབ་མ་ཚུགས་པས། དེ་ལས་རྫོང་འདི་སྤྱི་ལོ་2021སྤྱི་ཟླ་དྲུག་པའི་ནང་གྲུབ་དགོཔ་སྦེ་དུས་ཚོད་ཕར་འཕུལ་རྐྱབ་ཡོདཔ་ད་དེ་ཁར་ནད་ཡམས་ལུ་བརྟེན་དུས་ཚོད་འདི་ནང་ལུ་གྲུབ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བློན་ཆེན་བློ་གྲོས་ཚེ་རིང་གིས་པདྨ་དགའ་ཚལ་གྱི་སྨན་ཁང་ནང་གི་གསོ་བའི་ལཱ་འབད་མི་ཚུ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འདི་དང་གཅིག་ཁར་མི་སེར་ཚུ་ལུ་ཨེན་ཌོ་སི་ཀོ་པི་གི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ལས་རིམ་འདི་ཡང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་འདྲེན་འཐབ་ནུག། རྫོང་ཁག་སྨན་ཁང་ནང་སྦེ་འགོ་འདྲེན་འཐབ་མི་ལས་རིམ་གྱི་སྐབས་མི་15ལྷགཔ་ཅིག་ལུ་བརྟག་དཔྱད་འབད་དེ་ཡོདཔ་ཨིན་མས། ཏེ་དེ་བཟུམ་མའི་ལས་རིམ་ཚུ་འགོ་འདྲེན་མ་འཐབ་པ་ཅིན་མི་ཚུ་གསོ་བའི་ཞབས་ཏོག་གི་དོན་ལུ་མོང་སྒར་དང་ཐིམ་ཕུག་དེ་ལས་དགེ་ལེགས་ཕུག་གི་སྨན་ཁང་ཚུ་ནང་འགྱོ་དགོཔ་ཨིན་མས། མི་ལ་ལུ་ཅིག་ཐག་རིང་སའི་གཡུས་ཚན་ཚུ་ནང་ལས་འོང་ཡོདཔ་ཨིན་མས། ཏེ་དེ་སྦེ་གཤག་བཅོས་ལས་རིམ་ཡོད་ཟེར་གྱི་དེ་ནཱ་འོང་ཞིནམ་ལས་ཏེ་ད་རིས་གཤག་བཅོས་གནང་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་དོ་ལགས། མོང་སྒར་ལས་ཕར་འགྱོ་སྟེ་འབདཝ་ད་ལུ་ཏེ་ང་བཅས་ལུ་ཟད་འགྲོ་མང་རབས་ཅིག་འགྱོ་ནི་ཨིན་མས་ཟེར་ཏེ་ནཱ་ལུ་བྱོན་སྦེ་གཤག་བཅོས་ལས་རིམ་ཅིག་ནཱ་འབད་ཞིནམ་ལས་ཏེ་ང་བཅས་ལུ་ཁེ་ཕན་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་མོང་སྒར་འགྱོ་ནི་སླབ་ད་གཱས་ཕར་ཨིན་མས་ལགས། དང་པ་ར་མར་སི་ཀུལ་གྱི་དཔེ་ཆ་ལུ་མེདཔ་འགྱོ་སྦེ་ཨའི་འདི་ཚུ་ཟད་འགྲོ་གིས་འབད་མི་ཚུགས་པས། ཅིག་ཚུ་ད་རིས་ཨ་ནི་སྦེ་གོ་སྐབས་ཐོབ་ནི་ལུ་ཨ་ཙི་ནང་ན་གི་འདི་ཚུ་ཡང་ག་ཅི་འབད་ནི་ཨ་ཙི་ཚུ་ཤེས་ཚུགས་ནི་མས། ལས་རིམ་གྱི་སྐབས་ནདཔ་དྲུག་གཤག་བཅོས་འབད་ཡོདཔ་ད་ནདཔ་བཞི་གིས་ཨེན་ཌོ་སི་ཀོ་པི་གི་ཞབས་ཏོག་ལེན་ཡོདཔ་ཨིན་མས། དོ་རུང་པདྨ་དགའ་ཚལ་ལུ་བཞུགས་པའི་རིང་བློན་ཆེན་གྱིས་ཞི་གཡོགཔ་ཚུ་དང་ལུང་ཕྱོགས་ཡིག་ཚང་ཁག་གི་ལཱ་འབད་མི་ཚུ་དེ་ལས་མི་སྡེའི་འགོ་ཁྲིདཔ་ཚུ་དང་གཅིག་ཁར་ཡང་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་གིས་ད་ལས་ཕར་ལྷོ་ཕྱོགས་ཀྱི་ས་མཚམས་འཛུལ་སྒོ་ཚུ་ནང་ལས་ཅ་ཆས་ལག་པར་ཤེས་འབག་འོང་མི་ཚུ་ཚོང་འབྲེལ་གྱི་དོན་ལུ་མེན་པ་ཅིན་ཁྲལ་མི་བཀལ་ནི་སྦེ་ཐག་བཅད་དེ་ཡོདཔ་ཨིན་མས། ད་རུང་ལྷན་ཁག་གིས་དེ་སྦེ་གྲོས་ཐག་བཅད་མི་གི་སྐོར་ལས་སྤྱི་ཟླ་འདི་གི་སྤྱི་ཚེས་25གི་ཚེ་བསམ་རྩེ་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་ལུ་ཡོད་པའི་གི་ལུང་ཕྱོགས་འོང་འབབ་དང་ཅ་དམ་གྱི་ཡིག་ཚང་ཚུ་ལུ་ཡང་སྙན་ཞུ་འབད་ནུག། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལུ་ས་མཚམས་འགེགས་སྲུང་ཚུ་ལོག་སྟེ་ར་སྒོ་ཕྱེ་བའི་གི་སྐབས་དངུལ་ཀྲམ་སྟོང་ཕྲག་གསུམ་ལས་ལྷག་པའི་གི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་བསྒྱུར་བཅོས་འབད་ཡོདཔ་ཨིན་མས། དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཁྲལ་མ་ཕོགཔ་སྦེ་གྲོས་ཐག་བཅད་མི་དེ་ཡང་འཛུལ་སྒོ་ནང་ལུ་བདག་སྐྱོང་དང་འབྲེལ་བའི་ལཱ་འབད་ནི་དེ་ལཱ་ཁག་ཡོད་པའི་ཁར་སྟབས་མ་བདེཝ་ཡང་ཡོད་པའི་ཁར་ཁྲལ་བསྡུ་མི་དེ་ཉུང་སུ་ཅིག་ལས་བརྒལ་མེད་ནི་དེ་གིས་ཨིན་མས། དེ་དང་གཅིག་ཁར་ཧེ་མ་འོང་འབབ་དང་ཅ་དམ་ལས་ཁུངས་ཀྱིས་དངུལ་ཀྲམ་སྟོང་ཕྲག་གསུམ་ལས་ལྷག་པའི་ཅ་ཆས་ཚུ་འབག་འོང་པ་ཅིན་ཁྲལ་བཀལ་ནི་སྦེ་ཡོད་མི་དེ་ཡང་ད་ལྟོ་ཚུན་ཚོད་ལག་ལེན་མ་འཐབ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ཚུ་ནང་ཡི་གུ་བཏང་མི་དང་འཁྲིལཝ་ད་འཛུལ་སྒོ་ཚུ་ནང་ཚོང་འབྲེལ་གྱི་ཅ་ཆས་ནང་འདྲེན་འཐབ་མི་ཚུ་ཁྲིམས་སྲུང་འགག་པ་ཚུ་གིས་ལྟ་རྟོག་འབད་འོང་ཟེར་བཀོད་དེ་འདུག། དེ་ཡང་ཚུལ་དང་མ་མཐུན་པའི་བྱ་ངན་ཚུ་བཀག་ནིའི་དོན་ལུ་ཁྲིམས་སྲུང་འགག་པ་ཚུ་གིས་ཚོང་འབྲེལ་གྱི་ཅ་ཆས་འབག་འོང་མི་ཚུ་ཅ་དམ་གྱི་ལམ་ལུགས་ལུ་གནས་ནི་གི་དོན་ལུ་ཅ་དམ་གྱི་ས་གོ་ནང་བཏང་ནི་ཨིན་མས། གསལ་བསྒྲགས་འདི་ནང་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གིས་ཁྲིམས་སྲུང་འགག་པ་ཚུ་དང་གཅིག་ཁར་ཕུན་ཚོགས་གླིང་མི་འགྱོ་སའི་སྒོ་ར་ནང་ལས་ཅ་ཆས་འབག་འོང་མི་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འོང་ནི་གི་དོན་ལུ་མཉམ་འབྲེལ་འབད་ནི་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་དངུལ་རྩིས་ལྷན་ཁག་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་ནད་ཡམས་ཀྱི་ཤུལ་ལས་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་ཏེ་སྦེ་ལོ་གཅིག་གི་ནང་འཁོད་ལུ་ལྟ་བཤལཔ་81,000ལྷགཔ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་ལོ་གཅིག་གི་ནང་འཁོད་ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་20ལྷགཔ་ཅིག་བསྡུ་ནུག། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ཌོ་ལར་སྤྲོད་དེ་འོང་མི་ལྟ་བཤལཔ་26,000མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་ནང་ལས་ལྟ་བཤལཔ་10000ལྷགཔ་ཅིག་འདི་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65རེ་སྤྲོད་དེ་ལྷོད་ཡོདཔ་ད་ལྟ་བཤལཔ་15000ལྷགཔ་ཅིག་ཡུ་ཨེསི་ཌོ་ལར་200རེ་སྤྲོད་དེ་འོང་ནུག། དེ་ལུ་བརྟེན་གཞུང་གིས་ཡུ་ཨེསི་ཌོ་ལར་ས་ཡ་1ལྷགཔ་ཅིག་འབྲུག་ལུ་འོང་ནི་གི་དོན་ལུ་བཅོས་ཐམ་གྱི་འཐུས་དང་ཡུ་ཨེསི་ཌོ་ལར་ས་ཡ་17ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་སྦེ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་55800མ་ལངམ་ཅིག་འོང་སྟེ་ཡོདཔ་ཨིནམ་ད་ཁོང་རྒྱ་གར་གྱི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཉིནམ་རེ་ནང་རུ་པི་1200འབདཝ་ད་བསྡོམས་ཀྱིས་རུ་པི་ས་ཡ་300མ་ལངམ་ཅིག་གི་རྩིས་བསྡུ་ཡོདཔ་ཨིན་མས། ཏེ་འབྲུག་ལུ་འོང་མི་ལྟ་བཤལཔ་མང་ཤོས་ཅིག་ར་རྒྱ་གར་དང་རྒྱ་ནག་ཨ་མེ་རི་ཀ་དང་མ་ལེ་ཤི་ཡ་བྲི་ཊེན་དང་སིང་ག་པོར་ཝི་ཡེཊ་ནམ་དང་འཇར་མ་ནི་དེ་ལས་ཨོསི་ཊྲེ་ལི་ཡ་དང་ཧྥ་རན་སི་རྒྱལ་ཁབ་ཚུ་ནང་ལས་ཨིན་མས། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་ལྟ་བཤལཔ་63000མ་ལངམ་ཅིག་ལྷོད་དེ་ཡོདཔ་ད་དེ་ཡང་ལྟ་བཤལ་ལས་ཁུངས་ཀྱིས་སླབ་མི་ནང་དུས་ཅི་ལོ་གཅིག་གི་ནང་ལུ་ལྟ་བཤལཔ་95000འོང་ནི་སྦེ་དམིགས་གཏད་བསྐྱེད་མི་འདི་དང་འཁྲིལ་ཏེ་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་སྤྱི་ལོ་2019དང་ཕྱདཔ་ད་ཡུན་བརྟན་གོང་འཕེལ་གྱི་འཐུས་འདི་མཐོ་སུ་སྦེ་ཐོབ་ནི་གི་དོན་ལུ་ལྟ་བཤལཔ་ལུ་བརྟེན་པའི་འོང་འབབ་འདི་ལེགས་ཤོམ་སྦེ་ཐོབ་དོ་ཟེར་ཨིན་མས། སྤྱི་ལོ་2019ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ས་ཡ་23ལྷགཔ་ཅིག་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་རིན་ཐང་ཆེ་བའི་ལྟ་བཤལཔ་གི་དམིགས་དོན་འདི་སྒྲུབ་ནི་གི་དོན་ལུ་ལྟ་བཤལ་ལས་སྡེ་ཚུ་གི་སྲིད་བྱུས་གསརཔ་དང་གཞན་མི་ཐབས་ལམ་ལེ་ཤ་ཅིག་ར་འགོ་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ཡང་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འབད་ནི་གི་དོན་ལུ་སྲིད་བྱུས་ཚུ་ལག་ལེན་འཐབ་ནི་འགོ་བཙུགས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ལུ་དབང་པོ་སྐྱོན་ཅན་འབད་མི་ཧ་ལུ་ཚུ་གི་དོན་ལུ་གྲལ་ཚུ་ཤེས་ཡོན་དང་མཐུན་རྐྱེན་ཚུ་ཡོད་པའི་སློབ་གྲྭ་གསརཔ་ཅིག་སྒོ་ཕྱེ་ཡོདཔ་ཨིན། ཏེ་དང་རི་ནང་ལུ་ཨིན་མི་གི་ཤེས་རབ་དགའ་ཚལ་སློབ་གྲྭ་ཆུང་བ་འདི་སྤྱི་ཟླ་འདི་གི་སྤྱི་ཚེས་22ཀྱི་ཚེ་རབ་གནས་འབད་ཡོདཔ་ཨིན། སློབ་གྲྭ་གསརཔ་འདི་བདེ་ཆེན་ཆོས་གླིང་སློབ་གྲྭ་འབྲིང་རིམ་གོང་མའི་གི་ཡན་ལག་ཅིག་སྦེ་འོང་ནི་ཨིནམ་ད་དེ་གིས་བདེ་ཆེན་ཆོས་གླིང་སློབ་གྲྭ་ནང་ལུ་ཧ་ལུ་མ་ཤོང་པའི་གི་དཀའ་ངལ་སེལ་ནི་ལུ་ཕན་ཐོགས་ནི་ཨིན་མས། ཏེ་སློབ་གྲྭ་གསརཔ་འདི་ནང་སང་ཕོད་ཀྱི་སློབ་དུས་དང་པའི་ནང་ལུ་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་གྱི་ཧ་ལུ་500དེ་ཅིག་ལེན་ནི་གི་རྩིས་ཨིན་མས། ཏེ་ཨ་ལོ་ལ་ལུ་ཅིག་ལུ་རྒྱབ་སྐྱོར་ཐེབས་སྦེ་བྱོན་དགོ་པས། ད་ཨ་ནི་རྒྱབ་སྐྱོར་འདི་ཁོང་གིས་ཐད་ཀར་དུ་ཐོབ་ནི་གི་དོན་ལས་སྦེ་ཏེ་ད་ཨ་ནི་གི་ཤེས་རིག་གི་ཏེ་ང་བཅས་ཀྱི་ཏེ་གནས་སྟངས་ཤེས་རིག་གི་གནས་སྟངས་འདི་ར་ཏེ་མ་འདྲཝ་ཅིག་སྦེ་ཁོང་ལུ་གོ་སྐབས་བྱིན་ནི་གི་དོན་ལས་སྦེ་ཏེ་མཐུན་རྐྱེན་ཡང་མ་འདྲཝ་སྦེ་ཡོད་ལགས། ཏེ་ཨ་ལ་ལུ་ཅིག་ལུ་འདི་ཏེ་རྒྱབ་སྐྱོར་ཐེབས་སྦེ་ར་བྱིན་དགོ་པས་ལགས། ཏེ་ལ་ལུ་ཅིག་ལུ་ཏེ་གཞན་མི་གིས་ཏེ་མཐོང་ས་ཁོང་གིས་མ་མཐོང་། གཞན་མི་གིས་ལྷོད་ས་ལུ་ཁོང་གིས་མ་ལྷོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཚུ་གཞན་མི་ཨ་ལུ་དང་གཅིག་ཁར་འདྲན་འདྲ་གོ་སྐབས་བྱིན་ནི་གི་དོན་ལས་སྦེ་ཏེ་ནཱ་གི་སློབ་གྲྭ་འདི་ནང་ལུ་ཏེ་དམིགས་བསལ་དང་འཛུལ་ཞུགས་ཀྱི་ཏེ་ལས་རིམ་ཡོད། Canada Fund for Local Initiatives གིས་རྒྱལ་ཁབ་ནང་གི་ཞི་བའི་མི་སྡེ་ལས་ཚོགས་བཞི་ལུ་དངུལ་ཀྲམ་ས་ཡ་9ལྷགཔ་ཅིག་གི་རྒྱབ་སྐྱོར་འབད་ནུག། མ་དངུལ་འདི་ཚུ་ཡང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ལུ་ཕན་ཐོགས་པའི་གི་ལས་རིམ་ཚུ་ནང་རྒྱབ་སྐྱོར་འབད་ནི་གི་དོན་ལུ་བཏང་ནི་ཨིན་མས། ཏེ་མ་དངུལ་གྱི་རྒྱབ་སྐྱོར་ཐོབ་མི་ཞི་བའི་མི་སྡེ་ལས་ཚོགས་བཞི་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འབྲུག་དྭངས་གསལ་རྩོད་སྒྲུབ། འབྲུག་བརྡ་བརྒྱུད་དང་དམངས་གཙོ་གི་ལྟེ་བ་དང་དྲག་ཚོགས་ལག་རྩལ་སྦྱོང་བརྡར་ལྟེ་བ་ཚུ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མ་དངུལ་རྒྱབ་སྐྱོར་འདི་གིས་སྦེ་མི་སྡེ་གི་ཧོངས་ལས་གནམ་གཤིས་འགྱུར་བ་དང་མཐུན་པའི་ལཱ་འབད་ནི་དང་གཞལམ་སྒང་དང་བསམ་གྲུབ་རྫོང་ཁག་ལུ་མཐའ་འཁོར་དང་མཐུན་པའི་སོ་ནམ་གྱི་ལཱ་འབད་ནི་གི་དམིགས་གཏད་བསྐྱེདཔ་ཨིན་པས། དེ་ཡང་ཡུན་བརྟན་ས་ཞིང་འཛིན་སྐྱོང་དང་ཞིང་ཆུ་གཡུར་བ་བཏོན་ནི་ལོ་ཐོག་བསྡུ་ཚར་བའི་ཤུལ་འདི་ཚུ་བཞག་སའི་མཐུན་རྐྱེན་རྐྱབ་ནི་དང་སོ་ནམ་གྱི་ལཱ་འབད་མི་ཚུ་གི་རིག་རྩལ་དང་ལྕོགས་གྲུབ་ཡར་རྒྱས་བཏང་ནི་དེ་ལས་ཁོང་གི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་གཙོ་བོ་བཏོན་ནི་ཨིན་པས། ལས་རིམ་འདི་གིས་སྦེ་ཁྱིམ་གུང་པ་300དེ་ཅིག་ལུ་ཕན་ཐོགས་པའི་རེ་བ་འདུག། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གཞལམ་སྒང་གི་ལས་འགུལ་འདི་མཇུག་བསྡུ་སྟེ་ཡོད་རུང་བསམ་གྲུབ་རྫོང་མཁར་གྱི་ལས་འགུལ་འདི་ལཱ་འབད་བའི་བསྒང་ར་ཡོད་ཟེར་ཨིན་པས། The project in Zhemgang, which is already completed, and the project in འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་རྒྱལ་ཁབ་ཅིག་འབདཝ་ལས་དེ་ནང་ལུ་གནམ་གཤིས་འགྱུར་བ་ལུ་བརྟེན་པའི་གནོད་པ་འབྱུང་ནི་གི་ཉེན་ཁ་ཚུ་ཡོདཔ་ཨིན། ཨིན་རུང་ལས་འགུལ་འདི་གིས་སྦེ་ས་གནས་ཀྱི་མི་ཚུ་ལུ་ས་གཞི་ཡར་དྲག་བཏང་ནི་དང་ཞིང་ཚུ་འཛིན་སྐྱོང་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོབ་ནི་མས། Environmentally, socially and ecologically sound livelihood options. དེ་བཟུམ་སྦེ་འབྲུག་དྭངས་གསལ་ལྕོགས་གྲུབ་ཀྱིས་ད་ལྟོ་ཚུན་ཚོད་མི་སྡེའི་འབྲེལ་བ་དང་འགན་འཁྲི་ཡར་རྒྱས་བཏང་ནི་གི་དོན་ལུ་ལས་འགུལ་གསུམ་ཚར་ནུག། དེ་ལས་འདི་གིས་སྦེ་ཀྲོང་གསར་ལུ་མི་སྡེ་དང་འབྲེལ་བའི་ལས་ཚོགས་20ལྷགཔ་ཅིག་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་པས། One of the things that we have been doing lately is trying to འཕྲལ་ཁམས་ཅིག་ཁར་ང་བཅས་ཀྱིས་ས་གནས་གཞུང་གི་གནས་ཚད་ཁར་བཞུགས་པའི་མི་སྡེ་ལས་ཚོགས་ཚུ་གི་ནང་འཁོད་ལུ་གཞུང་སྐྱོང་ལེགས་ལྡན་ཡར་དྲག་བཏང་ནི་ནང་བརྩོན་ཤུགས་བསྐྱེད་ཡི། དེ་གི་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། There is no corruption in the system ལགས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་སླབ་མི་ནང་ཁོང་གི་ཧོངས་ལས་གྲོང་གསེབ་གཡུས་སྒོ་ནང་ལས་ཕར་སྡོད་མི་དང་དབང་པོ་ལུ་སྐྱོན་ཕོག་མི་དེ་བཟུམ་སྦེ་ཨམ་སྲུ་དང་ན་གཞོན་ཚུ་ལུ་གཞུང་སྐྱོང་ལེགས་ལྡན་དང་དམངས་གཙོའི་སྐོར་ལས་གཙོ་རིམ་བཟུང་དོ་ཟེར་ཨིན་པས། Through this project, we have prioritized ལས་འགུལ་འདི་གིས་སྦེ་ང་བཅས་ཀྱིས་མི་སྡེའི་ཤེས་ཡོན་གྱི་དོན་ལུ་གཙོ་རིམ་བཏོན་ཚུགས་ཅི། ང་བཅས་ཀྱི་རྒྱལ་ཁབ་ནང་གི་དམངས་གཙོའི་རིང་ལུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་ན་གཞོན་དང་ཨམ་སྲུ་དེ་ལས་ཨ་ལུ་ཚུ་གྲལ་ཁར་གཏོགས་བཅུག་དོ། Because of the underrepresentation of women in politics. འདི་དང་གཅིག་ཁར་དྲག་ཚོར་ལག་རྩལ་སྦྱོང་བརྡར་ལྟེ་བ་གིས་ཡང་དབང་པོ་སྐྱོན་ཅན་ཚུ་ལུ་འབྲེལ་ཚུགས་ཤེས་ཡོན་ཡར་རྒྱས་བཏང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། Children and youth with disability in the country face significant རྒྱལ་ཁབ་ནང་ཨ་ལུ་དང་ན་གཞོན་དབང་པོ་སྐྱོན་ཅན་ཚུ་ལུ་ཤེས་རིག་དང་རིག་རྩལ་སྦྱོང་བརྡར་ཚུ་གི་དོན་ལས་གོ་སྐབས་དེ་ཅིག་ར་མེད་རུང་ལས་འགུལ་འདི་གིས་སྦེ་དེ་ཚུ་གི་དཀའ་ངལ་སེལ་ནི་ནང་བརྩོན་ཤུགས་བསྐྱེད་ནི་ཨིན་མས། Both vocational and civic aspect of the lives of persons with disabilities ལགས། ཞི་བའི་མི་སྡེ་ལས་ཚོགས་ཚུ་གིས་ཧེ་མ་ཡང་དུས་གསུམ་གྱི་མ་དངུལ་གྱི་རྒྱབ་སྐྱོར་ཐོབ་ནུག། དུས་ཅི་གི་ལས་འགུལ་འདི་གིས་ཐིམ་ཕུག་དང་བཀྲ་ཤིས་སྒང་དེ་ལས་བསམ་གྲུབ་རྫོང་ཁག་དང་ཀྲོང་གསར་དེ་བཟུམ་སྦེ་བསམ་རྩེ་རྫོང་ཁག་གི་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། When I met with the communities and with the beneficiaries of ང་གིས་ལས་འགུལ་འདི་ཚུ་གི་ཕན་ཐོགས་བྱུང་མི་མི་སྡེ་དང་ཕྱད་པའི་སྐབས་ང་བཅས་ཀྱིས་རྒྱབ་སྐྱོར་ག་དེ་སྦེ་འབད་དོ་ཡོདཔ་ཨིན་ན་གི་སྐོར་ལས་ཁོང་ལས་ཧ་གོ་ཚུགས་པས། For example, in financial training and proposal writing. ད་རུང་མོ་གིས་སླབ་མི་ནང་མཇུག་ལས་མཇུག་སུ་ཡང་ཤེས་རིག་གི་གོང་འཕེལ་ནང་ལུ་མཉམ་འབྲེལ་འབད་ནི་གི་འཆར་གཞི་འདུག། མ་དངུལ་གྱི་རྒྱབ་སྐྱོར་ཚུ་ཡང་ཞི་བའི་མི་སྡེ་ལས་ཚོགས་ཚུ་གིས་ལྕོགས་གྲུབ་དང་དམིགས་ཡུལ་དེ་ལས་ལཱ་འབད་མི་དང་མི་སྡེའི་གྲལ་ཁར་གཏོགས་མི་དེ་བཟུམ་སྦེ་གྲོས་འཆར་བཀོད་མི་དང་འཁྲིལ་ཏེ་གདམ་ཁ་རྐྱབ་དོ་ཡོདཔ་ཨིན་པས། འདི་དང་གཅིག་ཁར་དུས་ཅི་འབྲུག་དང་ཀེ་ན་ཌ་གི་བར་ན་གཞུང་དོན་མཐུན་ལམ་གཞི་བཙུགས་འབད་དེ་ལོ་ངོ་20འཁོར་བའི་དུས་ཅི་བརྩི་སྲུང་ཞུཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ཚོང་ལཱ་འབད་ནི་དང་འདོད་ཡོད་མི་ཚུ་དང་ཚོང་ལཱ་འགོ་བཙུགས་པའི་སྒང་འབད་མི་ཚུ་ལུ་ཚོང་ལཱ་འབད་མི་གྲུབ་འབྲས་ཅན་ཚུ་དང་གཅིག་ཁར་ལུ་འབྲེལ་བ་བཟོ་ནི་ནང་ལུ་ཆ་རོགས་འབད་ནི་གི་དོན་ལུ་རྒྱལ་ས་ལུ་སྦེ་Friday Friends ཟེར་མི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ཏེ་ན་གཞོན་གོང་འཕེལ་མ་དངུལ་གྱི་འོག་ལུ་ཡོད་མི་Innovate Bhutan ཟེར་མི་གི་ཡིག་ཚང་གིས་འགོ་འདྲེན་འཐབ་མི་གི་ཟླ་རིམ་གྱི་ལས་རིམ་འདི་ནང་ལུ་ཚོང་ལཱ་འབད་མི་གྲུབ་འབྲས་ཅན་ཚུ་འབོ་ཞིནམ་ལས་ཁོང་རའི་གི་ལོ་རྒྱུས་ཚུ་བཤད་ནི་ཨིན་མས། ཏེ་ལས་རིམ་འདི་ནང་ལུ་རྒྱལ་སྤྱི་གི་ཚོང་ལཱ་འབད་མི་ཚུ་ཡང་འབོ་ནི་ཨིན་མས། ཚོང་ལཱ་འབད་མི་གཞོནམ་ཚུ་ལུ་དམིགས་ཡུལ་བསྐྱེད་དེ་ཡོད་མི་ལས་རིམ་འདི་འབྲེལ་བ་བཟོ་ནི་དང་མཉམ་འབྲེལ་ཡར་དྲག་བཏང་ནིའི་གོ་སྐབས་ཅིག་ཡང་འོང་ནི་ཨིན་མས། ལས་རིམ་དང་པའི་ནང་ཅི་ལི་ལས་ཚོང་ལཱ་འབད་མི་ཅིག་ཨིན་མི་ཌི་ཡེ་གོ་མེན་ཅ་ཀ་འབོ་སྟེ་ཡོདཔ་ད་ཁོ་གིས་ཚོང་ལཱ་འབད་བའི་ལོ་རྒྱུས་ཚུ་བཤད་དེ་ཡོདཔ་ཨིན། དེ་ཁར་ལུ་རྒྱལ་ཁབ་ནང་འཁོད་ལས་ཚོང་ལཱ་འབད་ནི་དང་འདོད་ཡོད་མི་ཚུ་དང་བློ་ལྡན་གཞི་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་ནང་བཟོ་དང་བཟོ་གྲྭ་ཆུང་བ་དང་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ཚོང་རིག་གི་ལེགས་སྦྱར་བ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་ཚུ་ནང་ལས་ངོ་ཚབ་ཚུ་གི་གྲལ་ཁར་གཏོགས་ཡོདཔ་ཨིན་མས། From our past interactions, we realize that ཚོང་ལཱ་འབད་ནི་གི་དང་འདོད་ཡོད་མི་དང་ཚོང་ལཱ་འགོ་བཙུགས་མི་ཚུ་དང་འབྲེལ་བ་འཐབ་པའི་སྐབས་ཁོང་གི་དོན་ལུ་འབྲེལ་བ་བཟོ་ནི་གི་གོ་སྐབས་ཅིག་དགོཔ་འདུག་ཟེར་མནོ་བསམ་བཏང་ཡི། Friday Friends ཟེར་མི་ལས་རིམ་འགོ་བཙུགས་དགོ་མི་གི་གནད་དོན་གཙོ་བོ་ར་འདི་ཨིན། འདི་གུ་ཞིབ་འཚོལ་ཚུ་དང་འཁྲིལ་བ་ཅིན་ཚོང་ལཱ་ཚུ་གྲུབ་འབྲས་ཅན་འགྱོ་དགོ་པ་ཅིན་འབྲེལ་བ་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཡོདཔ་ལས་ཨིན། Have said that networking is a key to entrepreneurial success. ལས་རིམ་འདི་ལུ་རྒྱལ་ཁབ་ནང་གི་ཚོང་ལཱ་འབད་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ཨ་ནི་བཟུམ་ཅིག་ནང་ང་བཅས་པར་ཊི་སི་པེཊ་འབདཝ་ད་ང་བཅས་ཨོན་ཊི་པི་རི་ནར་འདི་ཚུ་འདི་ཏེ་གནམ་མེད་ས་མེད་ཨ་ནི་བཟུམ་ད་སག་སེས་ཕུལ་གྱི་མི་གི་སི་ཊོ་རི་འདི་ཚུ་ཧ་གོ་བཅུག་འདུག་པ་ལགས། ཁོང་གིས་ཧེ་མ་ཅེ་ལེན་ཇེས་ག་དེ་ཕེསི་འབད་ག་ད་ལྟོ་ག་དེ་སྦེ་སག་སེས་ཕུལ་འགྱོ་ཡོད་ག་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་མོ་ཊི་ཝེ་ཤཱན་ཅིག་ཐོབ་པས་ཟེར་ཞུ་ནི་ལགས། དེ་ལས་ཨ་ཙི་ད་ད་རིས་ང་གིས་ཨ་ནཱ་ཕརསཊ་ཊའིམ་བཅར་མ་བཏུབ་ད་ནཱ་གི་ཁོང་གིས་ནཱ་གི་གེསཊ་སི་པི་ཀར་ནང་ལས་ག་ཅི་ཧ་གོ་ཡི་ཟེར། གིབ་ཨཔ་འདི་མ་པ་ལས་མ་འབད་པར་སི་སི་ཊེནསི་སྦེ་ར་བཞག་ཟེར་ཏེ་ཨ་བཟུམ་ཅིག་ཏེ་ཊེཀ་ཨཔ་འབད་འབད་འགྱོ་དོ་ཟེར་ཞུ་ནི་ལགས། ད་ནེཊ་ཝར་ཀིང་འབདཝ་ད་ལུ་ཏེ་རང་མི་གཅིག་གཅིག་ངོ་ཤེས་འབད་བ་ཅིན་ཏེ་ཚོང་ནང་འབད་རུང་ར་འདྲ་ཏེ་ལའིཕ་ནང་ག་ཅི་འབད་རུང་ར་ཏེ་གནམ་མེད་ས་མེད་རང་ལུ་ཕན་ཐོགས་པས་པ་ལགས། ཚོང་འབདཝ་ཨིན་ཟེར་སླབ་ད་ཏེ་ཧེང་སྐལ་མ། སོ་ད་ཧེ་མ་འབད་བ་ཅིན་འདི་བཟུམ་ལེ་ཤ་ཅིག་ར་འདི་འོང་ནི་ཨི་ཝེནཊསི། ཏེ་ད་རེས་ནངས་པ་འབདཝ་ད་ལུ་ཨ་ཙི་ཅིག་ཉམས་ཡར་སོ་ནུག། ཏེ་ཨ་ནི་བཟུམ་ཅིག་འདི་མར་མ་འོང་དགོཔ་འདི་ཁག་ཆེ་བས་ལགས། ཏེ་ཕྱི་གི་མི་འདི་ཚུ་ནཱ་འོང་ཨོན་ཊར་པི་ནར་འདི་ཚུ་ནཱ་འོང་བློ་སླབ་སྦེ་འབདཝ་ད་འདི་ཏེ་ཧེང་སྐལ་ཏེ་ད་ནཱ་གི་ཏེ་དཀའ་ངལ་ག་ཅི་ཡོད་པའི་ག་ར་ཅོག་ར་གཅིག་སྦེ་ཡོདཔ་སྦེ་འབདཝ་ད་འདི་ང་བཅས་ཧེང་སྐལ་ཨིན་ཀ་རེཇ་མེནཊ་ཐོབ་པས་ལགས། ལས་རིམ་འདི་ནང་ལུ་མ་རྩ་བཙུགས་ནི་ལས་འགོ་བཙུགས་ཚོང་ལཱ་འབད་ནི་དང་ཚན་རིག་འཕྲུལ་རིག་དང་བཟོ་གྲྭ་ཚུའི་ཡུན་བརྟན་དང་སྲིད་བྱུས་དེ་བཟུམ་སྦེ་གནམ་གཤིས་འགྱུར་བ་ལ་སོགས་པའི་དོན་ཚན་ཚུ་གུ་ཁྱབ་ཚུགས་པའི་རེ་བ་བསྐྱེད་དེ་འདུག། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་ཡོད་མི་ལས་རིམ་འདི་ད་རིམ་བཞིན་དུ་གཟའ་སྤེནམ་གསུམ་པ་གི་ཚེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་ནུབ་དང་དབུས་ཕྱོགས་ཁ་ཐུག་ལུ་ཡོད་པའི་བཟོ་སྐྲུན་གྱི་ལས་སྡེ་ཚུ་དང་སྣུམ་འཁོར་ཊཱག་བཏང་མི་ཚུ་གི་དོན་ལུ་གནས་ཚུལ་ཧན་ཏོང་ཏོ་ཅིག་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ཤར་ལུང་ཕྱོགས་ཀྱི་ཡན་ལག་ཡིག་ཚང་གིས་མགྱོགས་པ་ར་རིན་ཆེན་སྒང་གི་གཡུས་ཀྱི་མཇུག་ལུ་ཡོད་པའི་བྱེམ་བཏོན་སའི་གི་ས་གོ་ནང་ལས་བྱེམ་ཚུ་བཀྲམ་ནི་ཨིན་མས། རྫོང་ཁག་བདག་སྐྱོང་གིས་བྱེམ་བཀོ་སའི་གི་ས་གོ་དེ་གི་ཆོག་ཐམ་དུས་མཐུན་འབད་མ་བཏུབ་པའི་ཤུལ་དུས་ཅི་སྤྱི་ཟླ་དང་པའི་ནང་ལུ་སྒོ་བསྡམས་ཡོདཔ་ཨིན་རུང་ཁ་ཙ་ཁ་ཉིནམ་གཞུང་གིས་གནང་བ་བྱིན་ཡོདཔ་ཨིན་མས། སྤུ་ན་གཙང་ཆུ་བདའ་སྟེ་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བཀོ་སའི་ས་གོ་དེ་ནང་ལས་བྱེམ་བཀོ་ནིའི་ལཱ་ཚུ་སྤྱི་ལོ་2014ལས་འགོ་བཙུགས་ནུག། ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ལོ་10མ་ལངམ་ཅིག་ནང་ས་གོ་དེ་ཁ་ལས་ནུབ་དང་དབུས་ཕྱོགས་ཀྱི་རྫོང་ཁག་13ནང་དངུལ་ཀྲམ་ས་ཡ་221དེ་ཅིག་གནས་པའི་བྱེམ་སྣུམ་འཁོར་ཊཱག་99400བཀྲམ་ཡོདཔ་ཨིན་མས། ས་གོ་དེ་ནང་ཉམས་གསོའི་ལཱ་ཚུ་འབད་ཡོདཔ་མ་ཚད་ལམ་དེ་ཡང་བསལ་ཡོདཔ་ཨིན། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་རིན་ཆེན་སྒང་གཡུས་ཀྱི་མཇུག་ལུ་ཡོད་པའི་བྱེམ་བཏོན་སའི་ས་གོ་དེ་སྒོ་བསྡམས་པའི་ཤུལ་YBMཟེར་སའི་ས་གོ་ལས་བྱེམ་བཀྲམ་སྟེ་འབད་རུང་སྤྱི་ཟླ་དྲུག་པ་དང་བདུན་པའི་ནང་བྱེམ་བཀྲམ་སྤེལ་གུ་ཐོ་ཕོག་ཅི་ཟེར་ཨིན་མས། ཏེ་YBMཟེར་མི་ས་གོ་དེ་རིན་ཆེན་སྒང་གི་ས་གོ་ལས་མི་ཊར་100དག་པ་ཅིག་གི་ས་ཁར་ཨིན་མས། ད་རེས་YBMས་གོ་ནང་ལས་ཉིནམ་རེ་ནང་བྱེམ་ཊཱག་150དེ་རེ་བཀྲམ་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་བྱེམ་ཨ་ཙི་དཀའ་ངལ་ཐོན་ཡི་ལགས། ད་ད་རེས་ནངས་པ་འབད་བ་ཅིན་འདི་ད་རོགས་ཁོང་གིས་ས་གོ་ཅིག་སྦེ་མི་སྟེར་བར་རྩ་འགེངས་ཏེ་ར་བཟའ་ཟླཝ་ཟེར་མི་ཨ་ནི་སྦེ་བརྟེན་ཏེ་ང་བཅས་ལུ་ད་རེས་ནངས་པ་ཨ་ཙི་འཇམ་ཏོང་ཏོ་སྦེ་ཐོབ་དོ་ལགས། ཨ་ནི་བཟུམ་སྦེ་ད་མ་གི་འདི་ཨ་ནི་སྦེ་ལོག་སྟེ་ར་འགོ་བཙུགས་གནང་བ་ཅིན་འདི་གནམ་མེད་ས་མེད་བཀའ་དྲིན་དགའ་ཟེར་ཞུ་ནི་མས་ལགས། དེ་དང་གཅིག་ཁར་སྣུམ་འཁོར་ཊཱག་བཏང་མི་ལ་ལུ་ཅིག་གིས་སླབ་མི་ནང་ད་རེས་ཁྱིམ་དང་ཟ་ཁང་གསརཔ་རྐྱབ་ནིའི་དོན་ལས་སྐྱིན་འགྲུལ་བཀག་ཆ་འབད་དེ་ཡོདཔ་ལས་བྱེམ་མཁོ་འདོན་བཀལ་མི་ཡང་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་བྱེམ་བཏོན་སའི་ས་གོ་བསྡམས་པའི་སྐབས་བྱེམ་བཀྲམ་མ་ཚུགས་པར་ལུས་མི་ལས་ད་ལྟོ་ཚུན་ཚོད་བརྒྱ་ཆ་90དེ་ཅིག་བཀྲམ་ཚར་ཡི་ཟེར་ཨིན་མས། ད་རུང་གནས་ཚུལ་གསར་བཏོན་དེ་ནང་སྤུ་ན་གཙང་ཆུ་བདའ་སྟེ་ཆུའི་ཚད་དེ་ཞོབ་དོ་ཡོདཔ་ལས་མགྱོགས་པ་ར་བྱེམ་ཐེབས་སྦེ་སག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཨེ་ཤི་ཡ་ལུ་ཨོ་ལིམ་པིག་གི་རྩེད་རིགས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཡོད་མི་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་ལས་ངོས་འཛིན་གྱི་རྟགས་མ་ཐོབ་ནུག། རྟགས་མ་དེ་འབྲུག་ཨོ་ལིམ་པིག་ཚོགས་པའི་གི་ཧོངས་ལས་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གཞི་བཙུགས་འབད་དེ་ལོ་110འཁོར་བའི་གི་དུས་སྟོན་བརྩི་སྲུང་གི་སྐབས་ལུ་ཞུ་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱ་ནག་ལུ་ཨེ་ཤི་ཡ་རྩེད་རིགས་ཀྱི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལཔ་དང་བསླབ་སྟོན་པ་ཚུ་དང་གཅིག་ཁར་ཡང་མཇལ་འཕྲད་གནང་ཡོདཔ་ཨིན་མས། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ད་རེས་རྒྱ་ནག་གི་ས་གནས་ཧོང་ཇའོ་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་བཞུགས་གནང་ཡོདཔ་ཨིན། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ཁོང་རའི་མི་སྡེ་བརྡ་བརྒྱུད་ནང་ལུ་མི་དབང་རྒྱལ་སྲས་མཆོག་གིས་རྩེད་རིགས་འགྲན་བསྡུར་དང་གཅིག་ཁར་རྒྱལ་སྤྱིའི་ཨོ་ལིམ་པིག་ཚོགས་པའི་འཐུས་མི་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་དང་ད་རེས་རྒྱ་ནག་ལུ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་རྒྱལ་སྤྱིའི་རྩེད་རིགས་ཚོགས་པའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་མཛད་གནང་དོ་ཡོདཔ་ཨིན་མས། ད་རུང་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་ཁ་ཙ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་དང་གཅིག་ཁར་ཡང་མཇལ་འཕྲད་མཛད་གནང་ནུག། དེ་སྒང་མི་དབང་རྒྱལ་སྲས་མཆོག་གིས་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་གིས་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་པའི་སྐབས་ལུ་ཁྱད་རིག་དང་གུས་ཞབས་ཀྱི་སྒོ་ལས་གྲལ་ཁར་གཏོགས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། དེ་བཟུམ་སྦེ་འབྲུག་པའི་ལུས་རྩལཔ་དང་སློབ་སྟོན་པ་ཚུ་སྡོད་སའི་ས་གོ་ཚུ་ནང་ལས་ཕར་ཡང་གཟིགས་ཞིབ་གནང་ཡོདཔ་ཨིན་མས། ཏེ་མི་དབང་རྒྱལ་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཉིམ་གི་ཚེ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་སྒོ་འབྱེད་རྟེན་འབྲེལ་ནང་ལུ་ཡང་དབུ་བཞུགས་མཛད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་ཚེ་དབང་ཕྱུག་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་བཀའ་དྲིན་ཆེ། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་རང་ཟླ་9པའི་ཚེས་5ལུའམ་སྤྱི་ཟླ་10པའི་སྤྱི་ཚེས་19ལུ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡོད་ཟེར་ཨིན་མས། ཚོགས་ཐེངས་འདི་ནང་ལུ་ཁག་ཆེ་བའི་གནད་དོན་དང་གཞན་ཡང་རྒེད་འོག་དང་སྤྱི་འོག་ཚུ་ནང་ལས་ཐག་བཅད་མ་ཚུགས་པའི་སྤྱིར་བཏང་གཞུང་དང་མི་སེར་ཚུ་ལུ་ཕན་པའི་གནད་དོན་ཚུ་གུ་གྲོས་བསྟུན་འབད་ནི་ཟེར་ཨིན་མས། དེ་འབདཝ་ལས་རྒེད་འོག་ཁག་གི་གྲོས་གཞི་ཚུ་སྤྱི་ཟླ་10པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་དང་ག་དེ་ཅིག་སྦེ་གོང་འཁོད་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་ཐེངས་ཀྱི་གྲོས་གཞིའི་གྲས་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དེ་ལས་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་དང་དེ་བཟུམ་སྦེ་རྒེད་འོག་བདག་སྐྱོང་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དྲི་ཟི་མ་ལས་ཡར་རྒྱས་འོང་གཡུས་ཚན་ཚུན་གསར་སྒྲུབ་ཡོད་པའི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་10པའི་སྤྱི་ཚེས་1གི་ཕྱི་རུ་ཆུ་ཚོད་3ལས་གློག་ནུས་བླུགས་བཞག་ནི་ཟེར་ཨིནམ་ད་དེ་གི་སྐབས་ལུ་པདྨ་དགའ་ཚལ་རྫོང་ཁག་ཆོས་འཁོར་གླིང་རྒེད་འོག་དང་དེའི་ཉེ་འདབས་ཀྱི་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གོང་འཁོད་གློག་ཐག་གི་རྩ་བར་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་ལུ་གསལ་བསྒྲགས་འབད་མི་ནང་ཨའི་ཕོན་15མོ་ཌེལ་གསརཔ་ཚུ་ཡོད་ཟེར་ཨིནམ་ད་དེང་སང་དུས་ཀྱི་འཕོ་འགྱུར་དང་བསྟུན་ག་ར་གིས་འདི་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། འདི་ལག་ལེན་འཐབ་པའི་སྐབས་སྟབས་བདེ་ཧིང་དང་སྤྲོ་བ་ཅན་སྦེ་བཟོ་ཐབས་ལུ་བཀྲ་ཤིས་བརྒྱུད་འཕྲིན་གྱི་ཧོངས་ལས་དམིགས་བསལ་གྱི་ཁེ་ཕན་ཚུ་ཡོདཔ་མ་ཚད་འགྲུལ་འཕྲིན་འདི་ཉོ་བའི་སྐབས་དེ་དང་གཅིག་ཁར་ཟླ་རིམ་བཞིན་དུ་ཟླ་ངོ་6གི་རིང་ཨེམ་བི་19170དྲ་སྦྲེལ་དང་ཨི་སིམ་སྟོང་པ་སྦེ་བྱིན་ནི་དང་དེ་ལས་ཕོན་ཀ་བར་དང་སི་ཀིརིན་པོརོ་ཊེག་ཊར་ཚུ་ཡོད་ཟེར་ཨིན་མས། དེ་བཟུམ་གྱི་ཞབས་ཏོག་འདི་བདག་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ERPརིམ་ལུགས་གཞི་བཙུགས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.bdfl.btགི་ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་9ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17351500དང་77293072ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ict@bdfl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་8པའི་གི་ཚེས་21ལས་27དང་སྤྱི་ཟླ་10པའི་གི་སྤྱི་ཚེས་5ལས་11ཚུན་ཉིན་གྲངས་བདུན་གྱི་རིང་ལུ་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་70ལྷག་ཙམ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་17778892ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola Repeater Equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིད་ཀོ་ཝན་མུར་ཌོག་དེ་ལས་བཀའ་དྲིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo everyone, I'm Kezang Wangmo presenting you today's news bulletin. Let's look at the headlines. Frequent policy changes leads to reluctance from international tour agents in promoting Bhutan. And unexpected rainfall forecast brings caution for farmers preparing for paddy harvest. Now the details. Bhutan's identity as an ideal tourism destination in the international arena seems to be at risk, going by what local tour operators are saying. Due to frequent changes in policy, there has been a decrease in interest from tour operators abroad. According to the Association of Bhutanese Tour Operators, tour agents are becoming reluctant to market and promote Bhutan. Bhutan opened its borders to tourists and implemented the revised sustainable development fee of 200 US dollars per person per night last year. Since then, tour agents abroad have been finding it difficult to promote Bhutan. According to tour operators in the country, frequent changes in the policy have discouraged dollar-paying tourists who plan their trips some 6 months to 2 years ahead to visit the country. BBS talked to almost a dozen local tour operators who all shared similar views. They did not want to come on camera but suggested we talk to the Association of Bhutanese Tour Operators, or ABTO, who also had the same thing to say. Bhutan, recently, or too many changes with our policy, somewhat our offshore agent has lost their confidence. So some of the agents even stop marketing Bhutan for now. Some even remove Bhutan package from their website, so that they want us to settle first and then, you know, come up with a long-term strategy with the tourism policy here. Otherwise, if we keep on changing the policy in short term, and, you know, they cannot sell the trip. However, tour operators are hopeful about the 50% discount on the prevailing SDF of 200 US dollars for tourists visiting the country. The Ministry of Industry, Commerce and Employment announced the changes last month. For them to get away from the work for 3 weeks is a big deal, that they really do a serious planning. And this 50% SDF discount will have a positive impact from next year onwards, maybe some positive impact from spring, but definitely autumn will have a, we are hoping for the better turn up. Some tour operators BBS talked to said there has been an increase in the number of inquiries following the 50% discount announcement. According to the Ministry of Industry, Commerce and Employment, the changes has been made to meet the tourist arrival figures on the same volume as the pre-pandemic level by 2027. Meanwhile, the Department of Tourism said while frequent policy changes are not ideal, the changes made so far are in line with the feedback from the tourism industry. Singye Dema, BBS News. And now, to get some more insight on the topic, we have Karma Namgay, who is one of the members of the board for the Association of Bhutanese Tour Operators. Lass, kuzuzangpo, Mister Karma. Thank you for joining us today. Thank you, la. Thank you for inviting. Lass, lass. So our tourism industry has been on a ride for over the past few years, and now today, listening to our story, going by our story, it tells us that international tour operators are, you know, either losing interest or are reluctant to promote Bhutan. So how could you tell us how serious is the current situation now? It is quite serious because the international abroad agents, which is for many good reason, the international abroad agent is very important for bringing more arrivals to Bhutan and contributing more arrivals and more revenue to Bhutan. So at the moment, what happened is, since from 20 September, our policy have been not been able to stabilize properly, and of course there are so many agents who is promoting and working hard, but still need lot of time for promoting Bhutan. Yes, sir. So now you mentioned about how international tour operator is important. So could you please elaborate on the role they play in our tourism industry, like the international tour operators? The existence of international tour operator is always there la, all over the world. It's very, very important for many good reasons la. If there's no tour operators, international agent, it will be very difficult for us to tie up la. For example, the international tour operator, the reliable international tour operator, they plan the departures way ahead of time. For example, now the fall season has already started, and then spring season, after a couple of months, spring season is going to come. They are already planning for Paro festival. That is called the fixed departures la, which means that is the international tour operator, they plan well ahead of time, fixed departures, which mean on and on tours la, one after another la, which will gradually improve the arrivals in future la. So that trend has been disturbed here at the moment la. Yes la. Yes. So now, talking about international tour operators, in numbers, how many tour operators are we talking about, like international tour operators? So I would say, like, when it comes to international tour operators or the abroad, it depends on the capacity of the local tour operators, cooperation among the international, you know, international marketing on their own capacity la. Some of the one local tour operator will have, like, many tour operators, international tour operator working together la, either individually, individual partners abroad, or in different capacities la. Like, some are big agents who does a big marketing la, which will bring a good amount of arrival in Bhutan la, like in the past. Yes. So I would say, like, this is the each local tour operator will have their own tie up with abroad agents la, yes, depending on the product they sell here la. Yes la. And now with this problem, is this problem faced by all the tour operators in the country la, in general la? I would say, like, of course, I would not say, like, many tour operators, like, some are fairly doing well and some are just midway and some are not been able to properly tie up again back to normal. Yes. But things are improving now la. Yes, things are basically, drastically now, not drastically, but gradually improving la. Yes la. So now, you know, with the 50% SDF discount, would you say that we are able to meet the expectations and the demands of the tourists la? I would not say completely, because now when it comes to 50% discount, yes, obviously a very good impact on arrivals la. For example, like, I would say, like, with the 100% SDF last time, the bed nights towards the east, towards the central Bhutan, and was very low la. Yes. Now we are so happy that now with 50% of discount, the bed nights and lot of inquiries are coming towards eastern and central la. So obviously the impact is there, not at the moment, but hopefully in another next two season it should improve la. Yes la. So now, we don't have much time, so one last question. What about the feedbacks from the international tour operators? Have you been able to get in touch with them and, you know, get their feedbacks about this new change la? It is like almost a day-to-day conversation with them la, talking about policy and talking about. So they keep on asking us, but we always, whatever that we have in place, we have been really encouraging them. We are working hard that now things are getting better. So everything, so a lot of initiative have been taken, and a lot of tourism product has been coming up. So hopefully, I think with our encouragement and many more, and the government side, they are really pushing it. So I hope that things will get much better. And we are very much feeling much better now la. Yes la, yes. Thank you so much for your time, Mr. Karma. Now, moving on to our next story. Stray livestock continues to remain a cause of inconvenience in Punakha Thromde. Despite strict rules, unattended cattle and horses freely roam Khuruthang town and are now causing problems to the district's town beautification efforts. The administration last year decided to introduce daily fines on the owners if their animals are found straying about. One of the frequent visitors at the Punakha Dzong these days is stray cattle. And then there are also horses. The animals come in large numbers. Without any fences to keep them out, they roam about freely, munching on the flowers and other vegetation planted in the area, and leave behind huge amounts of dung. Keeping out the animals and cleaning the place has become a huge challenge. Officials say, despite security at the dzong chasing them away frequently, the animals still manage to get back in. ཏེ་ང་བཅས་ར་གི་རྫོང་གཞི་འདི་གནམ་མེད་ས་མེད་བྱིན་རླབས་ཅན་ཅིག་ཨིནམ་འདི་ཏེ་ང་བཅས་ར། We all know that the Punakha Dzong is a very sacred place. These unattended animals are firstly making it difficult to maintain cleanliness in the dzong area. We have to deploy separate people to pick up the dung and clean the area. ལོགས་སུ་སྦེ་བཙུགས་ཏེ་གི་སྦེ་ཨ་ནི་སྦེ་ཏེ་ད་ང་བཅས་ཀྱིས་ལཱ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། The police are helping the Dzongkhag administration in cleaning the dzong area. Likewise, the Gewog offices also organize cleaning campaigns to help keep the place clean. Officials say a few animals also died in the dzong area, and disposing of them is another headache. ཏེ་ང་བཅས་ར་གི་ནཱ་རྫོང་གི་མཐའ་འཁོར་ལས་ཕར་ལུ་ཏེ་ཤིང་དང་མེ་ཏོག། We have planted so many different kinds of plants and flowers around the dzong for beautification. Some of those flowers are quite expensive. Though we have staff deployed to monitor the animals, it is still a challenge. We even have the Punakha police helping us in monitoring the animals. སྤུ་ན་ཁ་གི་ཁྲིམས་སྲུང་གི་ཁ་ཐུག་ལས་འདི་ཏེ་དེ་ནང་ལུ་རྒྱབ་སྐྱོར་གནམ་མེད་ས་མེད་སྦོམ་སྦེ་འབད་དེ་ཡོད་ཟེར། Similarly, animals also loiter along the highway, posing a high risk of accidents. Officials say it is difficult to locate the owners of the animals as nobody is turning up to claim them. During the Dzongkhag Tshogdu in August last year, it was decided that anyone found letting loose their animals in the open would be imposed a fine of 1,000 ngultrum per day. But since people are not coming forward to claim the animals, the animal enclosure is becoming crowded. མར་ཁུ་རུ་ཁྲོམ་གྱི་ཏེ་ད་ས་ཁོངས་ནང་ལུ་ཏེ་ཁོང་གི་ནོར། We are keeping those unattended animals in the temporary shelter in Khuruthang until their owners are found. However, if nobody comes to claim the animals, we take these animals to another space at Ghanshari. We have taken almost three truckloads of animals to Ghanshari side so far. དྲི་ཟེམ་གསུམ་དེ་ཅིག་ཏེ་ཡོདཔ་ཅིག་ང་བཅས་ཡར་གྷན་ཤ་རི་ཁ་ཐུག་ལས་ཏེ་དེ་སྦེ་ར་བསྐྱལ་ཡི་ཟེར་ཞུ་ནི་ལགས། With most of the municipal staff engaged in dealing with the stray animals, the office says their day-to-day functioning is also getting affected. ནོར་སེམས་ཅན་གྱི་ལྟ་མི་འདི་ལོགས་སུ་སྦེ་ར་དགོཔ་བཟུམ་ཅིག་འདུག་ལགས། མ་པ་སི་ཊཱཕ་གིས་འདི་ལང་ར་མི་ལང་མས་པ་ལགས། I think we need separate manpower to deal with these animals because our current staff numbers are not enough. We have many other projects to work on, such as drinking water supply, sewerage drain work, waste management, and so on. Everyone has been assigned responsibilities. ས་གནས་ཀྱི་བདག་སྐྱོང་གིས་ཨ་ཙི་ནང་པ་མེདཔ་ད་ཡར་བཏངམ་ད་ལུ་ཨ་ཙི་ལཱ་ཁག་འདུག། The Dzongkhag administration seems to be facing a brick wall, but says they will continue to follow protocol, which is to detain stray animals, find the owners, or take the animals to their enclosure and give them away if there are any interested parties who will take care of the animals properly. For Changa Dorji in Punakha, Yeshe Gyaltsuen, BBS News. Unexpected rainfall is in the forecast for the coming days. According to the National Centre for Hydrology and Meteorology, there is potential cyclonic circulations that could cause the rainfall. And with paddy harvest season approaching, farmers are being advised to keep track of the prevailing weather conditions to make informed decisions and safeguard their crops. According to the NCHM, there is a forecast of rainfall from Monday to Friday this week. In the coming days, because monsoon is still active and also because there is a low pressure system in the Bay of Bengal, we predict cloudy with light to moderate rain over most parts of the country, with some possibilities of heavy rain over southern, central and eastern parts. And the duration for this forecast is from 2nd to 6th October. With the forecast of untimely rainfall, the Department of Agriculture is advising farmers to plan their paddy harvest schedules accordingly. The department says farmers should make sure to keep themselves updated with the daily 3-day weather forecast issued by the NCHM through the BBS. In order to have a very, like, fruitful harvest season, we do our best to provide the best forecast the most accurate forecast, and the channels we use are mainly BBS because I think we all know that it has the greatest reach in the country. And we also use other channels, especially social media like Facebook, WhatsApp also, which has a lot of advisory groups. And then we also have our own websites, which is being regularly updated as well. The NCHM said that the monsoon is expected to withdraw during the next 5 to 7 days. Kinzang Lhaden, BBS News. The Urkha Bangala chili is one of the main sources of income for farmers in Trashiyangtse's Bumdeling Gewog. But this year, the farmers are worried as the chili is fetching a low price compared to previous years. Moreover, the farmers say that production has also decreased due to pest infestation and poor weather conditions. For some farmers in Betsamang village under Bumdeling Gewog, the chilies have just become ready for harvest. As for the others, they have already started selling it. Villagers said the sudden change in weather has damaged the crop. I don't know whether it is because of the soil nutrients or not. The chili plants grew tall in the past, but now there is stunted growth. I have not sold any chili yet, not even a kilogram. During sunny days, the heat was unbearable, and when it rained, there was heavy downpour. This affects the production. Moreover, the price is not good this year compared to last year. Compared to last year, the price has dropped. The price is not good this time. Even the chili plants and the fruits are rotting. This year, I think I can earn around 20,000 to 25,000 ngultrum. Last year, I got around 50,000 to 60,000 ngultrum. Other villagers in Bumdeling Gewog started selling the chili a few months ago. This year, they are selling it for around 50 to 80 ngultrum for a kilogram. Last year, a kilogram of Urkha Bangala chili cost 60 to 150 ngultrum. Farmers sell it in the nearby towns and districts. The remaining unsold ones are dried and made into pickles. Farmers in Yangtse Gewog are also experiencing the same problem. The Bumdeling Gewog Agriculture Extension Supervisor said sudden changes in weather conditions also resulted in the growth of pests such as chili pod borers and army worms. The official added that they provided pesticides and the farmers were also trained in plant protection and pest management. Last year, Bumdeling Gewog produced 2,800 metric tons of Urkha Bangala chili. This year, they are expecting around 2,300 metric tons. In Bumdeling, around 300 farmers cultivate the Urkha Bangala chili in about 230 acres of land. For Sonam Dargay in Trashiyangtse, Tsering Zam, BBS News. Now a reminder of the headlines. Frequent policy changes leads to reluctance from international tour agents in promoting Bhutan. And unexpected rainfall forecast brings caution for farmers preparing for paddy harvest. And in the weather update from the NCHM, the next 2 days will be mostly cloudy with light rain, while the southern and eastern parts can expect cloudy weather with light to moderate rain. The weather on Tuesday is likely to be cloudy with light rain and cloudy with moderate to heavy rain in the south. And this is all we have for the day. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. invites sealed quotations from national consultancy firms with valid trade license for implementation of ERP system. Bidding documents can be downloaded from their website, www.bdfl.bt, and it must be submitted within 9th of October 2023 before 12 noon, and it will be opened on the same day at 3:30 PM. For details, please call 17351500 or 77293072 during office hours or email at ict@bdfl.bt. The Bhutan Broadcasting Service would like to invite sealed quotation from eligible firms for the construction of aluminum partition wall. Tender documents must be submitted within 3rd of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The TashiCell announces the availability of the brand new iPhone 15 models at TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, TashiCell is offering amazing deals to enhance every aspect of your iPhone usage. With every iPhone, TashiCell provides the following freebies: 19,170 MB data every month for 6 months, free eSIM, phone cover, screen protector. For more information, call 7700 or reach out on TashiCell social media pages. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 10th of October 2023 before 10:30 AM, and it will be opened on the same day at 11 AM. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 AM, and it will be opened on the same day at 11 AM. For further clarification, please call 322600 during office hours or log on to www.bbs.bt. The Tshoki Dorji Foundation is organizing Tsigdin Tsoldep Bumtra Chenmo at Kuensel Phodrang in Thimphu from 5th till 11th of October 2023. The event will be presided by His Eminence Namkhai Nyingpo Rinpoche. The foundation invites all devotees and interested members to attend the event. For further information, please call 02338892 or 17778892 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 AM, and it will be opened on the same day at 11 AM. For details, please call 322-600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. Kuzuzangpo, you're watching our weekly news magazine program, Bhutan This Week, with me, Sherab Dorji. These are our top stories for the week. His Majesty grants Dar to two new Drangpons, Secretary Generals and Shung Dronyer. His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. His Majesty the King granted Dar to appoint Drangpons of the Supreme Court and High Court, as well as the Secretary General of National Assembly and Secretary General of National Council and the Shung Dronyer, Chief of Protocol, yesterday at the Tashichhodzong in Thimphu. Drangpon Kinley Dorji, who was serving as a Drangpon in the High Court, was appointed in the Supreme Court. Drangpon Kinley Namgyel, who was serving as a Chief Judge of the Paro District Court, was appointed to the High Court. Duba, who was serving as the Director of Bhutan Qualifications and Professional Certification Authority, is the new Secretary General of the National Assembly. Tenzin Thinley, who was serving as the officiating Secretary General of the National Council, was appointed as the new Secretary General of the National Council. Ugyen Chozom, who was serving as the Chief of Protocol Affairs Division and officiating as the Head of Department of Protocol and Consular Services in the Ministry of Foreign Affairs and External Trade, was appointed the Shung Dronyer. Sherab Dorji, BBS News. His Holiness the Je Khenpo handed over the land registration certificate of the Foothill Medicinal Recreational Park in Sarpang to the Gelephu Thromde on Tuesday. Officials from the Gelephu Thromde, led by Thrompe, received the land registration certificate and the kasho detailing the transfer and its amenities at His Holiness's residence in Lungtenphu, Thimphu. The kasho was issued following the birth of Her Royal Highness the Princess on 9th of September. The 5-acre land in Samtenling Gewog, where the Foothill Medicinal Recreational Park is situated, was offered to His Holiness by an elderly couple. The government provided 16 million ngultrum to develop the park. Pema Gasel's new dzong is finally complete. His Royal Highness Gyaltsab Jigme Dorji Wangchuck inaugurated the new dzong located at Denchi last Friday. The consecration ceremony was presided over by the Tsulag Lopen of the Shung Dratsa. His Royal Highness Gyaltsab Jigme Dorji Wangchuck launched the plaque of the new Pema Gasel Dzong. The name Druk Migyur Dechen Dzong has been given by His Holiness the Je Khenpo. Tsulag Lopen Karma Rangde of the Central Monastic Body presided over the consecration ceremony. The Prime Minister, Home Minister, officials and lams and local people of Pema Gasel also attended the ceremony. In the past, we did not have such a dzong, but now we are fortunate to have a great dzong. We are very happy. We are happy to have such a dzong today. It shows a sign of development, and the district will further develop during our children's time. The offices of the district administration have been moved to the new dzong since March this year. Regarding the architecture of the dzong, traditional Bhutanese design was blended with modern aesthetics. Intricate woodwork, vibrant murals, and spacious courtyards add to the magnificent structure. The construction of dzong was started in 2012 with a budget of 610 million ngultrum from the Government of India. The construction was initially expected to be completed in 2018. However, the construction was delayed due to changes made to the drawing of the utse. The deadline was then postponed to June 2020, which was further delayed due to the COVID-19 pandemic. For Thinley Dorji in Pema Gatsul, Tshering Zam, BBS News. Prime Minister Dr. Lotay Tshering and health staff from the Pema Gatsul Hospital conducted a surgery camp in the district last Saturday. People were also given endoscopy services. The camp was aimed at improving healthcare services. More than 15 people were screened during the camp, which was conducted in the district hospital. Had it not been for the camp, people visit Mongar, Thimphu and Gelephu hospitals for such services. Some people came from far-flung villages. I came here after hearing that there will be a surgery camp, so I am very happy. If we have to travel to Mongar, it will be costly. The surgery camp has benefited us. If I had to go to Mongar, firstly it is far and it would also hamper my studies. Moreover, my parents will have to bear huge expenditure, so we had an opportunity here to diagnose the health problems. Six patients underwent hernia surgery while four availed themselves of the endoscopy service during the camp. The Prime Minister also met with the civil servants, staff of regional offices and local leaders while in Pema Gatsul. For Thinley Dorji in Pema Gatsul, Tshering Zam, BBS News. The Finance Ministry announced that any handheld goods that are not for commercial purposes will not be taxed when entering through the pedestrian terminals and integrated check post in the south. The decision was conveyed to revenue and customs offices in Samtse, Phuentsholing, Gelephu and Samdrup Jongkhar on Monday. This changes comes as an amendment to the previous tax policy, which imposed taxes and duties on goods exceeding the value of 3,000 ngultrum when borders reopened in September of last year. According to the Finance Ministry, the decision is based on a practical perspective, as it was found that the revenue generated from these taxes is minimal compared to the administrative hassles and possible disruptions they create. Even the Department of Revenue and Customs 3,000 ngultrum threshold was not implemented so far. Further, according to the Finance Ministry's letter to regional revenue and customs offices, the police will oversee the import of commercial goods at the integrated checkpoints. The police will direct the commercial goods to the customs station to formalize customs procedures. This, according to the letter, is done to prevent any irregularities. The letter also states that the regional revenue and customs offices will work closely with the police to ensure a smooth and unhindered customs process of goods entering the country via the pedestrian terminal and integrated check posts. Meanwhile, BBS could not get in touch with anyone from the Finance Ministry for comments. With camera person Dorji Tshering, this is Kinzang Lhaden, BBS News. Now, it has been a little over 1 year since the country reopened its borders following the COVID-19 pandemic. It was reopened on the 23rd of September last year. And in that period, more than 83,000 tourists arrived in the country. According to the Department of Tourism, the government collected over 20 million US dollars as Sustainable Development Fee, or SDF. According to the Department of Tourism, nearly $26,000 paying tourists came to Bhutan in the last 1 year, among which over 10,000 paid the old SDF rate of 65 US dollars and about 15,000 paid 200 US dollars as SDF. The government collected about 1 million US dollars as visa fees and about 17 million US dollars as SDF. Likewise, a news release from the Tourism Department states that over 57,000 Indian tourists visited the country. About 300 million rupees were collected as SDF from Indian tourists. According to the Department of Tourism, the top 10 nationality visiting Bhutan are Indian, American, Malaysian, British, Singaporean, Vietnamese, Chinese, German, Australian, and French. This year alone, nearly 63,000 tourists arrived in the country between January till 21st of September. The department says that the current number is in line with the forecast of attracting 95,000 guests to Bhutan this year. Moreover, the department added that the revenue is on track to surpass the 23.42 million US dollars collected as SDF in 2019. In the last 1 year, the Tourism Department has introduced several new policies and initiatives. Revision of the SDF and monument fees, along with the introduction of high-end fly fishing and golden mahseer expeditions, are some of the new initiatives. The Director General of the Department of Tourism says a lot of policy interventions were introduced to increase the number of tourists arriving in the country. Singye Dolma, BBS News. A new school with inclusive programs and facilities for children with disabilities has been opened in the capital. Sherab Gatsal Primary School, located at Tangrena, was inaugurated last Friday. The new school will be a sister school of Dechencholing High School and will help decongest the school, which has one of the highest number of students. The new school will accommodate around 500 students of pre-primary to third grade in its first academic year, which will start from next year. When I took over the school, there are some children who are not able to compete with their friends because they need different support, they need different care, and accordingly, we have come up with a plan that these children should learn in an environment that they can get those support and love and care. And that's the reason why this new school, Sherab Gatsal, is a special school, because we have special educational need programs here. The Canada Fund for Local Initiatives awarded 150,000 Canadian dollars, which is more than 9.1 million ngultrum, to four civil society organizations in the country. The fund will be used to support projects that will benefit youth, women, and persons with disabilities. The four CSOs that will receive the fund are the Royal Society for Protection of Nature, Bhutan Transparency Initiative, Bhutan Center for Media and Democracy, and Draktsho Vocational Training Center. Through this fund, the Royal Society for Protection of Nature aims to enhance communities' resilience to climate change and agroecological farming in Zhemgang and Samdrup Jongkhar. The projects focused on supporting sustainable land management, small-scale water conservation, and post-harvest facilities, and enhancing farmers' capacity and market for farm products is expected to benefit around 300 households. The RSPN has already implemented the project in Zhemgang, while the one in Samdrup Jongkhar is ongoing. The project in Zhemgang, which is already completed, and the project in Lahori Gewog in Samdrup Jongkhar, which is halfway to completion, has immensely benefited the local communities to improve their farmland and product diversification through integration of agroecological farming and efficient water management. And in overall, the projects have enhanced communities resilient to climate change by promoting environmentally, socially and ecologically sound livelihood options. For the Bhutan Transparency Initiative, they carried out three projects so far to promote civic engagement and accountability. This time, they are training over 20 community-based organizations in Trongsa. One of the things that we have been doing lately is trying to promote good governance, especially at the local government level as well as among the CSOs and the CBOs. Result that we expect from this initiative is that the internal governance mechanism of CBOs are improved over the years, and whereby the members, you know, take part in decision making, and ultimately there is no corruption in the system la. Similarly, the Bhutan Center for Media and Democracy said they are focusing on good governance and democracy for rural populations, people living with disabilities, and women and youth. Through this project, we have prioritized groups who otherwise may not have access to civic education. We're engaging youth and children because we want to foster early education and an understanding, a better understanding of the democratic process of the country la. And we are engaging women because of the underrepresentation of women in politics. And the Draktsho aims to enhance the inclusion of persons with disabilities. Children and youth with disability in the country face significant challenges, including limited access to higher education and vocational training. The joint collaborative project between Draktsho and CFLI will provide a comprehensive approach to empowerment by addressing both vocational and civic aspects of the lives of persons with disabilities la. The CSOs also received the funds in the previous years. This year's projects are expected to benefit the communities in Thimphu, Trashigang, Samdrup Jongkhar, Trongsa, and Samtse. When I met with the communities and with the beneficiaries of the different projects, I was able to hear directly from them about what they think Canada should be supporting. That includes, for example, more opportunities for capacity building and training for cooperatives, for example, in financial training and proposal writing. She added that they have plans to collaborate in improving education in the future. The criteria for the selection are based on the capacity of the CSO, its objectives, visibility of the activity, public engagement, and the credibility of the proposal. Meanwhile, Canada and Bhutan are celebrating 20 years of official diplomatic relations this year. Tsering Dicki for BBS News. To help young entrepreneurs and business startups build connections and network with successful entrepreneurs, a networking series called Friday Friends was launched in the capital last Friday. The monthly series, organized by Innovate Bhutan, an office under the Youth Development Fund, will host talk shows where successful entrepreneurs will share their stories. The series will also host international entrepreneurs. With a primary focus on young entrepreneurs, Friday Friends will serve as a platform for individuals to come together, build connections, and foster collaboration. The first episode of the networking series featured a Chilean tech entrepreneur, Diego Menchaca, who shared his entrepreneurial journey and insights on what it takes to be a successful entrepreneur. Entrepreneurs in the country and representatives from several stakeholders like the Loden Foundation, UNDP, Druk Holding and Investments, Cottage and Small Industries, and business faculties from the Royal Thimphu College attended the first episode. From our past interactions, we realized that they need this kind of platform, an avenue to come, discuss, share, you know, and then build a network. And there's a need. So number one is need, there's a need. And number two is that later when we refer to, you know, many literature or, you know, many studies done have said that networking is a key to entrepreneurial success. The initiative was welcomed by entrepreneurs in the country. སག་སེས་ཕུལ་གྱི་མི་གི་སི་ཊོ་རི་འདི་ཚུ་ཧ་གོ་བཅུག་འདུག་པ་ལགས། ཁོང་གིས་ཧེ་མ་ཅེ་ལེན་ཇེས་ག་དེ་ཕེསི་འབད་ག། Attending and participating in events where successful entrepreneurs talk about their stories definitely give us motivation. From today's guest speaker, I learned to never give up and to be persistent. མ་འབད་པར་སི་སི་ཊེནསི་སྦེ་ར་བཞག་ཟེར་ཏེ་ཨ་ནེམ་ཅིག་ཏེ་ཊེཀ་ཨཔ་འབད་བཅུག་དོ་ཟེར་ཞུ་ནི་ལགས། ད་ནེཊ་ཝར་ཀིང་འབདཝ་ད་ལུ་ཏེ་རང་མི་གཅིག་གཅིག་ངོ་ཤེས་འབད་བ་ཅིན་ཏེ་ཚོང་ནང་འབད་རུང་ར་འདྲ་ཏེ་ལའིཕ་ནང་ག་ཅི་འབད། Networking is very important in business. In the past, there were more events and activities like this compared to today. When entrepreneurs come and share their stories and challenges, which we can resonate with, it gives us encouragement. So I feel that it is very important to have such events. ནཱ་གི་ཏེ་དཀའ་ངལ་ག་ཅི་ཡོད་པའི་ག་ག་ར་ཅོག་ར་གཅིག་སྦེ་འབདཝ་ད་ཏེ་ང་བཅས་ཧེང་སྐལ་ཨེན་ཀ་རེཇ་མེནཊ་ཐོབ་པས་ལགས། The networking series is expected to cover topics ranging from investments to entrepreneurship, STEM and sustainability, and policy and climate change, among others. The series, sponsored by UNICEF, will be held on the third Friday of every month. Tashi Dekar, BBS News. Now there is good news for construction companies and truckers in western and central regions. The Shar branch of the Natural Resources Development Corporation Limited in Wangdue Phodrang will soon resume its sand supply from the site below Rinchengang village. The dredging site was closed in January this year after the district administration did not approve the renewal of the site. However, the government gave approval recently. This area below Rinchengang village along the Punatsangchhu is the dredging site. Dredging works at the site first began in 2014. In about a decade, the NRDCL supplied almost 94,000 truckloads of sand worth about 220 million ngultrum to 13 districts in western and central regions from the dredging site. Restoration works at the site was carried out and road leading to the site is being constructed. According to the NRDCL officials, sand supply was affected in June and July months despite supplying sand from the YBM area after the closure of the site below Rinchengang village. The YBM area is located about a few hundred meters away from the Rinchengang site. For now, the YBM site supplies around 150 truckloads of sand every day. Truckers BBS talked to welcomed the news of the dredging site reopening. ད་ཧེ་མ་འབད་བ་ཅིན་ཏེ་བྱེ་མ་ཚུ་དཀའ་ངལ་ཐོན་ཡི་ལགས། Earlier, we faced problems, but these days we are getting enough sand, though there is only one dredging site. NRDCL people are working tirelessly. Likewise, I would be grateful if the dredging site below Rinchengang village could be reopened. ལོག་སྟེ་ར་འགོ་བཙུགས་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་དགའ་ཟེར་ཞུ་ནི་མས་ལགས། Meanwhile, some truckers said with the moratorium on new housing and hotel construction loans, there is limited demand in the market. According to a news release from the NRDCL, almost 90% of the supply backlog due to the site's closure has been met so far. The news release also stated that with the water level along the Punatsangchhu receding, additional stock sand will be available apart from the dredged sand. For Changa Dorji, Tsering Deki for BBS News. His Royal Highness Prince Jigyel Ugyen Wangchuck, on behalf of the Bhutan Olympic Committee, accepted an award by the Olympic Council of Asia for Bhutan's steadfast contributions towards the growth of the Olympic movement in Asia. The award was presented in Hangzhou, China, during the 110-year celebration of the Olympic Council of Asia on Monday. According to the Bhutan Olympic Committee, His Royal Highness also interacted with the athletes and coaches at the Asian Games. His Royal Highness Prince Jigyel Ugyen Wangchuck, His Majesty's representative and President of the Bhutan Olympic Committee, is currently in Hangzhou, China, attending the 19th Asian Games. According to a social media post by the Bhutan Olympic Committee, on the sidelines of the Games, His Royal Highness engaged actively with International Olympic Committee members, officials from the Olympic Council of Asia, and various international sports federations gathered at Hangzhou for the Asian Games. His Royal Highness met with the Bhutanese athletes and coaches at the Athletes Village yesterday. During the interaction, His Royal Highness emphasized that as ambassadors and representative of our nation, the athletes and officials have to demonstrate the highest level of professionalism and honor throughout their participation at the Games. According to the BOC, His Royal Highness also talked about the importance of upholding sportsmanship both on and off the playing field. His Royal Highness also visited the accommodation facilities of the athletes and officials. His Royal Highness also attended the opening ceremony of the 19th Asian Games last Saturday. Sherab Dorji, BBS News. And that's all we have in this week's edition of The Bhutan This Week. Until next time, this is Sherab Dorji saying goodbye. The Bhutan Duty Free Limited invites sealed quotations from national consultancy firms with valid trade license for implementation of ERP system. Bidding documents can be downloaded from their website, www.bdfl.bt, and it must be submitted within 9th of October 2023 before 12 noon, and it will be opened on the same day at 3:30 p.m. For details, please call 17351500 or 77293072 during office hours or email at ict@bdfl.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The TashiCell announces the availability of the brand new iPhone 15 models at TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, TashiCell is offering amazing deals to enhance every aspect of your iPhone usage. With every iPhone, TashiCell provides the following freebies: 19,170 MB data every month for 6 months, free eSIM, phone cover, screen protector. For more information, call 7700 or reach out on TashiCell social media pages. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Tshoki Dorji Foundation is organizing Tsigdin Tsoldep Bumtra Chenmo at Kuensel Phodrang in Thimphu from 5th till 11th of October 2023. The event will be presided by His Eminence Namkhai Nyingpo Rinpoche. The foundation invites all devotees and interested members to attend the event. For further information, please call 02338892 or 17778892 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, Take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo everyone, I'm Kezang Wangmo presenting you today's news bulletin. Let's look at the headlines. Frequent policy changes leads to reluctance from international tour agents in promoting Bhutan. And unexpected rainfall forecast brings caution for farmers preparing for paddy harvest. Now the details. Bhutan's identity as an ideal tourism destination in the international arena seems to be at risk, going by what local tour operators are saying. Due to frequent changes in policy, there has been a decrease in interest from tour operators abroad. According to the Association of Bhutanese Tour Operators, tour agents are becoming reluctant to market and promote Bhutan. Bhutan opened its borders to tourists and implemented the revised Sustainable Development Fee of 200 US dollars per person per night last year. Since then, tour agents abroad have been finding it difficult to promote Bhutan. According to tour operators in the country, frequent changes in the policy have discouraged dollar-paying tourists who plan their trips some 6 months to 2 years ahead to visit the country. BBS talked to almost a dozen local tour operators who all shared similar views. They did not want to come on camera but suggested we talk to the Association of Bhutanese Tour Operators, or ABTO, who also had the same thing to say. Bhutan, recently, or too many changes with our policy, somewhat our offshore agent has lost their confidence. So some of the agents even stop marketing Bhutan for now. Some even remove Bhutan package from their website, so that they want us to settle first and then, you know, come up with a long-term strategy with the tourism policy here. Otherwise, if we keep on changing the policy in short term, and, you know, they cannot sell the trip. However, tour operators are hopeful about the 50% discount on the prevailing SDF of 200 US dollars for tourists visiting the country. The Ministry of Industry, Commerce and Employment announced the changes last month. For them to get away from the work for 3 weeks is a big deal, that they really do a serious planning. And this 50% SDF discount will have a positive impact from next year onwards, maybe some positive impact from spring, but definitely autumn, we are hoping for the better turn up. Some tour operators BBS talked to said there has been an increase in the number of inquiries following the 50% discount announcement. According to the Ministry of Industry, Commerce and Employment, the changes has been made to meet the tourist arrival figures on the same volume as the pre-pandemic level by 2027. Meanwhile, the Department of Tourism said while frequent policy changes are not ideal, the changes made so far are in line with the feedback from the tourism industry. Singye Dema, BBS News. And now, to get some more insight on the topic, we have Karma Namgay, who is one of the members of the board for the Association of Bhutanese Tour Operators. ལགས་སོ། Kuzuzangpo, Mister Karma, thank you for joining us today. Thank you ལགས། Thank you for inviting. ལགས་ལགས། So our tourism industry has been on the rise for over the past few years, and now today, listening to our story, going by our story, it tells us that international tour operators are, you know, either losing interest or are reluctant to promote Bhutan. So could you tell us how serious is the current situation now? It is quite serious because the international abroad agents, which is for many good reason, the international abroad agent is very important for bringing more arrivals to Bhutan and contributing more arrivals and more revenue to Bhutan. So at the moment, what happened is, since from 20 September, our policy have not been able to stabilize properly, and of course there are so many agents who is promoting and working hard, but still need lot of time for promoting Bhutan. Yes, sir. So now you mentioned about how international tour operators are important. So could you please elaborate on the role they play in our tourism industry, like the international tour operators? The existence of international tour operator is always there ལགས, all over the world. It's very, very important for many good reasons ལགས. If there's no tour operators, international abroad agents, it will be very difficult for us to tie up ལགས. For example, the international tour operator, the reliable international tour operator, they plan the departures way ahead of time. For example, now the fall season has already started, and then spring season, after a couple of months, spring season is going to come. They are already planning for Paro festival. That is called the fixed departures ལགས, which means that is the international tour operator, they plan well ahead of time, fixed departures, which mean on and on tours ལགས, one after another ལགས, which will gradually improve the arrivals in future ལགས. So that trend has been disturbed here at the moment ལགས. ལགས་ལགས། ལགས། So now, talking about international tour operators, in numbers, how many tour operators are we talking about, like, international tour operators? So I would say, like, when it comes to international tour operators or the abroad, it depends on the capacity of the local tour operators, cooperation among the international, you know, international marketing on their own capacity ལགས. Some of the one local tour operator will have, like, many tour operators, international tour operator working together ལགས. Either individually, individual partners abroad, or in different capacities ལགས. Like, some are big agents who does a big marketing ལགས, which will bring a good amount of arrival in Bhutan ལགས, like in the past. Yes. So I would say, like, this is the each local tour operator will have their own tie up with abroad agents ལགས, Yes. depending on the product they sell here ལགས. Yes, ལགས. And now with this problem, is this problem faced by all the tour operators in the country ལགས, in general ལགས? I would say, like, of course, I would not say, like, many tour operators, like, some are fairly doing well and some are just midway and some are not been able to properly tie up again back to normal. Yes. But things are improving now ལགས. Yes, things are basically drastically now, not drastically, but gradually improving ལགས. ལགས་ལགས། So now, you know, with the 50% STF discount, would you say that we are able to meet the expectations and the demands of the tourists ལགས? I would not say completely, because now when it comes to 50% discount, yes, obviously a very good impact on arrivals ལགས. For example, like, I would say, like, with the 100% STF last time, the bed nights towards the east, towards the central Bhutan, and was very low ལགས. Now we are so happy that now with 50% of discount, the bed nights and lot of inquiries are coming towards eastern and central ལགས. So obviously the impact is there, not at the moment, but hopefully in another next two season it should improve ལགས. Yes, sir. So now, we don't have much time, so one last question. What about the feedbacks from the international tour operators? Have you been able to get in touch with them and, you know, get their feedbacks about this new change ལགས? It is like almost a day-to-day conversation with them lah, talking about policy and talking about, so they keep on asking us, but we always, whatever that we have in place, we have been really encouraging them. We are working hard that now things are getting better, so everything, so a lot of initiative have been taken, and a lot of tourism product has been coming up. So hopefully, I think with our encouragement and many more, and the government side, they are really pushing it. So I hope that things will get much better. And we are very much feeling much better now lah. Yes, yes. Thank you so much for your time, Mr. Karma. Now, moving on to our next story. Stray livestock continues to remain a cause of inconvenience in Punakha Thromde. Despite strict rules, unattended cattle and horses freely roam Khuruthang town and are now causing problems to the district's town beautification efforts. The administration last year decided to introduce daily fines on the owners if their animals are found straying about. One of the frequent visitors at the Punakha Dzong these days is stray cattle. And then there are also horses. The animals come in large numbers. Without any fences to keep them out, they roam about freely, munching on the flowers and other vegetation planted in the area, and leave behind huge amounts of dung. Keeping out the animals and cleaning the place has become a huge challenge. Officials say, despite security at the dzong chasing them away frequently, the animals still manage to get back in. ཏེ་ང་བཅས་ར་གི་རྫོང་གཞི་འདི་གནམ་མེད་ས་མེད་བྱིན་རླབས་ཅན་ཅིག་ཨིནམ་འདི་ཏེ་ང་བཅས་ར། We all know that the Punakha Dzong is a very sacred place. These unattended animals are firstly making it difficult to maintain cleanliness in the dzong area. We have to deploy separate people to pick up the dung and clean the area. ལོགས་སུ་སྦེ་བཙུགས་ཏེ་གི་སྦེ་ཨ་ནི་སྦེ་ཏེ་ད་ང་བཅས་ཀྱིས་ལཱ་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། The police are helping the Dzongkhag administration in cleaning the dzong area. Likewise, the Gewog offices also organize cleaning campaigns to help keep the place clean. Officials say a few animals also died in the dzong area, and disposing of them is another headache. ཏེ་ང་བཅས་ར་གི་ནཱ་རྫོང་གི་མཐའ་འཁོར་ལས་ཕར་ལུ་ཏེ་ཤིང་དང་མེ་ཏོག། We have planted so many different kinds of plants and flowers around the dzong for beautification. Some of those flowers are quite expensive. Though we have staff deployed to monitor the animals, it is still a challenge. We even have the Punakha police helping us in monitoring the animals. སྤུ་ན་ཁ་གི་ཁྲིམས་སྲུང་གི་ཁ་ཐུག་ལས་འདི་ཏེ་དེ་ནང་ལུ་རྒྱབ་སྐྱོར་གནམ་མེད་ས་མེད་སྦོམ་སྦེ་འབད་དེ་ཡོད་ཟེར། Similarly, animals also loiter along the highway, posing a high risk of accidents. Officials say it is difficult to locate the owners of the animals as nobody is turning up to claim them. During the Dzongkhag Tshogdu in August last year, it was decided that anyone found letting loose their animals in the open would be imposed a fine of 1,000 ngultrum per day. But since people are not coming forward to claim the animals, the animal enclosure is becoming crowded. མར་ཁུ་རུ་ཁྲོམ་གྱི་ཏེ་ད་ས་ཁོངས་ནང་ལུ་ཏེ་ཁོང་གི་ We are keeping those unattended animals in the temporary shelter in Khuruthang until their owners are found. However, if nobody comes to claim the animals, we take these animals to another space at Ginshari. We have taken almost three truckloads of animals to Ginshari site so far. དྲི་ཟེམ་གསུམ་དེ་ཅིག་ཏེ་ཡོདཔ་ཅིག་ང་བཅས་ཡར་གིན་ཤ་རི་ཁ་ཐུག་ལས་ཏེ་དེ་སྦེ་ར་བསྐྱལ་ཡི་ཟེར་ཞུ་ནི་ལགས། With most of the municipal staff engaged in dealing with the stray animals, the office says their day-to-day functioning is also getting affected. ནོར་སེམས་ཅན་གྱི་ལྟ་མི་འདི་ལོགས་སུ་སྦེ་ར་དགོཔ་བཟུམ་ཅིག་འདུག་ལགས། མ་པ་སི་ཊཱཕ་གིས་འདི་ལང་ར་མི་ལང་མས་པ་ལགས། I think we need separate manpower to deal with these animals because our current staff numbers are not enough. We have many other projects to work on, such as drinking water supply, sewerage drain work, waste management, and so on. Everyone has been assigned responsibilities. ས་གནས་ཀྱི་བདག་སྐྱོང་གིས་ཨ་ཙི་ན་བ་མེདཔ་ད་ཡར་བཏངམ་ད་ལུ་ཨ་ཙི་ལཱ་ཁག་འདུག། The Dzongkhag administration seems to be facing a brick wall, but says they will continue to follow protocol, which is to detain stray animals, fine the owners, or take the animals to their enclosure and give them away if there are any interested parties who will take care of the animals properly. For Changa Dorji in Punakha, Yeshe Gyaltsuen, BBS News. Unexpected rainfall is in the forecast for the coming days. According to the National Centre for Hydrology and Meteorology, there is potential cyclonic circulations that could cause the rainfall. And with paddy harvest season approaching, farmers are being advised to keep track of the prevailing weather conditions to make informed decisions and safeguard their crops. According to the NCHM, there is a forecast of rainfall from Monday to Friday this week. In the coming days, because monsoon is still active and also because there is a low pressure system in the Bay of Bengal, we predict cloudy with light to moderate rain over most parts of the country, with some possibilities of heavy rain over southern, central and eastern parts. And the duration for this forecast is from 2nd to 6th October. With the forecast of untimely rainfall, the Department of Agriculture is advising farmers to plan their paddy harvest schedules accordingly. The department says farmers should make sure to keep themselves updated with the daily 3-day weather forecast issued by the NCHM through the BBS. In order to have a very, like, fruitful harvest season, we do our best to provide the best forecast, the most accurate forecast, and the channels we use are mainly BBS because I think we all know that it has the greatest reach in the country. And we also use other channels, especially social media like Facebook, WhatsApp also, which has a lot of advisory groups. And then we also have our own websites, which is being regularly updated as well. The NCHM said that the monsoon is expected to withdraw during the next 5 to 7 days. Kinzang Lhaden, BBS News. The Urkha Bangala chili is one of the main sources of income for farmers in Trashiyangtse's Bumdeling Gewog. But this year, the farmers are worried as the chili is fetching a low price compared to previous years. Moreover, the farmers say that production has also decreased due to pest infestation and poor weather conditions. For some farmers in Betsamang village under Bumdeling Gewog, the chilies have just become ready for harvest. As for the others, they have already started selling it. Villagers said the sudden change in weather has damaged the crop. I don't know whether it is because of the soil nutrients or not. The chili plants grew tall in the past, but now there is stunted growth. I have not sold any chili yet, not even a kilogram. During sunny days, the heat was unbearable, and when it rained, there was heavy downpour. This affects the production. Moreover, the price is not good this year compared to last year. Compared to last year, the price has dropped. The price is not good this time. Even the chili plants and the fruits are rotting. This year, I think I can earn around 20,000 to 25,000 ngultrum. Last year, I got around 50,000 to 60,000 ngultrum. Other villagers in Bumdeling Gewog started selling the chili a few months ago. This year, they are selling it for around 50 to 80 ngultrum for a kilogram. Last year, a kilogram of Urkha Bangala chili cost 60 to 150 ngultrum. Farmers sell it in the nearby towns and districts. The remaining unsold ones are dried and made into pickles. Farmers in Yangtse Gewog are also experiencing the same problem. The Bumdeling Gewog Agriculture Extension Supervisor said sudden changes in weather conditions also resulted in the growth of pests such as chili pod borers and army worms. The official added that they provided pesticides and the farmers were also trained in plant protection and pest management. Last year, Bumdeling Gewog produced 2,800 metric tons of Urkha Bangala chili. This year, they are expecting around 2,300 metric tons. In Bumdeling, around 300 farmers cultivate the Urkha Bangala chili in about 230 acres of land. For Sonam Dargay in Trashiyangtse, Tsering Zam, BBS News. Now a reminder of the headlines. Frequent policy changes leads to reluctance from international tour agents in promoting Bhutan. And unexpected rainfall forecast brings caution for farmers preparing for paddy harvest. And in the weather update from the NCHM, the next 2 days will be mostly cloudy with light rain, while the southern and eastern parts can expect cloudy weather with light to moderate rain. The weather on Tuesday is likely to be cloudy with light rain and cloudy with moderate to heavy rain in the south. And this is all we have for the day. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Duty Free Limited invites sealed quotations from national consultancy firms with valid trade license for implementation of ERP system. Bidding documents can be downloaded from their website, www.bdfl.bt, and it must be submitted within 9th of October 2023 before 12 noon, and it will be opened on the same day at 3:30 p.m. For details, please call 17351500 or 77293072 during office hours or email at ict@bdfl.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The TashiCell announces the availability of the brand new iPhone 15 models at TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, TashiCell is offering amazing deals to enhance every aspect of your iPhone usage. With every iPhone, TashiCell provides the following freebies: 19,170 MB data every month for 6 months, free eSIM, phone cover, screen protector. For more information, call 7700 or reach out on TashiCell social media pages. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02-322-600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours or log on to www.bbs.bt. The Chokyi Dorji Foundation is organizing Tsikdin Tsoldep Bumtra Chenmo at Kuensel Phodrang in Thimphu from 5th till 11th of October 2023. The event will be presided by His Eminence Namkhai Nyingpo Rinpoche. The foundation invites all devotees and interested members to attend the event. For further information, please call 02338892 or 17778892 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322-600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02-322-600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322-600 during office hours, or you may log on to www.bbs.bt. Kuzuzangpo, you're watching our weekly news magazine program, Bhutan This Week, with me, Sherab Dorji. These are our top stories for the week. His Majesty grants Dhar to two new Drangpons, Secretary Generals and Shung Dronyer. His Holiness the Je Khenpo hands over Foothill Medicinal Recreational Park's land registration certificate to Gelephu Thromde. And His Royal Highness Prince Jigyel Ugyen Wangchuck receives award on behalf of Bhutan Olympic Committee. His Majesty the King granted Dhar to appoint Drangpons of the Supreme Court and High Court, as well as the Secretary General of National Assembly and Secretary General of National Council and the Zhung Drongyur, Chief of Protocol, yesterday at the Tashichhodzong in Thimphu. Drangpon Kinley Dorji, who was serving as a Drangpon in the High Court, was appointed in the Supreme Court. Drangpon Kinley Namgyal, who was serving as a Chief Judge of the Paro District Court, was appointed to the High Court. Duba, who was serving as the Director of Bhutan Qualifications and Professional Certification Authority, is the new Secretary General of the National Assembly. Tenzin Thinley, who was serving as the officiating Secretary General of the National Council, was appointed as the new Secretary General of the National Council. Ugyen Chozom, who was serving as the Chief of Protocol Affairs Division and officiating as the Head of Department of Protocol and Consular Services in the Ministry of Foreign Affairs and External Trade, was appointed the Zhung Drongyur. Sherab Dorji, BBS News. His Holiness the Je Khenpo handed over the land registration certificate of the Foothill Medicinal Recreational Park in Sarpang to the Gelephu Thromde on Tuesday. Officials from the Gelephu Thromde, led by Thrompe, received the land registration certificate and the kasho detailing the transfer and its amenities at His Holiness's residence in Lungtenphu, Thimphu. The kasho was issued following the birth of Her Royal Highness the Princess on 9th of September. The 5-acre land in Samtenling Gewog, where the Foothill Medicinal Recreational Park is situated, was offered to His Holiness by an elderly couple. The government provided 16 million ngultrum to develop the park. Pema Gasel's new dzong is finally complete. His Royal Highness Gyaltsab Jigme Dorji Wangchuck inaugurated the new dzong located at Denchi last Friday. The consecration ceremony was presided over by the Tsulak Lopen of the Zhung Dratshang. His Royal Highness Gyaltsab Jigme Dorji Wangchuck launched the plaque of the new Pema Gasel Dzong. The name Druk Migyur Dechen Dzong has been given by His Holiness the Je Khenpo. Tsulak Lopen Karma Rangde of the Central Monastic Body presided over the consecration ceremony. The Prime Minister, Home Minister, officials and lams and local people of Pema Gasel also attended the ceremony. In the past, we did not have such a dzong, but now we are fortunate to have a great dzong. We are very happy. We are happy to have such a dzong today. It shows a sign of development, and the district will further develop during our children's time. The offices of the district administration have been moved to the new dzong since March this year. Regarding the architecture of the dzong, traditional Bhutanese design was blended with modern aesthetics. Intricate woodwork, vibrant murals, and spacious courtyards add to the magnificent structure. The construction of dzong was started in 2012 with a budget of 610 million ngultrum from the Government of India. The construction was initially expected to be completed in 2018. However, the construction was delayed due to changes made to the drawing of the utse. The deadline was then postponed to June 2020, which was further delayed due to the COVID-19 pandemic. For Thinley Dorji in Pema Gatsul, Tshering Zam, BBS News. Prime Minister Dr. Lotay Tshering and health staff from the Pema Gatsul Hospital conducted a surgery camp in the district last Saturday. People were also given endoscopy services. The camp was aimed at improving healthcare services. More than 15 people were screened during the camp, which was conducted in the district hospital. Had it not been for the camp, people visit Mongar, Thimphu and Gelephu hospitals for such services. Some people came from far-flung villages. I came here after hearing that there will be a surgery camp, so I am very happy. If we have to travel to Mongar, it will be costly. The surgery camp has benefited us. If I had to go to Mongar, firstly it is far and it would also hamper my studies. Moreover, my parents will have to bear huge expenditure, so we had an opportunity here to diagnose the health problems. Six patients underwent hernia surgery, while four availed themselves of the endoscopy service during the camp. The Prime Minister also met with the civil servants, staff of regional offices and local leaders while in Pema Gatshel. For Thinley Dorji in Pema Gatshel, Tshering Zam, BBS News. The Finance Ministry announced that any handheld goods that are not for commercial purposes will not be taxed when entering through the pedestrian terminals and integrated check post in the south. The decision was conveyed to revenue and customs offices in Samtse, Phuentsholing, Gelephu and Samdrup Jongkhar on Monday. This changes comes as an amendment to the previous tax policy, which imposed taxes and duties on goods exceeding the value of 3,000 ngultrum when borders reopened in September of last year. According to the Finance Ministry, the decision is based on a practical perspective, as it was found that the revenue generated from these taxes is minimal compared to the administrative hassles and possible disruptions they create. Even the Department of Revenue and Customs 3,000 ngultrum threshold was not implemented so far. Further, according to the Finance Ministry's letter to regional revenue and customs offices, the police will oversee the import of commercial goods at the integrated checkpoints. The police will direct the commercial goods to the customs station to formalize customs procedures. This, according to the letter, is done to prevent any irregularities. The letter also states that the regional revenue and customs offices will work closely with the police to ensure a smooth and unhindered customs process of goods entering the country via the pedestrian terminal and integrated checkposts. Meanwhile, BBS could not get in touch with anyone from the Finance Ministry for comments. With camera person Dorji Tshering, this is Kinzang Lhaden, BBS News. Now, it has been a little over 1 year since the country reopened its borders following the COVID-19 pandemic. It was reopened on the 23rd of September last year. And in that period, more than 83,000 tourists arrived in the country. According to the Department of Tourism, the government collected over 20 million US dollars as Sustainable Development Fee, or SDF. According to the Department of Tourism, nearly 26,000 dollar-paying tourists came to Bhutan in the last 1 year, among which over 10,000 paid the old SDF rate of 65 US dollars and about 15,000 paid 200 US dollars as SDF. The government collected about 1 million US dollars as visa fees and about 17 million US dollars as SDF. Likewise, a news release from the Tourism Department states that over 57,000 Indian tourists visited the country. About 300 million rupees were collected as SDF from Indian tourists. According to the Department of Tourism, the top 10 nationality visiting Bhutan are Indian, American, Malaysian, British, Singaporean, Vietnamese, Chinese, German, Australian, and French. This year alone, nearly 63,000 tourists arrived in the country between January till 21st of September. The department says that the current number is in line with the forecast of attracting 95,000 guests to Bhutan this year. Moreover, the department added that the revenue is on track to surpass the 23.42 million US dollars collected as SDF in 2019. In the last 1 year, the Tourism Department has introduced several new policies and initiatives. Revision of the SDF and monument fees, along with the introduction of high-end fly fishing and golden mahseer expeditions, are some of the new initiatives. The Director General of the Department of Tourism says a lot of policy interventions were introduced to increase the number of tourists arriving in the country. Singye Dema, BBS News. A new school with inclusive programs and facilities for children with disabilities has been opened in the capital. Sherab Gatsal Primary School, located at Tangrena, was inaugurated last Friday. The new school will be a sister school of Dechencholing High School and will help decongest the school, which has one of the highest number of students. The new school will accommodate around 500 students of pre-primary to third grade in its first academic year, which will start from next year. When I took over the school, there are some children who are not able to compete with their friends because they need different support, they need different care, and accordingly, we have come up with a plan that these children should learn in an environment that they can get those support and love and care. And that's the reason why this new school, Sherab Gatsal, is a special school, because we have special educational need programs here. The Canada Fund for Local Initiatives awarded 150,000 Canadian dollars, which is more than 9.1 million ngultrum, to four civil society organizations in the country. The fund will be used to support projects that will benefit youth, women, and persons with disabilities. The four CSOs that will receive the fund are the Royal Society for Protection of Nature, Bhutan Transparency Initiative, Bhutan Center for Media and Democracy, and Draktsho Vocational Training Center. Through this fund, the Royal Society for Protection of Nature aims to enhance communities' resilience to climate change and agroecological farming in Zhemgang and Samdrup Jongkhar. The projects focused on supporting sustainable land management, small-scale water conservation, and post-harvest facilities, and enhancing farmers' capacity and market for farm products is expected to benefit around 300 households. The RSPN has already implemented the project in Zhemgang, while the one in Samdrup Jongkhar is ongoing. The project in Zhemgang, which is already completed, and the project in Lahori Gewog in Samdrup Jongkhar, which is halfway to completion, has immensely benefited the local communities to improve their farmland and product diversification through integration of agroecological farming and efficient water management. And in overall, the projects have enhanced communities resilient to climate change by promoting environmentally, socially and ecologically sound livelihood options. For the Bhutan Transparency Initiative, they carried out three projects so far to promote civic engagement and accountability. This time, they are training over 20 community-based organizations in Trongsa. One of the things that we have been doing lately is trying to promote good governance, especially at the local government level as well as among the CSOs and the CBOs. Result that we expect from this initiative is that the internal governance mechanism of CBOs are improved over the years, and whereby the members, you know, take part in decision making, and ultimately there is no corruption in the system la. Similarly, the Bhutan Center for Media and Democracy said they are focusing on good governance and democracy for rural populations, people living with disabilities, and women and youth. Through this project, we have prioritized groups who otherwise may not have access to civic education. We're engaging youth and children because we want to foster early education and an understanding, a better understanding of the democratic process of the country la. And we are engaging women because of the underrepresentation of women in politics. And the Draktsho aims to enhance the inclusion of persons with disabilities. Children and youth with disability in the country face significant challenges, including limited access to higher education and vocational training. The joint collaborative project between Draktsho and CFLI will provide a comprehensive approach to empowerment by addressing both vocational and civic aspects of the lives of persons with disabilities la. The CSOs also received the funds in the previous years. This year's projects are expected to benefit the communities in Thimphu, Trashigang, Samdrup Jongkhar, Trongsa, and Samtse. When I met with the communities and with the beneficiaries of the different projects, I was able to hear directly from them about what they think Canada should be supporting. That includes, for example, more opportunities for capacity building and training for cooperatives, for example, in financial training and proposal writing. She added that they have plans to collaborate in improving education in the future. The criteria for the selection are based on the capacity of the CSO, its objectives, visibility of the activity, public engagement, and the credibility of the proposal. Meanwhile, Canada and Bhutan are celebrating 20 years of official diplomatic relations this year. Tsering Deki for BBS News. To help young entrepreneurs and business startups build connections and network with successful entrepreneurs, a networking series called Friday Friends was launched in the capital last Friday. The monthly series, organized by Innovate Bhutan, an office under the Youth Development Fund, will host talk shows where successful entrepreneurs will share their stories. The series will also host international entrepreneurs. With a primary focus on young entrepreneurs, Friday Friends will serve as a platform for individuals to come together, build connections, and foster collaboration. The first episode of the networking series featured a Chilean tech entrepreneur, Diego Menchaca, who shared his entrepreneurial journey and insights on what it takes to be a successful entrepreneur. Entrepreneurs in the country and representatives from several stakeholders like the Loden Foundation, UNDP, Druk Holding and Investments, Cottage and Small Industries, and business faculties from the Royal Thimphu College attended the first episode. From our past interactions, we realized that they need this kind of platform and avenue to come, discuss, share, you know, and then build a network. And there's a need. So number one is need, there's a need. And number two is that later when we refer to, you know, many literature or, you know, many studies done have said that networking is a key to entrepreneurial success. The initiative was welcomed by entrepreneurs in the country. སག་སེསི་ཕུལ་གྱི་མི་གི་སི་ཊོ་རི་འདི་ཚུ་ཧ་གོ་བཅུག་འདུག་པ་ལགས། ཁོང་གིས་ཧེ་མ་ཅེ་ལེན་ཇེསི་ག་དེ་ཕེསི་འབད་ག། Attending and participating in events where successful entrepreneurs talk about their stories definitely give us motivation. From today's guest speaker, I learned to never give up and to be persistent. མ་འབད་པར་སི་སི་ཊེནསི་སྦེ་ར་བཞག་ཟེར་ཏེ་ཨ་ནི་བཟུམ་ཅིག་ཏེ་ཊེཀ་ཨཔ་འབད་བཅུག་དོ་ཟེར་ཞུ་ནི་ལགས། ད་ནེཊ་ཝར་ཀིང་འབདཝ་ད་ལུ་ཏེ་རང་མི་གཅིག་གཅིག་ངོ་ཤེས་འབད་བ་ཅིན་ཏེ་ཚོང་ནང་འབད་རུང་ར་འདྲ་ཏེ་ལའིཕ་ནང་ག་ཅི་འབད་རུང་། Networking is very important in business. In the past, there were more events and activities like this compared to today. When entrepreneurs come and share their stories and challenges, which we can resonate with, it gives us encouragement. So I feel that it is very important to have such events. ནཱ་གི་ཏེ་དཀའ་ངལ་ག་ཅི་ཡོད་པའི་ག་ར་ཅོག་ར་གཅིག་སྦེ་འབདཝ་ད་ཏེ་ང་བཅས་ཧེང་སྐལ་ཨིན་ཀ་རེཇ་མེནཊ་ཐོབ་པས་ལགས། The networking series is expected to cover topics ranging from investments to entrepreneurship, STEM and sustainability, and policy and climate change, among others. The series, sponsored by UNICEF, will be held on the third Friday of every month. Tashi Dekar, BBS News. Now there is good news for construction companies and truckers in western and central regions. The Shar branch of the Natural Resources Development Corporation Limited in Wangdue Phodrang will soon resume its sand supply from the site below Rinchengang village. The dredging site was closed in January this year after the district administration did not approve the renewal of the site. However, the government gave approval recently. This area below Rinchengang village along the Punatsangchhu is the dredging site. Dredging works at the site first began in 2014. In about a decade, the NRDCL supplied almost 94,000 truckloads of sand worth about 220 million ngultrum to 13 districts in western and central regions from the dredging site. Restoration works at the site was carried out and road leading to the site is being constructed. According to the NRDCL officials, sand supply was affected in June and July months despite supplying sand from the YBM area after the closure of the site below Rinchengang village. The YBM area is located about a few hundred meters away from the Rinchengang site. For now, the YBM site supplies around 150 truckloads of sand every day. Truckers BBS talked to welcomed the news of the dredging site reopening. ད་ཧེ་མ་འབད་བ་ཅིན་ཏེ་བྱེ་མ་ཚུ་དཀའ་ངལ་ཐོན་ཡི་ལགས། Earlier, we faced problems, but these days we are getting enough sand, though there is only one dredging site. NRDCL people are working tirelessly. Likewise, I would be grateful if the dredging site below Rinchengang village could be reopened. ལོག་སྟེ་ར་འགོ་བཙུགས་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་དགའ་ཟེར་ཞུ་ནི་མས་ལགས། Meanwhile, some truckers said with the moratorium on new housing and hotel construction loans, there is limited demand in the market. According to a news release from the NRDCL, almost 90% of the supply backlog due to the site's closure has been met so far. The news release also stated that with the water level along the Punatsangchhu receding, additional stock sand will be available apart from the dredged sand. For Changa Dorji, Tsering Deki for BBS News. His Royal Highness Prince Jigyel Ugyen Wangchuck, on behalf of the Bhutan Olympic Committee, accepted an award by the Olympic Council of Asia for Bhutan's steadfast contributions towards the growth of the Olympic movement in Asia. The award was presented in Hangzhou, China, during the 110-year celebration of the Olympic Council of Asia on Monday. According to the Bhutan Olympic Committee, His Royal Highness also interacted with the athletes and coaches at the Asian Games. His Royal Highness Prince Jigyel Ugyen Wangchuck, His Majesty's representative and President of the Bhutan Olympic Committee, is currently in Hangzhou, China, attending the 19th Asian Games. According to a social media post by the Bhutan Olympic Committee, on the sidelines of the Games, His Royal Highness engaged actively with International Olympic Committee members, officials from the Olympic Council of Asia, and various international sports federations gathered at Hangzhou for the Asian Games. His Royal Highness met with the Bhutanese athletes and coaches at the Athletes Village yesterday. During the interaction, His Royal Highness emphasized that as ambassadors and representative of our nation, the athletes and officials have to demonstrate the highest level of professionalism and honor throughout their participation at the Games. According to the BOC, His Royal Highness also talked about the importance of upholding sportsmanship both on and off the playing field. His Royal Highness also visited the accommodation facilities of the athletes and officials. His Royal Highness also attended the opening ceremony of the 19th Asian Games last Saturday. Sherab Dorji, BBS News. And that's all we have in this week's edition of the Bhutan This Week. Until next time, this is Sherab Dorji saying goodbye. The Bhutan Duty Free Limited invites sealed quotations from national consultancy firms with valid trade license for implementation of ERP system. Bidding documents can be downloaded from their website, www.bdfl.bt, and it must be submitted within 9th of October 2023 before 12 noon, and it will be opened on the same day at 3:30 PM. For details, please call 17351500 or 77293072 during office hours or email at ict@bdfl.bt. The Bhutan Broadcasting Service would like to invite sealed quotation from eligible firms for the construction of aluminium partition wall. Tender documents must be submitted within 3rd of October 2023 before 10:30 AM, and it will be opened on the same day at 11 AM. For more details, please contact procurement section at 02322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The TashiCell announces the availability of the brand new iPhone 15 models at TashiCell. Immerse yourself in the world of cutting-edge technology as you embark on your iPhone journey with TashiCell. To make this experience even more exceptional, TashiCell is offering amazing deals to enhance every aspect of your iPhone usage. With every iPhone, TashiCell provides the following freebies: 19,170 MB data every month for 6 months, free eSIM, phone cover, screen protector. For more information, call 7700 or reach out on TashiCell social media pages. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS in Thimphu, within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours or log on to www.bbs.bt. The Tshoki Dorji Foundation is organizing Tsikdin Tsoldep Bumtra Chenmo at Kuensel Phodrang in Thimphu from 5th till 11th of October 2023. The event will be presided by His Eminence Namkhai Nyingpo Rinpoche. The foundation invites all devotees and interested members to attend the event. For further information, please call 0233 8892 or 1777 8892 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322 600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02 322 600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours, or you may log on to www.bbs.bt. ལགས་སོ། ཏེ་ནཱ་གི་ཁ་ཐུག་ལས་སྦེ་ཏེ་ད་གཙང་མོ་འདི་ཏེ་བརྙན་ལུ་སྦེ་ཕུལ་ནི་ཨིན་ན་སྒྲ་ལུ་སྦེ་ཕུལ་ནི་ཨིན་ན་ཏེ་གོ་སྐབས་འདི་ནཱ་ལུ་ཕུལ་དོ་ཟེར་ཞུ་དོ་ལགས། ཨེ་ལགས། ད་སྒྲ་ལུ་ཕུལ་ན་བརྙན་ལུ་ཕུལ་ན་ད་གཙང་མོ་ཡང་སེམས་ཁར་ཅིག་མེད་ལགས། ང་བཅས་ནཱ་འདི་ཁ་ཙ་ལས་ར་ཨ་ནི་